ལྡན་གུས་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འགོ་བཙུགསཔ་ཨིན། བསོད་ནམས་ཚེ་རིང་གིས་ལས་རིམ་གཟིགས་མི་དང་གསན་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དང་པ་ར་གནས་ཚུལ་གྱི་ལགས། ཀུ་ཝེཊ་མ་དངུལ་གྱིས་ཐིམ་ཕུག་བོད་སྒར་ནང་གློག་མེ་ལས་འགུལ་ལུ་རྒྱབ་སྐྱོར་འབད་ནི་གི་དོན་ལས་སྐྱིན་འགྲུལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་གློག་ཤུགས་མེ་ག་ཝཊ་25འབད་མི་གི་གློག་མེ་ལས་འགུལ་འདི་གིས་འབྲུག་ལུ་གནམ་དགུན་གྱི་དུས་ཚོད་ཁར་ལུ་གློག་ཤུགས་བཀྲམ་ནི་ནང་ལྷན་ཐབས་འབད་ཚུགས་པའི་གི་རེ་བ་འདུག། འབྲུག་སླར་འབྱུང་གློག་མེ་ལས་འཛིན་དང་འབྲུག་ནུས་ཤུགས་ཚད་འཛིན་གྱིས་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་དུས་ཅི་ལས་འགོ་བཙུགས་ཏེ་སྤྱི་ལོ་2028ཀྱི་ལོ་ཕྱེད་ལས་རྐྱབ་ཚར་བའི་གི་རེ་བ་འདུག། གན་ཡིག་གུ་ལུ་མཚན་རྟགས་འདི་ཡང་ཧེ་མའི་གི་བདུན་ཕྲག་ནང་ལུ་ཡུ་ཨེསི་ལུ་སྦེ་འབྲུག་གི་དངུལ་རྩིས་དྲུང་ཆེན་དང་ཀུ་ཝེཊ་མ་དངུལ་གྱི་ཡོངས་ཁྱབ་མདོ་ཆེན་ཏེ་ངོ་ཚབ་ཀྱི་བར་ན་ལུ་བཀོད་ཡོདཔ་ཨིན་མས། ལས་མི་ལས་ཁུངས་ཀྱིས་ལཱ་འབད་སའི་ས་ཁོངས་ཚུ་ནང་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཐིམ་ཕུག་ལུ་འཛམ་གླིང་ལཱ་འབད་སའི་ས་ཁོངས་ནང་ཉེན་སྲུང་དང་ལྡནམ་བཟོ་དགོ་པའི་གི་ཉིནམ་འདི་བརྩི་སྲུང་འབད་ནུག། ཉིནམ་འདི་ཡང་ཡུན་བརྟན་གོང་འཕེལ་གྱི་དོན་ལུ་ལཱ་གཡོག་གི་འཕྲོད་བསྟེན་དང་ཉེན་སྲུང་གི་ཏེ་གནས་ཚད་སྒྲིང་སྒྲིང་བཟོ་ནི་ཟེར་བའི་གི་བརྗོད་དོན་གུ་ལུ་བརྩི་སྲུང་འབད་ནུག། ལས་ཁུངས་དང་འཁྲིལ་བ་ཅིན་ཏེ་འཕྲལ་ཁམས་ཅིག་ཁར་ལུ་རྒྱལ་ཡོངས་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་ཐབས་ཇུས་2025ལས་35ཅན་མ་གསར་བཏོན་འབད་མི་དེ་གིས་ལམ་སྟོན་འབད་དེ་སྦེ་ལཱ་གཡོག་གི་འཕྲོད་བསྟེན་དང་ཉེན་སྲུང་གི་གནས་ཚད་བརྒྱ་ཆ་90དེ་ཅིག་གྲུབ་ནི་ནང་ལུ་ལཱ་ཚུ་འབད་དོ་ཟེར་ཨིན་མས། གནད་དོན་འདི་གུ་ལུ་ཏེ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་ལས་མི་གཙོ་འཛིན་འགོ་དཔོན་སངས་རྒྱས་རྡོ་རྗེ་དང་གཅིག་ཁར་ལུ་ལཱ་འབད་སའི་ས་ཁོངས་ཚུ་ནང་ལུ་ཉེན་སྲུང་ཡར་དྲག་གཏང་ནི་གི་དོན་ལུ་བརྩོན་ཤུགས་བསྐྱེད་མི་དང་དཀའ་ངལ་བྱུང་ཡོད་པའི་གི་ཏེ་སྐོར་ལས་དྲི་ལན་འབད་དེ་ཡོད་མི་གི་ལས་རིམ་འདི་ཕུལ་གེ་ཟེར་ཞུ་ནི་ལགས། ཏེ་ལས་མི་ལས་ཁུངས་ཀྱིས་ཤུལ་མའི་ལོ་10གྱི་ནང་འཁོད་ལུ་ལམ་ལུགས་དང་སྒྲིག་གཞི་ལུ་བརྒྱ་ཆ་90ལས་ཡར་སྦེ་བཟོ་ནི་གི་དོན་ལུ་ལྟ་རྟོག་ཚུ་ག་དེ་སྦེ་ར་འབད་ག་བ་ཅིག་ཟེར། ང་བཅས་ཀྱིས་ལས་རིམ་འབད་ཡི་པ། ལས་རིམ་ལྔ་དེ་ཅིག་ཡོད། ད་ཨ་ནི་ལྔ་ནང་ལས་ང་བཅས་ཀྱིས་དང་པ་ར་གཙོ་བོ་ར་ང་བཅས་ཀྱིས་མི་སྟོབས་ཨ་ཙི་ཅིག་ཡར་རྒྱས་གཏང་དགོ་པས། ད་ཨ་ནི་ལས་ང་བཅས་ཀྱིས་ལྟ་རྟོག་དང་དེ་ལས་ཏེ་ང་བཅས་ཀྱིས་ལཱ་འབད་ས་ས་གོ་ནང་ལས་ཕར་དབྱེ་ཞིབ་འབད་ནི་གི་ཏེ་འཆར་གཞི་ཅིག་ཡར་རྒྱས་གཏང་དགོ་པའི་གི་ཨིན་ཟེར་ཞུ་ནི། གཉིས་པ་ལུ་ང་བཅས་ར་གི་ཏེ་ད་རེས་ནངས་པ་འཕྲུལ་ཆས་ཀྱི་ཐོག་ལས་སྦེ་ང་བཅས་ར་གི་ཌོརོན་ཟེར་སླབ་མས་པ། ཨ་ནི་འཕྲུལ་ཆས་ཀྱི་ཐོག་ལས་སྦེ་ང་བཅས་ཀྱིས་ཏེ་ལྟ་རྟོག་འབད་ནི་གི་ཏེ་ཨ་ནི་འོས་འབབ་ཡང་ད་ལྟོ་ང་བཅས་ཀྱིས་འཕྲུལ་ཆས་གཉིས་དེ་ཅིག་མཁོ་སྤྲོད་འབད་དེ་ཡོད། ཏེ་ད་རུང་ར་ང་བཅས་ཀྱིས་མངམ་མཁོ་སྤྲོད་འབད་ཞིནམ་ལས་ཏེ་ང་བཅས་ཀྱི་རྒྱལ་ཁབ་མཐའ་ཡས་མེད་པའི་ནང་ལུ་ང་བཅས་ཀྱི་རྫོང་ཁག་མཐའ་ཡས་མེད་པའི་ནང་ལུ་ང་བཅས་ཁྱབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། དེ་ནང་ལས་གཅིག་འདི་ང་བཅས་ར་གི་ཡིག་ཐོག་གི་རྐྱངམ་ཅིག་མེན་པར་ད་ལས་ཕར་ད་ང་བཅས་ཀྱི་པོ་ལི་སི་ཟེར་སླབ་མས་པ། ཡིག་ཐོག་ལུ་རྐྱངམ་ཅིག་མ་བཞག་པར་སྦེ་ཏེ་གནས་སྟངས་ང་བཅས་ཀྱི་ས་གོ་ནང་ལས་ཕར་ད་དབྱེ་ཞིབ་ཕྱིར་འཐེན་སྦེ་འབད་ནི་གི་ཏེ་ཨ་ནི་འཆར་གཞི་ཡང་ཡོད་ཟེར་ཞུ་ནི། ད་ལྷན་ཁག་ལུ་ལཱ་འབད་ས་ཁོང་ཚུ་ནང་ཐུགས་འགན་དང་རྐྱེན་ངན་ཚུ་ཁྱབ་ཆེ་ཤོས་ར་ག་ཅི་གི་སྙན་ཞུ་ལྷོད་དེ་ཡོད་ག་ཅི་ཟེར། ང་བཅས་ཀྱི་བཟོ་སྐྲུན་ནང་འབད་རུང་ད་ག་ཅི་ནང་འབད་དེ་འབད་རུང་ར་ང་བཅས་ཀྱི་རྐྱེན་ངན་འདི་བྱུངམ་མས་པ། ག་དེམ་ཅིག་འབད་ད་ག་དེམ་ཅིག་རྩ་འགེངས་ཏེ་ག་དེམ་ཅིག་རིགཔ་སྒྲིམ་སྟེ་འབད་རུང་བྱུང་ས་འདུག་པ། ཨིན་དེ་འབད་རུང་ར་ད་ང་བཅས་ད་ལྟོ་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་སྙན་ཞུ་དང་འཁྲིལཝ་ད་ལུ་ང་བཅས་ཀྱི་ཨ་ནི་བཟུམ་གྱི་ཐུགས་འགན་མང་ཤོས་ར་ང་བཅས་ཀྱི་ཁྱིམ་རྐྱབ་ས་ས་གོ་བཟུམ་ཅིག་འབད་བ་ཅིན་ད་ཡར་ཐོག་ཁ་ལས་མར་འབབ་འགྱོ་ནི་གི་ཏེ་Fall from heights ཟེར་སླབ་མས་པ། ཨ་ནི་བཟུམ་གྱི་ཏེ་ཐུགས་འགན་མང་ཤོས་ཀྱི་ཏེ་ང་བཅས་ལུ་སྙན་ཞུ་ལྷོད་དེ་ཡོད་ཟེར་ཞུ་ནི། ཏེ་ང་བཅས་རྒྱལ་ཁབ་ནང་རྐྱངམ་ཅིག་མེན་པར་འདི་ང་བཅས་ཀྱི་ད་སྤྱིར་བཏང་གི་སྦེ་འཛམ་བུ་གླིང་གི་ནང་ལུ་ད་རུང་གཞན་ཁ་གི་རྒྱལ་ཁབ་བཟུམ་བལྟ་སྟེ་འབད་རུང་ར་ཏེ་ཅོག་ར་འཐདཔ་སྦེ་ཐོན་པས་ཟེར་ཞུ་ནི། ད་ལཱ་འབད་བའི་ས་ཁོངས་ཚུ་ནང་ཐུགས་འགན་དང་རྨ་རྐྱེན་འདི་ཕྱི་གཟུགས་ལས་རྐྱངམ་ཅིག་མེན་པར་ད་སེམས་ཁམས་དང་འབྲེལ་བའི་ཉེན་ཁ་ཚུ་ཡང་དོ་པ་ལགས། ད་འདི་ཚུ་ག་དེ་སྦེ་སེལ་ཐབས་སྒྲིག་སྟེ་ཡོད་ག་ཅི་གསུངས། ད་ང་བཅས་ར་གི་ཕྱི་གི་འདི་འབད་བ་ཅིན་ད་ཐུགས་འགན་ཚུ་བྱུངམ་མས་པ། ཏེ་ནང་ན་གི་སེམས་ཁམས་ཀྱི་ནད་གཞི་འདི་ཚུ་ཡང་ལེ་ཤ་ཅིག་ར་མ་འདྲཝ་ཨིན། ག་ཅི་སྨོ་ཟེར་བ་ཅིན་དང་པ་ལུ་ཁོ་ར་རའི་ལཱ་འབད་ས་ས་གོ་ནང་ལུ་སྟབས་མ་བདེཝ་ལེ་ཤ་ཅིག་ཐོན། ཏེ་ཁོ་ར་གི་ཆ་རོགས་ནང་དུ་སྟབས་མ་བདེཝ་ཐོན། དེ་ལས་ཁོ་ར་གི་ཏེ་བཟའ་ཚང་ནང་ལུ་སྟབས་མ་བདེཝ་ཐོན། ཏེ་འདི་ག་ཅི་སྨོ་ཟེར་བ་ཅིན་དང་པ་ར་ང་བཅས་ར་གི་ཏེ་ཁོང་ར་ལཱ་འབད་ས་ས་གོ་ནང་ལས་ཕར་ཁོང་ར་གི་ཉིན་ལྟར་གྱི་ཐོབ་ལམ་འདི་ཚུ་ཏེ་སྟབས་མ་བདེཝ་མ་ཐོབ་དང་ཐོབ་ཀྱི་བར་ན་ལུ་ཏེ་ཁེ་ཕན་ཡོད་པ། ཨ་ནི་འབད་ནི་འདི་གིས་དེ་ལུ་ཡང་ཁོང་གི་སེམས་ཤུགས་བསྐྱེད་མ་ཚུགས་པའི་གི་ཅིག་ཡོད། གཅིག་ཁོང་ར་གི་ཏེ་ལཱ་འབད་ས་ས་གོ་ནང་ལུ་ཏེ་དགའཝ་མ་དགའཝ་ཅིག་གི་སྟབས་མ་བདེཝ་ཐོན་ཏེ་སྦེ་ད་ཨ་ནི་གིས་ཡང་སེམས་ཤུགས་ལེགས་ཤོམ་སྦེ་མ་བདེ་བ་ཡོད་ཟེར་ཞུ་ནི། ཏེ་གཅིག་ཁོང་ར་གི་ལཱ་འབད་ས་ས་གོ་ནང་ལུ་འཛིན་སྐྱོང་འདི་ཚུ་ལེགས་ཤོམ་ཡོད་མེད་ཀྱི་བལྟ་གི་སྦེ། ད་ཨ་ནི་འཛིན་སྐྱོང་འདི་ལེགས་ཤོམ་མེད་པ་ཅིན་ཁོ་ལཱ་མ་འབད་མི་ཚུ་ལཱ་འབད་མི་ཚུ་སེམས་མ་དགའཝ་སྦེ་ཆགས་ནི་ཨིན། གཅིག་ཁོང་ར་གི་ལཱ་འབད་ས་ས་གོ་ནང་ལུ་ཐོབ་རིམ་འདི་ཚུ་ཆབ་གསང་ལས་འགོ་བཟུང་སྟེ་ཏེ་ཁོང་ར་གི་འཐུང་ཆུ་ལས་འགོ་བཟུང་སྟེ་ཨ་ནི་བཟུམ་སྟབས་མ་བདེཝ་ཡོད་པ་ཅིན་དེ་ནང་ལུ་ང་བཅས་ཀྱི་ཏེ་སེམས་ཁམས་ཀྱི་ནད་གཞི་དང་ཨ་ནི་ཚུ་གི་སྟབས་མ་བདེཝ་ལེ་ཤ་ཅིག་ར་བྱུང་སྟེ་ཡོད་ཟེར་ཞུ་ནི། ད་ལཱ་འབད་བའི་ས་ཁོངས་ཚུ་ནང་ལཱ་གི་འཕྲོད་བསྟེན་དང་ཉེན་སྲུང་ཡོདཔ་བཟོ་ནི་གི་ཐད་ཁར་ད་ལྷན་ཁག་གི་གདོང་ལེན་ག་ཅི་བཟུམ་ར་བྱུངམ་མས་ག་ཅི་གསུངས་ན། ཏེ་སྲིད་བྱུས་དང་འདི་ཚུ་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་ར་འདུག་པ་ལགས། དེ་འབདཝ་ད་ལུ་ང་བཅས་ཀྱིས་འདི་ཚུ་ང་བཅས་ཀྱིས་མར་ལཱ་འབད་ས་ས་གོ་ནང་ལུ་ཏེ་ལྷོད་མ་ཚུགས་མི་ཨ་ནི་ཚུ་ང་བཅས་ཀྱིས་ལག་ལེན་འཐབ་མ་ཚུགས་མི་ལེ་ཤ་ཅིག་ར་འདུག་ནུག། ད་ཨ་ནི་འབདཝ་ད་ལུ་གཅིག་ང་བཅས་ཀྱི་ལས་མི་ལས་ཁུངས་ཁ་ཐུག་ལས་ད་ཨ་ནི་འདི་ད་ལྟོ་ད་རིས་ཉིནམ་ད་རིས་ལས་ང་བཅས་ཀྱིས་ཏེ་སྲིད་བྱུས་ལུ་མ་བཞག་པར་ང་བཅས་ཀྱིས་མར་ལཱ་འབད་ས་ས་གོ་ནང་ལུ་ངལ་གསོ་སྦེ་ར་ང་བཅས་ཀྱིས་ལག་ལེན་འཐབ་ནི་གི་ཏེ་སྒྲིག་གཞི་ཅིག་ཨ་ནི་སྦེ་ཨིན་ཟེར་ཞུ་ནི། ཏེ་ང་བཅས་མི་གཅིག་དང་གཉིས་ཀྱི་ཆ་རྐྱེན་དང་ལཱ་འགན་མེན་མས་པ། ཏེ་ང་བཅས་ཀྱིས་ཏེ་གཞན་གྱི་སྤྱིར་བཏང་ང་བཅས་ར་གི་སྒེར་སྡེ་འབད་རུང་འདྲ་གཞུང་འབད་རུང་འདྲ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཨ་ནི་སྦེ་འཆར་གཞི་བརྩམས་ཞིནམ་ལས་ཏེ་ཨ་ནི་འདི་མཐར་ཕྱིན་སྦེ་ར་འབད་ནི་གི་རེ་བ་ཅིག་ཡོད་ཟེར་ཞུ་ནི། ཏེ་ལྷག་པར་དུ་ང་བཅས་ར་གི་ཨ་ནི་བཟུམ་གྱི་ལེགས་ཤོམ་འགྱོ་དགོ་པ་ཅིན་གཅིག་འདི་ང་བཅས་ཀྱིས་ལྟ་རྒྱ་མཐོང་རྒྱ་དགོ་པས། ཏེ་རོགས་ཀྱི་རྒྱལ་ཁབ་ཀྱི་ཡར་རྒྱས་འགྱོ་མི་རྒྱལ་ཁབ་དང་གཅིག་ཁར་ལུ་མཐུན་ལམ་བཟོ། དེ་ལས་ཁོང་ལུ་འགྱོ་བཏུབ་མི་ལེགས་ཤོམ་འདི་ཚུ་ང་བཅས་ར་གི་ནང་ལུ་ལག་ལེན་འཐབ་འབད་བ་ཅིན་དེ་ལུ་ཡང་ང་བཅས་རིག་པ་ཐོབ་གསརཔ་ཐོབ་སྦེ་ང་བཅས་ཀྱིས་བསྒྱུར་བཅོས་འབད་ཚུགས་པས་ཟེར་ཞུ་ནི། གཉིས་པ་འདི་ང་བཅས་ར་གི་ནཱ་མི་སེར་ཚུ་ལུ་ཏེ་གོ་བ་འདི་གནམ་མེད་ས་མེད་ལོག་ཅི་ལོག་ཅི་ར་གོ་བ་སྤྲོད་དགོཔ་ཅིག་འདུག་ཟེར། བསམ་རྩེ་རྡོ་ཕུག་ཅན་རྒེད་འོག་བ་མེན་སྒང་གཡུས་ཚན་ནང་ལུ་ཏེ་ད་ས་དྲོ་པ་གློག་བཀྱེ་མི་ལུ་བརྟེན་ཁྱིམ་གུང་པ་བཞི་གི་ནོར་15བསད་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་རྒེད་འོག་འདི་ནང་ལུ་གློག་བཀྱེ་མི་འདི་ད་རིས་འགོ་དང་པ་མེནམ་ལས་ན་ཧིང་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་མི་འདི་བརྩིས་ཏེ་ཧེ་མ་ཡང་དེ་བཟུམ་གྱི་རྐྱེན་ངན་ཚུ་བྱུང་ཡི་ཟེར་བཤད་ཅི། ཨིན་རུང་དེ་བཟུམ་གྱི་རྐྱེན་ངན་ཚུ་བྱུང་བའི་གི་སྐབས་རྒུད་འཐུས་སྤྲོད་ནི་གི་ལམ་ལུགས་མེདཔ་ཨིན་མས། ད་རུང་ནོར་ཚུ་ཏེ་ཉེན་བཅོལ་ཡང་འབད་དེ་མེདཔ་ཨིན་མས། དབང་འཛིན་ཚུ་གིས་གནོད་སྐྱོན་གྱི་ལྟ་ཞིབ་ཚུ་འབད་བའི་བསྒང་ར་ཡོད་རུང་དེ་བཟུམ་གྱི་རྐྱེན་ངན་ཚུ་ལུ་ཉེན་བཅོལ་གྱི་ཐབས་ལམ་དང་རྐྱེན་ངན་ཉེན་སྲུང་གི་ཐབས་ལམ་ཚུ་ལུ་གཙོ་བོ་བསྟུན་དགོཔ་འདུག་ཟེར་ཨིན་མས། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་དུ་མེན་མ་གཡུས་ཚན་ནང་ལུ་ཆུ་མ་ལང་པའི་དཀའ་ངལ་སྦོམ་སྦེ་ར་ཐོན་ཏེ་སྦེ་ལོ་གསུམ་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། ཆུ་མ་ལང་པའི་དཀའ་ངལ་ལས་བརྟེན་ཉིན་ལྟར་གྱི་ལཱ་ཚུ་ལུ་ཐོ་ཕོག་སྟེ་ཡོདཔ་མ་ཚད་གཙང་སྦྲ་འཕྲོད་བསྟེན་ཚུ་ཡང་སྟོན་མི་ཚུགས་དོ་ཡོདཔ་ལས་གསོ་བའི་གི་ཉེན་སྲུང་གི་ཐད་ཁར་ཚ་གྱང་ལང་སྟེ་སྦེ་འདུག། དུང་མན་མ་སྨད་ཁ་ཐུག་ལུ་ལི་ཊར་15འབད་མི་ཧེ་ཅིག་ཡང་བཀང་མི་ཚུགས་དོ་ཡོདཔ་ལས་ཉིན་ལྟར་གྱི་ལཱ་དང་གཙང་སྦྲ་འཕྲོད་བསྟེན་ལུ་ཐོ་ཕོག་དོ་ཡོདཔ་ཨིན་མས། དྲོ་པ་ཕོརཔ་ཐ་ལི་དང་ཕྱི་རུ་གོ་ལ་ཚུ་འཁྱུ་དགོ་པས། ཨིན་རུང་གཙང་སྦྲ་འདི་སྟོན་ར་མི་ཚུགས་པས། ང་ར་གཡུས་སྨད་ཁ་ཐུག་སྡོད་དོ་ཡོདཔ་ལས་ཆུ་འདི་མ་པ་ལས་ར་མི་ལང་པས། འདི་ནང་སློབ་གྲྭ་ཅིག་ཡང་ཡོད། མ་གཞི་གཡུས་ཚན་འདི་གི་དོན་ལས་ཆུ་འདི་ལོ་12ལྷགཔ་ཅིག་གི་ཧེ་མ་མན་གཙང་ལས་འཐོན་ཏེ་ཡོད་རུང་ཆུའི་རྐ་འདི་སྐམ་དོ་ཡོདཔ་ལས་ཁྱིམ་གུང་པ་50དེ་ཅིག་ལུ་ཆུ་མ་ལང་པའི་དཀའ་ངལ་ཚུ་ཐོན་ཏེ་འདུག། འཐུང་ནི་དང་ཚོད་བསྲེ་གི་ལཱ་ཚུ་འབད་ནི་གི་དོན་ལས་ཆུ་འདི་མ་པ་ལས་ར་མི་ལང་པས། ཏེ་ཆུ་མེད་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། ཧེ་མ་འབད་བ་ཅིན་ཆུ་འདི་མ་ལང་ལངམ་སྦེ་ཡོད་རུང་ད་རེས་ཆུའི་རྐ་འདི་སྐམ་དོ་འོང་ནི་མས། དེ་གིས་སྦེ་ཆུ་ལངམ་སྦེ་མི་ཐོབ་པས། མ་གཞི་གཡུས་སྟོད་ཁ་ཐུག་ལུ་ཆུ་ལངམ་སྦེ་ཐོབ་དོ་ཡོད་རུང་གཡུས་སྨད་ཁ་ཐུག་ལུ་ཆུ་མི་འོང་པས། གཞུང་གིས་ད་རུང་ཆུ་བཏོན་གནང་པ་ཅིན་བཀའ་དྲིན་ཆེ་ནི་མས། ཚོད་བསྲེ་གི་ལཱ་འབད་ནི་ཕར་བཞག་ཐ་ན་འཐུང་ནི་གི་ཆུ་ཡང་ལངམ་སྦེ་མེད། གཡུས་ཚན་འདི་ནང་གི་ཁྱིམ་གུང་པ་མང་ཤོས་ཅིག་ལུ་ར་ཀེ་བ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་རུང་ཆུ་མེད་པའི་སྒང་ལས་ཀེ་བ་ཚུ་ཡང་སྐམ་དོ་ཡོདཔ་ལས་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ལའུ་རི་རྒེད་འོག་བདག་སྐྱོང་གིས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་ལས་རྒྱབ་སྐྱོར་ཚུ་ལེན་ཏེ་རྐ་གསརཔ་ཅིག་ནང་ལས་ཆུ་འཐེན་ནི་ཨིན་མས། ད་རེས་ལས་འགུལ་འགོ་བཙུགས་ནི་གི་དོན་ལས་ཅ་ཆས་ཚུ་ས་ཁོངས་ཚུ་ནང་བསྐྱལ་ཏེ་ཡོདཔ་ད་ལཱ་ཚུ་གཡུས་ཁའི་མི་ཚུ་གིས་འབད་ནི་ཨིན་མས། འཐུང་ནི་གི་བཏུབ་སྦེ་དེ་ལས་དེ་གིས་མ་དོ་བར་ད་རུང་ཨ་ནི་ཞིང་ནང་བླུག་ནི་གི་སོ་ནམ་ཞིང་ཆུ་ལག་ལེན་འཐབ་ནི་གི་དོན་ལས་མ་དངུལ་གཉིས་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ལགས། སོ་ནམ་ཁ་ཐུག་ལས་ཏེ་རྒེད་འོག་ཁ་ཐུག་ལས་གཉིས་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ལགས། གི་མ་ལཱ་འདི་ད་རེས་ནངས་པར་འགོ་བཙུགས་ནི་གི་གདོང་ཁར་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཚུ་ཡང་སྤྱི་ཟླ་དྲུག་པའི་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ལས་གཡུས་ཚན་འདི་ནང་ཆུ་མ་ལང་པའི་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱ་གར་ལུ་འགོ་འདྲེན་འཐབ་མི་ཨེ་ཤི་ཡན་ཡོ་ག་སཱ་ན་གི་རྩེད་རིགས་འགྲན་བསྡུར་ཐེངས་གཉིས་པའི་གི་ནང་ལས་འབྲུག་པའི་གི་ལུས་རྩལཔ་གཉིས་ཀྱིས་དངུལ་གྱི་རྟགས་མ་གཅིག་དང་ཏེ་ལི་གི་རྟགས་མ་གསུམ་ཐོབ་ནུག། འགྲན་བསྡུར་འདི་ནང་ལུ་ས་རི་ཏ་མ་ཡ་མོང་སྒར་དང་ཏི་ལུ་མ་ཡ་པའུ་རེལ་གྱིས་དོ་འགྲན་འབད་ཡོདཔ་ད་ཁོང་གཉིས་ཆ་ར་དགེ་ལེགས་ཕུག་ལས་ཨིན་མས། ས་རི་ཏ་མ་ཡ་མོང་སྒར་འདི་སློབ་དཔོན་ཅིག་ཨིནམ་ད་མོ་གིས་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་སློབ་ཕྲུག་ཚུ་ལུ་ཡོ་ག་ཚུ་སྟོན་བྱིན་དོ་ཡོདཔ་ཨིན་མས། དེ་ལས་ཏི་ལུ་མ་ཡ་པའུ་རེལ་འདི་ཡོ་ག་རྐྱབ་མི་ཅིག་ཨིན་མི་དང་བསྟུན་དགེ་ལེགས་ཕུག་ལུ་ཡོ་ག་ལྟེ་བ་ཅིག་ཡང་སྒོ་ཕྱེ་སྟེ་ཡོདཔ་ཨིན་མས། ཁ་ཙ་མཇུག་བསྡུ་མི་ཉིནམ་གསུམ་གྱི་འགྲན་བསྡུར་ནང་ལུ་ཨེ་ཤི་ཡ་རྒྱལ་ཁབ་21ནང་ལས་ལུས་རྩལཔ་200ལྷགཔ་ཅིག་གིས་གྲལ་ཁར་གཏོགས་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་འདི་དང་གཅིག་ཁར་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག་ལགས། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་གསུམ་པའི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པས། ཏེ་དེ་འབདཝ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་མ་གཏོགས་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ལས་འབད་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་གི་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། འཕྲོ་མཐུད་དེ་གི་སྦེ་གནངས་ཚེ་རང་ཟླ་གསུམ་པའི་གི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གྱི་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ལས་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་ཨ་ལུ་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་གི་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་5པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོགཔ་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་6པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་སྤྱི་ཚེས་30ལས་སྤྱི་ཟླ་5པའི་གི་སྤྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། ཏེ་ཁ་གསལ་གྱི་དོན་ལུ་17621445དང་1790-8267། དེ་ལས་17438320ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁར་བཞུགས་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོགཔ་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གློག་ཐེག་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་རྒེད་དྲུག་གཡུས་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་25ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་པས། འབྲེལ་ཡོད་མི་སེར་འདི་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་འདི་ཚུ་ནང་འདྲེན་འབད་མི་རེ་མཐོང་བ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་འདི་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐྱེད་ཆབ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་326000 དང་www.bbs.bt་གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་སྦེ་ཏེ་ལོག་བཙུགས་དགོ་ཟེར་ཞུ་ནི། ལགས་སོ། འབྲུག་རྒྱང་བསྒྲགས་ཀྱི་ལས་རིམ་གཟིགས་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་བཟུམ་ཅིག་འབད་བ་ཅིན་རྒྱལ་ཁབ་གཉིས་ཀྱི་བར་ན་ལུ་སོ་ནམ་དང་འབྲེལ་བའི་གི་ཏེ་འདི་ནང་ལུ་དྲི་བ་དྲིས་ལན་དང་མངོན་གསལ་གློག་བརྙན་བཟོ་ཡོད་མི་གི་ལས་རིམ་འདི་ཏེ་ནཱ་ལས་མར་གཟིགས་ཚུགས་ཟེར་ཞུ་ནི། ད་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་སོ་ནམ་གྱི་ཏེ་ད་རང་མགོ་རང་འདྲོངས་ཐོན་སྐྱེད་ག་ཅི་གི་ཐད་ཁར་ལས་འབད་དེ་འབད་ཞུ་རིག་པ་འཕྲུལ་རིག་འདི་ཚུ་རྒྱབ་སྐྱོར་མཐུན་རྐྱེན་ཕུན་སུམ་ཚོགས་སྦེ་མཉམ་འབྲེལ་མཛད་པ་ལས་བརྟེན་ཏེ་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཀྱི་ལས་རིམ་ནང་ལུ་ཏེ་ང་གིས་རྒྱས་ཤིང་རྒྱསཔ་སྦེ་ཞུ་དགོཔ་ག་ཡང་མེད། ལས་རིམ་ནང་ལུ་ཏེ་རབ་དང་རིམ་པ་སྦེ་ཏེ་འདི་ནང་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་མཐུན་འབྲེལ་འདི་ཚུ་ག་དེ་སྦེ་ར་འབད་དེ་ཡོད་ག། ཏེ་འདི་གཙོ་བོ་བཟུང་སྟེ་གིས་སྦེ་ཏེ་ནཱ་ལས་མར་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི། ལས་རིམ་འདི་ལེགས་ཤོམ་སྦེ་ར་གཟིགས་གནང་ཟེར་ཞུ་ནི། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རིས་ཀྱི་ལས་རིམ་འདི་འབད་བ་ཅིན་གཙོ་བོ་ར་ཐའི་ལེནཌ་རྒྱལ་ཁབ་ཀྱི་ཏེ་རྒྱལ་སྲིད་ནི་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་འགོ་ཐོག་དང་པ་ཏེ་ཞབས་ཀྱིས་བཅགས་གནང་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་དམ་ཟབ་ཡོད་པའི་གུ་ཏེ་ད་རིས་འབད་བ་ཅིན་དམིགས་བསལ་གྱི་སོ་ནམ་དང་འབྲེལ་བའི་གི་མཐུན་ལམ་ཚུ་ག་ཅི་རེ་ཨིན་ན་གི་སྐོར་ལས་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་བཟོ་ཕུལ་དོ་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ལས་རིམ་བཟོ་མི་པདྨ་མཁའ་འགྲོ་ང་ར་དང་གཅིག་ཁར་ལུ་ཏེ་སྐུ་མགྲོན་སྦེ་ག་བྱོན་ཏེ་ཡོད་ཟེར་བ་ཅིན་སོ་ནམ་དང་ཚོང་འབྲེལ་མཉམ་ལས་སྡེ་ཚན་ལས་འབད་བ་ཅིན་མདོ་ཆེན་བཀྲ་ཤིས་རྡོ་རྗེ་དང་དེ་བཟུམ་མའི་གི་ཧ་གི་རྒྱལ་ཡོངས་ཉ་གི་ཞིབ་འཚོལ་དང་གོང་འཕེལ་ལྟེ་བ་ལས་འབད་བ་ཅིན་ཏེ་ལས་རིམ་མདོ་ཆེན་སེང་གེ་ཚེ་རིང་། དེ་བཟུམ་སྦེ་ཏེ་རྒྱལ་འཛིན་ལས་འགུལ་སྤྱི་ཚོགས་ལས་འབད་བ་ཅིན་ཏེ་ལས་རིམ་འཛིན་སྐྱོང་པ་ཏེ་ཚེ་རིང་ནཱ་ལུ་བྱོན་ཏེ་སྦེ་ཟེར་ཞུ་ནི་ལགས། ད་རིས་ཞུ་བཞིན་དུ་ཏེ་ནཱ་ལུ་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དང་པ་ར་ནཱ་མདོ་ཆེན་ལུ་དྲི་བ་ཅིག་ཞུ་བ་ཅིན་ལགས། ད་ད་ལྟོ་ཐའི་ལེནཌ་དང་ང་བཅས་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཐུན་ལམ་ལོ་ངོ་36་གི་རིང་ལུ་ཏེ་སྤྱི་ལོ་1989་ལས་འགོ་བཙུགས་ཏེ་གིས་སྦེ་ཏེ་མཐུན་ལམ་ལེགས་ཤོམ་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་སོ་ནམ་དང་འབྲེལ་བའི་གི་ཐའི་ལེནཌ་རྒྱལ་ཁབ་ཀྱིས་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་སོ་ནམ་དང་འབྲེལ་བའི་གི་རྒྱབ་སྐྱོར་ཚུ་ག་ཅི་ར་གནང་སྟེ་ཡོད་ལགས། ཨ་ནི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གི་དྲི་བ་ལུ་ལན་ཐད་ཀར་དུ་ཞུ་བ་ཅིན་ད་ང་བཅས་ཐའི་ལེནཌ་རྒྱལ་ཁབ་དང་ང་བཅས་ཀྱི་བར་ན་ལུ་ད་ལྟོ་ཚུན་ཚོད་མཉམ་འབྲེལ་གྱི་ཐོག་ལས་ཕྱག་ལཱ་འདི་ཚུ་ལེ་ཤ་གནང་སྟེ་ར་འདུག་ཟེར་ཞུ་ནི་སྦེ་ལགས། ཏེ་ད་འདི་ནང་ལས་ང་བཅས་སོ་ནམ་དང་སྒོ་ནོར་ལས་ཁུངས་ལུ་འབད་བ་ཅིན་ཏེ་ད་ང་བཅས་ར་ཤེས་རིག་དང་འདི་ཚུ་ཡར་རྒྱས་གཏང་ནི་གི་དོན་ལས་ཁོང་གིས་རྒྱབ་སྐྱོར་འདི་ཚུ་ལེ་ཤ་འབད་དེ་གི་ཡོད་ཟེར་ཞུ་ནི་སྦེ་ལགས། ད་འདི་ཚུ་ང་བཅས་ར་གི་སོ་ནམ་དང་སོ་ནམ་གྱི་ལས་སོ་ནམ་ལས་ཁུངས་ནང་ལུ་ང་བཅས་ར་སོ་ནམ་དང་འབྲེལ་བའི་གི་ཐོན་ཁུངས་ཡར་ཞུ་བཏང་ནི། དེ་བཟུམ་སྦེ་ར་ཏེ་ད་ང་བཅས་ར་མར་སྒོ་ནོར་གྱི་ནང་ལུ་ཡང་འདུག། དེ་ལས་ང་བཅས་ར་པོསཊ་ཧར་ཝེསཊ་ཟེར་ཞུཝ་མས། ད་ང་བཅས་ར་ཐོན་ཤུགས་ཐོན་ཚར་ཞིནམ་ལས་ད་འདི་ཚུ་སྦྱང་ཏོག་ཚུ་ག་དེ་སྦེ་མར་ཕབ་འབད་ན་ཨ་ནི་ཚུ་གུ་ཡང་ང་བཅས་ར་གི་སྦྱོང་བརྡར་འདི་ཚུ་མ་ཐུབ་ཐུབ་སྦེ་བྱིན་ཏེ་ར་ཡོད་ཟེར་ཞུ་ནི་སྦེ་ལགས། ཏེ་ད་འདི་གུ་གཉིས་པ་འདི་ང་བཅས་ར་གིས་ཕར་ཚོང་འབྲེལ་འཐབ་ནི་འདི་མས། ད་ཚོང་ཕྱི་ཁར་བཏང་སྟེ་བཏང་ནི་གི་ད་འདི་ཚུ་ནང་ལུ་ཡང་ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ལེ་ཤ་ཕུལ་ཏེ་གི་ར་ཡོད་ཟེར་ཞུ་ནི་སྦེ་ལགས། ལགས་སོ་ལགས། ད་ནཱ་ལུ་ལགས། ད་ཐའི་ལེནཌ་རྒྱལ་ཁབ་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཉ་གསོ་སྐྱོང་ཁང་ནང་ལུ་ཡང་ཏེ་རྒྱབ་སྐྱོར་འབད་དེ་སྦེ་འདུག་པ་ལགས་སྨོ་ལགས། ད་ཨ་ནི་འབདཝ་ད་ལུ་ད་ཐའི་ལེནཌ་རྒྱལ་ཁབ་ཀྱིས་ཉ་གསོ་སྐྱོང་ཁང་ནང་ལུ་ཁྱད་རིག་དང་དེ་བཟུམ་སྦེ་གི་འཕྲུལ་རིག་གི་རྒྱབ་སྐྱོར་ཚུ་ག་ཅི་ར་གནང་སྟེ་ཡོད་ལགས། ལགས་སོ་ལགས། བཀའ་དྲིན་ཆེ། གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཉ་གི་ཐད་ཁར་སྦེ་འབདཝ་ད་ལུ་ད་གྲོགས་རམ་འདི་གྲོགས་རམ་དང་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་ལཱ་འདི་ཏེ་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ཀྱི་སི་ཊར་ཇན་ཟེར་ཉ་གི་རིགས་ཅིག་ཨིན་ལགས། ཏེ་ད་སི་ཊར་ཇན་ལས་བརྟེན་ཏེ་གི་སྦེ་ཏེ་ང་བཅས་ཀ་བི་ཡར་ཟེར་མི་འདི་བཟོ་ཡི་ལགས། སོ་ཀ་བི་ཡར་ཟེར་མི་འདི་ག་ནི་མེན། ང་བཅས་སི་ཊར་ཇན་ལས་སྒོང་རྡོག་བཏོན་ཞིནམ་ད་ཏེ་སྒོང་རྡོག་གིས་སྦེ་བཟའ་བཏུབ་སྦེ་བཟོ་མི་འདི་ལུ་ཀ་བི་ཡར་ཟེར་ཞུ་ཡི་ལགས། ཏེ་ང་བཅས་ར་ཕར་འཛམ་གླིང་ག་ཏེ་རུང་ཏེ་གནམ་མེད་ས་མེད་གོང་སྦོམ་སྦེ་ཐོབ་ཨིན་མས་ལགས། ད་ཀེ་ཇི་ལུ་ང་བཅས་ཌོ་ལར་1500་གི་ལས་ཡར་ལྟབ་ཨིན་ཅི་ལ་ལུ་ཌོ་ལར་30000་ཐོབ་པའི་གི་ལོ་རྒྱུས་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་སྦེ་ཏེ་གཅིག་ང་བཅས་ཨ་ནི་སི་ཊར་ཇན་ཕར་མིང་ཟེར་སི་ཊར་ཇན་གྱི་ནང་ལུ་སྦེ་ཏེ་ད་ལྟོ་ཨ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་གཉིས་པ་འདི་ང་བཅས་ར་ཨ་ནི་ཊྲའུཊ་གི་ནང་ལུ་ང་བཅས་པྲོ་ཌག་ཌི་ཝེ་ལོབ་མེནཊ་ཟེར་ང་བཅས་ནང་ལུ་ཉ་དུ་པ་ལས་དུ་པ་ནང་སྐམ་འབད་ཞིནམ་ལས་སི་མོཀ་ཊྲའུཊ་ཟེར་ཅིག་བཟོ་ནི་ཡོད་པས་ལགས། ཏེ་ང་བཅས་ཨ་ནི་སི་མོཀ་ཊྲའུཊ་ཟེར་མི་འདི་ཏེ་ར་ཁོང་གི་གྲོགས་རམ་དང་འཁྲིལ་ཞིནམ་ད་སྦེ་ཏེ་ཁོང་གིས་ཕར་ལས་ཁྱད་ཆོས་ཚུ་གནང་འོང་། ང་བཅས་ཀྱི་ནཱ་ལུ་ང་བཅས་ར་གི་སི་ཊཱཕ་ཚུ་ལུ་ཊེ་ནིང་རེ་བྱིན་ཏེ་དེ་ལས་ཨ་ནི་ཚུ་ག་དེ་སྦེ་བཟོ་ནི་ཨིན་ན་ཏེ་ཅིག་གྲོགས་རམ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། སྒེར་འཛིན་ལས་འགུལ་སྤྱི་ཚོགས་ཀྱི་འཛིན་སྐྱོང་པ་ལུ་ཏེ་དྲི་བ་ཅིག་ལགས། ད་ད་ལྟོ་ཚུན་ཚོད་ཏེ་སྒེར་འཛིན་ལས་འགུལ་སྤྱི་ཚོགས་ཀྱི་ཏེ་ལས་འགུལ་གསརཔ་ནང་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ག་ཅི་རེ་ཡོད་ག་ལགས། ལགས་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་ལུ་ཨ་ནེམ་ཅིག་གོ་སྐབས་གནང་མི་འདི་ལུ་ལགས། ད་ད་ལྟོ་ང་གིས་ཨ་ནི་ང་བཅས་སྒེར་འཛིན་ལས་འགུལ་འདི་གི་སྐོར་ལས་རིམ་གྲོ་ཅིག་ཞུ་བ་ཅིན་ལགས། གཅིག་འདི་ང་བཅས་ལས་འགུལ་ནང་ལུ་ཧེ་མ་འབད་བ་ཅིན་གཉིས་ད་ལྟོ་ང་བཅས་མར་ཐའི་ལེནཌ་གཞུང་གིས་སྦེ་ཏེ་ང་བཅས་ལུ་རྒྱབ་སྐྱོར་འབད་དེ་ཡོད་པས་ལགས། ད་ད་ལྟོ་འབད་བ་ཅིན་ང་བཅས་ལྔ་ཡོད་ལགས། ཏེ་ཨ་ནི་གི་རེ་རེ་བཞིན་དུ་ཞུ་བ་ཅིན་ལགས། གཅིག་འདི་ང་བཅས་ཕར་ཁྱིམ་སྤང་ཨིན་ལགས། ཕར་འབད་བ་ཅིན་ངོ་མ་ར་ཁོང་གིས་དངུལ་ཐུག་དང་དངུལ་ཐུག་གི་ཤིང་འབྲས་ཀྱི་རིགས་འདི་མ་ཚད་དེ་ལས་ང་བཅས་ཀྱི་ཚོད་བསྲེ་གི་རིགས་འདི་ཚུ་ཡང་བདག་འཛིན་འཐབ་སྟེ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ཏེ་གཉིས་པ་འདི་ད་ལྟོ་ཡང་ང་ར་ལཱ་འབད་སའི་ས་གོ་ནང་ལུ་ཡང་འབད་བ་ཅིན་མེ་ཏོག་དང་དེ་ལས་སྔོ་ཤིང་འདི་ཚུ་གི་ཏེ་ལཱ་འདི་ཚུ་འབད་དེ་ཨ་ནི་གི་ཨིན་མི་ཡོད་ལགས། ཏེ་གསུམ་པ་འབད་བ་ཅིན་ད་ལྟོ་ང་བཅས་བསམ་གཏན་གླིང་གི་ཞིབ་འཚོལ་ནང་ལུ་བསམ་གཏན་གླིང་ཅིག་ཡོད་ལགས། ཏེ་བཞི་པ་འབད་བ་ཅིན་མར་ཉི་ཟེར་ཁ། ལྔ་པ་འབད་བ་ཅིན་ང་བཅས་ཨ་ནི་ཆང་ཁ་ཕུ་ལུ་ཏེ་ཨ་ནི་ཁྲིསི་མཱས་ཊི་རི་ཟེར་ཤིང་གི་ལས་འགུལ་ཅིག་འཛིན་སྐྱོང་འབད་དེ་ཏེ་ཨ་ནི་འདི་ཚུ་ཤུལ་ལས་ཐབས་ལམ་ཕར་ཕྱི་ཁ་ལུ་ཕྱིར་ཚོང་འབད་ནི་གི་ཨ་ནི་བཟུམ་ལས་འགུལ་ཅིག་འབད་དེ་ཡོད་ཟེར་ཞུ་དོ་ལགས། ལགས། ད་དུས་ཆེན་ལུ་དྲི་བ་ཏེ་ལོག་སྟེ་ར་དུས་ཆེན་ལུ་དྲི་བ་ཅིག་ལགས། ད་ང་བཅས་ཐའི་ལེནཌ་རྒྱལ་ཁབ་དང་ཏེ་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཚོང་འབྲེལ་མཐུན་ལམ་ཚུ་ག་དེ་སྦེ་ཡོད་ག་ལགས། ད་ལྟོ་འབད་བ་ཅིན། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ཐའི་ལེནཌ་རྒྱལ་ཁབ་དང་ང་བཅས་ཀྱི་བར་ན་འབད་བ་ཅིན་ད་ལྟོ་ཚུན་ཚོད་འདི་མ་པ་ཚོང་འབྲེལ་འདི་འཐབ་འཐབ་ས་ར་ཡོད་ཟེར་ཞུ་ནི་སྦེ་ལགས། དེ་གི་ནང་ལས་ང་བཅས་སྒོ་ནོར་དང་སོ་ནམ་གྱི་ནང་ལས་ཐོན་ཁུངས་འདི་ཚུ་ཚོང་འབྲེལ་འཐབ་ད་ལུ་ད་དཀའ་ངལ་འདི་ཡོད་ལགས། ད་གདོང་ལེན་དང་འདི་ཚུ་འདི་ལེ་ཤ་ར་ཡོད། ཨིན་ད་གི་འབད་ས་ཅི་རུང་ར་ད་ལྟོ་ཚུན་ཚོད་དཔེ་འབད་བ་ཅིན་2024གི་ནང་འཁོད་ནང་ལུ་ང་བཅས་ཀྱིས་ཕྱིར་ཚོང་ག་དེམ་ཅིག་འཐབ་ནུག་གོ་ཟེར་བ་ཅིན་ས་ཡ་81དེ་ཅིག་གིས་འཐབ་ནུག་ཟེར་ཞུ་ནི་སྦེ་ལགས། མ་དངུལ་ཨ་ནེམ་ཅིག་གིས་ཏེ་འཐབ་ནུག། ཏེ་དེ་ཡང་མང་ཤོས་ཅིག་ར་ང་བཅས་ར་དབྱར་རྩྭ་དགུན་འབུ་དང་དེ་ལས་ང་བཅས་ར་གི་ཤ་མུ་འདི་ཚུ་ཕར་ཕྱིར་ཚོང་འབདཝ་གིས་ཨིན་པས་ཟེར་ཞུ་ནི་སྦེ་ལགས། དེ་ལས་ལྷག་སྦེ་ད་ང་བཅས་ར་གི་ཐོ་བཀོད་བལྟ་བ་ཅིན་མ་པ་ང་བཅས་ར་གི་སོ་ནམ་དང་འབྲེལ་བའི་གི་ཐོན་ཁུངས་མ་འདྲཝ་ཁལ་ལྷགཔ་ཅིག་འདུག་ལགས། ད་དེ་ཚུ་ག་ར་ཕྱིར་ཚོང་འབད་ནུག། ད་དེ་ཚུ་ད་ལྟོ་ཚུན་ཚོད་འདི་གནམ་མེད་ས་མེད་འབད་མ་ཚུགས་མི་འདི་ཅིག་གདོང་ལེན་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཟས་བཅུད་དང་ཟས་བཅུད་ཀྱི་ཉེན་སྲུང་གི་ཨ་ནི་ལག་ཁྱེར་འདི་ཚུ་ཐོབ་མ་ཚུགས་པའི་གི་དཀའ་ངལ། ད་ང་བཅས་ནཱ་ལས་ཕར་སོ་ནམ་དང་འབྲེལ་བའི་གི་འདི་ཕར་ཕྱིར་ཚོང་འབདཝ་ད་རོགས་ཁོང་གིས་ཕར་ལས་ཉེན་སྲུང་དང་ལྡནམ་སྦེ་དགོ་པས་པ་ལགས། ད་ཨ་ནི་ཉེན་སྲུང་དང་ལྡནམ་སྦེ་དགོ་ནི་འདི་གིས་ཨ་ནི་ལག་ཁྱེར་འདི་ཐོབ་མ་ཚུགས་པའི་གི་དཀའ་ངལ་ཅིག། ད་ཨ་ནི་ཐོབ་ནི་གི་དོན་ལས་ང་བཅས་ར་གི་ནཱ་ལས་བྱིན་ཆོག་ཆོག་མིན་འདུག་ལགས། ད་ཁོང་ར་ཕར་གྱི་མི་འདི་ཚུ་ནཱ་འོང་སྟེ་གིས་སྦེ་ཟས་བཅུད་དང་ལྡནམ་སྦེ་ཉེན་སྲུང་དང་ལྡནམ་སྦེ་ཡོད་ག་མེད་ག་ཨ་ནི་སར་ཊི་ཕི་ཀེཊ་བཙོང་མི་ཨ་ནི་ཁོང་ར་གིས་སྦེ་ར་བྱིན་དགོ་པས། ད་ཨ་ནི་ཚུ་མེད་ནི་འདི་གིས་དཀའ་ངལ་ཅིག་ཨ་ནི་ཨིན་པས་ཟེར་ཞུ་ནི་སྦེ་ལགས། ད་གཉིས་པ་འདི་ད་ང་བཅས་ད་ལྟོ་ང་བཅས་དང་ཐའི་ལེནཌ་ཀྱི་རྒྱལ་ཁབ་ཀྱི་བར་ན་ལུ་ད་ལྟོ་ཚུན་ཚོད་ཕི་རི་ཊེ་རེཌ་ཨེག་རི་མེནཊ་ཟེར་ལགས། ང་བཅས་ཚོང་འབྲེལ་འདི་ཁྱད་མེདཔ་སྦེ་ཁྲལ་མེདཔ་སྦེ་ཨ་ནི་འཐབ་མ་ཚུགས་ནི་འདི་གིས་ཁྲལ་སྤྲོད་དགོ་ནི་འདི་གིས་ཨ་ནི་གི་དཀའ་ངལ་ཅིག་ཨིན་པས། ད་འཕྲལ་ཁམས་ཅིག་ཁར་མདང་ཞག་ང་བཅས་མི་རྗེ་བློན་ཆེན་ཕར་བྱོནམ་ད་ལུ་ང་བཅས་ལཱ་གཡོག་བློན་པོ་གིས་སྦེ་མཚན་རྟགས་ཅིག་བཀོད་གནང་སྦེ་ད་ལྟོ་ཕར་འབདན་ང་བཅས་ཕི་རི་ཊེ་རེཌ་ཨེག་རི་མེནཊ་ཟེར་མི་འདི་ཡོད་པས་ལགས། ད་ཚོང་འབྲེལ་འདི་ཁྲལ་མེདཔ་སྦེ་བཏང་ཆོགཔ་གི་འདི་མཚན་རྟགས་བཀོད་དེ་ཡོད། ད་ནཱ་ལས་ཕར་འབད་བ་ཅིན་ད་གདོང་ལེན་ཧེ་མ་བཟུམ་ཅིག་ར་མི་ཐོན་ནི་འོང་ཟེར་མནོ་བའི་གི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ང་བཅས་ཉེན་སྲུང་དང་ལྡན་མི་གི་ལག་ཁྱེར་འདི་གི་དོན་ལས་འབད་བ་ཅིན་ད་ང་བཅས་ལས་ཁུངས་དང་ལྷན་ཁག་གི་ཁ་ཐུག་ལས་ཡང་ད་ང་བཅས་ར་གི་སོ་ནམ་དང་འབྲེལ་བའི་གི་ང་བཅས་ར་བཟོ་གྲྭ་ལྷན་ཚོགས་བཟོ་གྲྭ་དང་འདི་ཚུ་གི་ཁ་ཐུག་ལས་ཁོང་ཚུ་ལུ་རྒྱབ་སྐྱོར་འདི་ཚུ་ཡང་མ་བཏུབ་བཏུབ་སྦེ་འབད་དེ་གིས་སྦེ་ད་ང་བཅས་ཀྱི་ནཱ་ལས་ཕར་འབད་བ་ཅིན་ང་བཅས་ཀྱི་ཨིན་ཊར་ནེ་ཤ་ནཱལ་མར་ཀེཊ་ཟེར་སླབ་མི་ད་ང་བཅས་ཀྱི་ཕྱིར་ཚོང་འདི་ག་ཏེ་འཐབ་ནི་སྨོ་ཟེར་བ་ཅིན་ཐའི་ལེནཌ་རྒྱལ་ཁབ་འདི་ལགས། ད་ཐའི་ལེནཌ་རྒྱལ་ཁབ་འདི་ང་བཅས་ཀྱི་བཙོང་སའི་གི་ས་གོ་སྦོམ་ཤོས་ཅིག་ཕར་སྦེ་ངོས་འཛིན་འབད་དེ་གིས་སྦེ་ཡོད། ཏེ་ནཱ་ལས་ཕར་འབད་རུང་ཡང་ཤུལ་འདི་ཕར་ཨ་ཕི་ནང་ལུ་ཚར་ཅིག་བཏོན་སྦེ་འབད་ནི་སྦེ་ཨིན་ཟེར་ཞུ་ནི་སྦེ་ལགས། ལགས། ནཱ་ལུ་དྲི་བ་ཅིག་ལགས། ད་རུང་ད་ཡར་ཧཱ་ལུ་འབད་བ་ཅིན་སི་ཊར་ཇན་སླབ་མི་ཉ་ཅིག་འདུག་སྨོ་ལགས། ད་ཨ་ནི་བཟུམ་ཅིག་གི་ཉ་གསོ་སྐྱོང་ཁང་ཅིག་བཙུགས་ནུག། ད་ཨ་ནི་འབདཝ་ད་ལུ་ད་ཉ་སོ་སོ་དང་ཏེ་ཨ་ནི་སི་ཊར་ཇན་གྱི་བར་ན་ལུ་ཉ་རིགས་མ་འདྲཝ་ཅིག་མེད་པ་ལགས། སི་ཊར་ཇན་སླབ་མི། ཏེ་ཨ་ནི་འབདཝ་ད་ལུ་ཉ་སོ་སོ་དང་གཅིག་ཁར་ལུ་ཏེ་སི་ཊར་ཇན་གྱི་རིགས་འདི་ཏེ་མ་འདྲཝ་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ཨ་ནི་འདི། ལགས་སོ་ལགས། མ་པ་དྲི་བ་ལེགས་ཤོམ་ཅིག་མས་ལགས། ཨ་ནི་ད་དང་པ་ར་དོགས་སེལ་ཅིག་ཞུ་བ་ཅིན་ལགས། ད་ལྟོ་ང་བཅས་སི་ཊར་ཇན་ཟེར་དང་པ་འགོ་འདི་ཕར་ཧཱ་ལུ་སྦེ་བཙུགས་ཅི་ལགས། ད་མ་པ་ཕཱམ་འདི་ང་བཅས་ཕར་དབང་འདུས་ཕོ་བྲང་ལུ་མར་ཧ་ར་ཆུ་ཟེར་མི་ནང་ལུ་མར་ལུ་སྦེ་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ཁྱད་པར་འདི་ང་བཅས་ར་ད་སི་ཊར་ཇན་ཟེར་མི་འདི་ད་ང་བཅས་ར་ཤ་གི་དོན་ལུ་སྦེ་མེན་པར་འབད་ཞིནམ་ད་ཏེ་འདི་ཀ་བི་ཡར་ཟེར། ཀ་བི་ཡར་ཟེར་མི་འདི་ག་ནི་མེད། ཏེ་ཉ་ལས་ང་བཅས་སྒོང་རྡོག་བཏོན་ཞིནམ་ད་ཏེ་སྒོང་རྡོག་པོརོ་སེསི་འབད་སྦེ་ཏེ་ཀ་བི་ཡར་ཟེར་བཟོ་ནི་ཅིག་ཡོད་ལགས། ཏེ་ཨ་ནི་ཨིན་པས་ལགས། ཏེ་ཀ་བི་ཡར་འདི་ང་བཅས་ར་གནམ་མེད་ས་མེད་གོང་སྦོམ་ཨིན་ལགས། ལེགས་ཤོམ་སྦེ་ད་ང་བཅས་ར་ཕར་ཨིན་ཊར་ནེ་ཤ་ནཱལ་གྱི་མར་ཀེཊ་ཚུ་ཕར་བལྟ་འབད་བ་ཅིན་ ཀ་བེར་ཀེ་ཇི་ལུ་ཡོདཔ་ཅིག་ཌོ་ལར་1500གི་ལས་འགོ་བཙུགས་30000ཚུན་ཚོད་ཨ་ནི་སྦེ་ཐོབ་པའི་གི་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་སྦེ་ཏེ་ད་ཨ་ནི་ལོག་ཤུལ་ལས་ཏེ་ང་བཅས་ར་ད་ཉ་བསད་མ་དགོཔ་སྦེ་ཏེ་དེ་སྒོང་རྡོག་འདི་བཏོན་ཞིནམ་ད་ཏེ་སྒོང་རྡོག་གི་ཀ་བེར་བཟོ་ཞིནམ་ད་ཏེ་དེ་ང་བཅས་ཕྱི་ཁ་ལུ་ཚོང་འབྲེལ་འཐབ་ནི་གི་དོན་ལུ་སྦེ་ཏེ་མ་འདྲཝ་འདི་ཨ་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨིན་ལགས། ཏེ་ནཱ་གིས་གསུང་དོ་བཟུམ་འབད་བ་ཅིན་ད་སི་ཊར་ཇན་སླབ་མི་འདི་གནམ་མེད་ས་མེད་གོང་སྦོམ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་ད་ལས་ཕར་སི་ཊར་ཇན་གྱི་ཚོང་འབྲེལ་འཐབ་ནི་གི་དོན་ལས་ཏེ་སི་ཊར་ཇན་གྱི་ཨ་ནི་རིགས་འདི་ཏེ་གོང་འཕེལ་གཏང་ནི་གི་ཐབས་ཤེས་ཚུ་ག་ཅི་ར་སྒྲིག་དོ་ལགས། ལགས་སོ་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ད་དང་པ་ར་ཨ་ནི་སི་ཊར་ཇན་འདི་ཨ་ཙི་ཅིག་ང་བཅས་ར་ད་ཉ་གཞན་དང་ཕྱད་འབདཝ་ད་གསོ་ནི་ཨ་ཙི་ཅིག་ལཱ་ཁག་ཡོད་པས་ལགས། ཨ་ཙི་ཅིག་ལཱ་ཁག་ཡོད་ཟེར་ཞུ་དགོ་མི་འདི་ད་ཉ་གཞན་ཚུ་ང་བཅས་ར་ལོ་གཅིག་ལོ་གཉིས་འགོར་མི་འདི་ད་སི་ཊར་ཇན་གྱི་འདི་ཡོདཔ་ཅིག་ལོ་བརྒྱད་དང་དགུ་ཚུན་ཚོད་འགོརཝ་མས་ལགས། ཨ་ནི་སྦེ་འབདཝ་ད་ལུ་ཏེ་ཨ་ཙི་ཅིག་ཨ་ནི་གི་ཐོག་ལས་སྦེ་ཨ་ཙི་ལཱ་ཁག་སྦེ་མཐོངམ་མས་ཟེར་ཞུ་ནི་སྦེ། ཏེ་ཨིན་དེ་ར་འབད་རུང་མ་པ་ང་བཅས་ར་ལོག་ཤུལ་ལས་འདི་ད་ཏི་རུ་སྦོམ་སྦེ་ཐོབ་ནི་འདི་གིས་སྦེ་ཏེ་སྦོམ་ཐོབ་པའི་ཁ་ཐུག་ལུ་ཨ་ནི་རྐྱངམ་ཅིག་མེན་པར་འབད་ཞིནམ་ད་ང་བཅས་ར་ད་ད་ཅི་ཞུ་དོ་བཟུམ་སྦེ་ཚོང་འབྲེལ་འདི་ཕར་ཕྱི་ཁར་འཐབ་པའི་སྒང་ལས་ཏེ་ང་བཅས་ར་ཕོ་རེན་ཨེགསི་ཅེནཇ་ཟེར་ཞུཝ་མས་ལགས། ཏེ་ཨ་ནི་གི་ཐད་ཁར་ལས་སྦེ་ང་བཅས་ར་རྒྱལ་ཁབ་ལུ་ཕན་ཐོགས་པས་ཟེར་ཞུ་ནི་སྦེ་ཨིན་ལགས། ཐའི་ལེནཌ་དང་འབྲུག་རྒྱལ་ཁབ་ཀྱི་བར་ན་ལུ་ཏེ་སྒེར་འཛིན་ལས་འགུལ་སྤྱི་ཚོགས་ཀྱི་ཏེ་ལས་འགུལ་ལྔ་དེ་ཅིག་ཁག་ལྔ་དེ་ཅིག་འདུག་སྨོ་ལགས། ད་ཨ་ནི་འབདཝ་ད་ལུ་ཐའི་ལེནཌ་རྒྱལ་ཁབ་ཀྱི་སྒེར་འཛིན་ལས་འགུལ་སྤྱི་ཚོགས་ཀྱིས་ཏེ་ང་བཅས་རའི་ནང་ལུ་ཁྱད་རིག་དང་འཕྲུལ་རིག་གི་རྒྱབ་སྐྱོར་ཚུ་ག་ཅི་ར་གནང་སྟེ་ཡོད་ལགས། ད་ལྟོ་འབད་བ་ཅིན་ལགས། ལགས་བཀའ་དྲིན་ཆེ་ལགས། ད་ངོ་མ་འདི་ར་ང་བཅས་ཀྱི་ད་ནཱ་ལུ་ད་ལྟོ་ང་བཅས་མེ་ཏོག་གི་ལས་འགུལ་འབད་རུང་དེ་ལས་ང་བཅས་རྨོ་ཞིང་གི་ལས་འགུལ་འབད་རུང་ག་ཅི་ནང་དཀའ་ངལ་ག་ཅི་ཡོད་ཟེར་བ་ཅིན་གཅིག་འདི་ང་བཅས་མི་སྟོབས་ནང་ལུ་ད་ཁྱད་ཆོས་མེད་པའི་དཀའ་ངལ་ཅིག་ཨ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ད་ད་ལྟོ་གི་ང་བཅས་ཨ་ནི་སྒེར་འཛིན་ལས་འགུལ་འདི་ཚུ་གིས་ག་ཅི་ར་ང་བཅས་ལུ་རྒྱབ་སྐྱོར་གནང་དོ་གོ་ཟེར་བ་ཅིན་གཅིག་འདི་ཨ་ནི་ཁྱད་ཆོས་མེད་མི་ཚུ་ཁྱད་ཆོས་བཟོ། ཨ་ནི་འབད་ནི་གི་ཏེ་ཨ་ནེམ་འབད་དེ་ཏེ་ང་བཅས་ནང་ལུ་ཕན་པ་ཅིག་ཨ་ནི་ཡོད་ཟེར་ཞུ་ནི་ཨིན་ལགས། ད་གཉིས་པ་སོངམ་ད་ད་ང་བཅས་ནང་ལུ་ཤིང་གི་རིགས་འབད་རུང་དེ་ལས་ཚོད་བསྲེ་གི་རིགས་འབད་རུང་དེ་འབད་རུང་མེ་ཏོག་གི་རིགས་འབད་རུང་རིགས་མ་འདྲཝ་འདི་ཚུ་ང་བཅས་ནང་གནམ་མེད་ས་མེད་ཐོབ་མི་ཚུགས་ལགས། ཨ་ནི་དཀའ་ངལ་ཡོད་པས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཁོང་གི་རྒྱབ་སྐྱོར་ལས་བརྟེན་ཏེ་ཅིག་ང་བཅས་ཨ་ནི་འདི་ཚུ་ཁོང་ལས་རྒྱབ་སྐྱོར་གྲོགས་རམ་གནང་སྟེ་ཡོད་ཟེར་ཞུ་དོ་ལགས། ད་གསུམ་པ་སོངམ་ད་གཅིག་འདི་ང་བཅས་ནང་ལུ་ཨ་ནི་འཛིན་སྐྱོང་ཅིག་ག་ཅི་འབད་དོ་ཟེར་བ་ཅིན་གཅིག་འདི་ང་བཅས་ཀྱི་ཨ་ནི་ད་ག་ཅི་ར་ལཱ་འབད་རུང་གཅིག་འདི་ང་བཅས་ཀྱི་ཨ་ནི་ཁྱད་རིག་དང་ལྡནམ་སྦེ་འབད་དགོ་པས་ལགས། ཏེ་ཨ་ནི་འབདཝ་ད་བརྟེན་ཏེ་ད་ཁོང་གི་ཁྱད་ཆོས་འདི་ཚུ་ནང་འོང་ང་བཅས་ཀྱི་ཏེ་ནཱ་ལཱ་འབད་མི་མི་འདི་ཚུ་ལུ་ཏེ་ང་བཅས་ཨ་ནི་ཁོང་གིས་རྒྱབ་སྐྱོར་གནང་ཞིནམ་ད་ཏེ་འདི་ཚུ་ག་ར་བསྟན་དོ་ལགས། ཏེ་དཔེར་ན་ཊེཀ་ནི་ཀཱལ་སི་ཀིལསི་སླབ་མས་པ་ལགས། ཏེ་ཨ་ནི་འདི་ཚུ་ཁྱད་རིག་འདི་ཚུ་ཁོང་གིས་གནང་ཞིནམ་ལས་ཏེ་ང་བཅས་ནང་གི་ཨ་ནི་གྲོགས་རམ་འདི་ཚུ་གནང་ད་ཟེར་ཞུ་དོ་ལགས། ལགས། ད་འདི་བཟུམ་མའི་གི་ད་ལྟོ་འབད་བ་ཅིན་ལས་འགུལ་ལྔ་དེ་ཅིག་ར་མས་སྨོ་ལགས། ད་ནཱ་ལས་ཕར་འདི་བཟུམ་མའི་གི་འཆར་གཞི་ཏེ་མ་འོངས་པ་ལུ་འཆར་གཞི་ལས་འགུལ་ལེ་ཤ་བཙུགས་ནི་གི་འཆར་གཞི་རེ་ཡོད་ག་ལགས། ད་མ་པ་འདི་གོ་སྐབས་འདི་ལེ་ཤ་ར་འདུག་ལགས། མ་པ་ཨ་ནི་ང་ར་ཁ་ཐུག་ལས་འབད་བ་ཅིན་གོ་སྐབས་འདི་མངམ་སྦེ་ར་མཐོངམ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་འདི་ངོ་མ་ར་ང་བཅས་ལས་འགུལ་འདི་ཚུ་ནང་རང་རང་སོ་གི་འཛིན་སྐྱོང་འབད་ནི་མ་འདྲཝ་མ་འདྲཝ་ཡོད་པ་ལགས། ད་དཔེར་ན་ང་རའི་གི་ལས་འགུལ་ནང་འབད་བ་ཅིན་འདི་ངོ་མ་འདི་ར་ཏེ་ང་བཅས་ཨ་ནི་མེ་ཏོག་འཛིན་སྐྱོང་འབད་ནི་དང་དེ་ལས་ཅིག་ས་གོ་འདི་ཚུ་ཨ་ནི་མཛེས་ཆ་དང་ལྡནམ་སྦེ་བཞག་ནི་གི་དཔེར་ན་ལེནཌ་སི་ཀེ་པིང་དང་ཨ་ནི་གཱར་ཌེན་ཌི་ཛའིན་སླབ་མས་པ་ལགས། ཏེ་ཨ་ནི་ས་གོ་འདི་ཚུ་མཛེས་ཆ་དང་ལྡནམ་སྦེ་བཞག་ནི་འདི་ཨིན་པས་པ་ལགས། ཏེ་ཨ་ནི་ང་བཅས་ཀྱི་ལས་འགུལ་ནང་ད་ལྟོ་གཙོ་བོ་ཨ་ནི་བསྟན་དོ་པ་ལགས། ཏེ་ད་གཞན་ལས་འགུལ་ནང་འབད་བ་ཅིན་ལ་ལུ་སྔོ་ཤིང་གི་ལས་འགུལ་འབད་ནི་འདི་གིས་ཏེ་ཁོང་མང་ཤོས་སྔོ་ཤིང་གི་ལཱ་འདི་ཚུ་ད་དཔེར་ན་ཤིང་གི་མེ་ཏོག་གི་རིགས་འབད་རུང་མ་འདྲཝ་མ་འདྲཝ་འདི་ཚུ་འབད་དོ་པ་ལགས། ཏེ་ཨ་ནི་བཟུམ་སྦེ་ད་ཨ་ནི་བཟུམ་སྦེ་ཕར་ད་ལས་ཕར་འབད་རུང་གཞན་མ་པ་ལས་འགུལ་འདི་ཚུ་ཨ་ནེམ་འབད་བ་ཅིན་གོ་སྐབས་འདི་ཚུ་འདི་ལེ་ཤ་ར་ཡོད་ཟེར་ཞུ་དོ་ལགས། ལགས། ཏེ་ད་ལྟོ་འབད་བ་ཅིན་ད་ཡར་གྱི་ལས་འགུལ་འདི་གི་གྲུབ་འབྲས་ཅན་ཅིག་ག་ཅི་ཐོན་ཏེ་ཡོད་ལགས། ད་ལས་འགུལ་འདུག་པ་ལགས། ད་ལས་འགུལ་ལྔ་དེ་ཅིག་ད་ཨ་ནི་གི་གྲུབ་འབྲས་ཅན་ཅིག་ཏེ་ག་ཅི་ར་ཐོན་ཏེ་ཡོད་ལགས། མ་པ་ང་བཅས་ད་ལྟོ་ཨ་ནི་སྒེར་འཛིན་ལས་འགུལ་འདི་ཚུ་གིས་ད་མ་ཐའི་གི་སྒེར་འཛིན་ལས་འགུལ་གྱིས་ང་བཅས་ལུ་རྒྱབ་སྐྱོར་ལེ་ཤ་ར་གནང་སྟེ་ཡོད་ལགས། ངོ་མ་འདི་ནང་ལས་གནང་བའི་ནང་ལས་ད་གཅིག་བསྡུ་སྟེ་ཞུ་བ་ཅིན་གསུམ་དེ་ཅིག་མ་པ་ཁག་གསུམ་དེ་ཅིག་ཞུ་བ་ཅིན་ལགས། གཅིག་འདི་ང་བཅས་ད་ཅི་ང་ཞུ་དོ་བཟུམ་སྦེ་ས་ཆ་འདི་མཛེས་ཆ་དང་ལྡནམ་སྦེ་བཞག་ནི་གི་གཅིག་ཨ་ནི་ནང་ལུ་གཙོ་བོ་བཏོན་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཡར་ས་གོ་འབད་བ་ཅིན་ཨེ་ཀར་3་དེ་ཅིག་ཁོང་གི་རྒྱབ་སྐྱོར་ལས་བརྟེན་ཏེ་ཏེ་ཨ་ནི་ང་བཅས་ཀྱིས་ད་ནེམ་ནང་འབད་བ་ཅིན་གཱར་ཌེནསི་སླབ་མས་པ་ལགས། ལེནཌ་སི་ཀེབ་གཱར་ཌེ་ནིང་ཟེར། ཏེ་ང་བཅས་ནཱ་འབད་བ་ཅིན་ལྡུམ་ར་གི་ནེམ་ཅིག་ཨིན་པས་ལགས། ལྡུམ་ར་གི་ལས་འགུལ་ཅིག་ལགས། ཏེ་ཨ་ནཱ་ཨ་ནི་བཟུམ་སྦེ་ཏེ་ང་བཅས་ཡར་གྱི་ས་གོ་ཨེ་ཀར་3་དེ་ཅིག་ནང་ལུ་ཏེ་ཁོང་གིས་ཨ་ནི་ཤིང་གི་རིགས་འབད་རུང་མ་འདྲཝ་མ་འདྲཝ་འདི་ཚུ་བཙུགས། དེ་ལས་ས་ཆ་འདི་ཚུ་སྦེ་མཛེས་ཆ་དང་ལྡནམ་སྦེ་ལམ་འདི་ཚུ་འཇམ་ཏོང་ཏོ་སྦེ་འགྱོ་བཏུབ་ཀྱི་ནེམ། དེ་ལས་མི་ག་བྱོན་རུང་ཏེ་བལྟ་ས་དང་བལྟ་རྒྱ་མཐོང་རྒྱ་ལེགས་ཤོམ་སྦེ་ཡོད་མི་གི་ས་གོ་ཅིག་བཟོ་སྟེ་ཡོད་ལགས། ད་གཉིས་པ་འདི་ཏེ་ང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། གཅིག་འདི་ང་བཅས་ནི་ཤིང་གི་རིགས་འདི་ཚུ་མ་འདྲཝ་འོང་ཡི་ལགས། དཔེར་ན་ད་མེ་ཏོག་གི་རིགས་འབད་བ་ཅིན་ཨོར་ཀིཌ་འདི་ཚུ་གོང་གི་མར་ལས་ང་བཅས་ནཱ་འབད་བ་ཅིན་ཨོ་ལ་ཚལ་ཟེར་སླབ་མས་པ་སྨོ་ལགས། ཨ་ནི་མི་གིས་ཟ་ཡང་ཟཝ་མེད། གཡུས་ཁ་ལས་ཕར་ཐོབ་པས་ལགས། ང་བཅས་ཀྱི་ཨ་ནི་བཟུམ་མེ་ཏོག་གི་རིགས་འདི་ཚུ། དེ་ལས་གཉིས་པ་འབད་བ་ཅིན་འདི་ཅིག་ང་བཅས་ཀྱི་ད་ཤིང་འབྲས་ཀྱི་རིགས་མ་འདྲཝ་འདི་ཚུ་ཏེ་ཕར་ཕྱི་མི་སྤང་ལས་འགུལ་ནང་འབད་བ་ཅིན་འདི་ཤིང་འབྲས་ཀྱི་རིགས་ད་ཨ་བ་ག་ཌོ་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་ཡང་ཡོད་ལགས། དེ་ལས་སི་ཊོ་བེ་རི་ཟེར་ད་ང་བཅས་རྫོང་ཁ་ནང་འབད་བ་ཅིན་ཁོང་བེབ་ཚལ་ལུ་ཟེར་སླབ་ཨིན་པས་ལགས། ཟེར་ཨ་ནི་ཚལ་ལུ་གི་རིགས་མ་འདྲཝ་འདི་ཚུ་རུང་ཁོང་ཕར་ལུ་བཏུབ་མི་གི་རིགས་འདི་ཚུ་འབག་སྟེ་ཡོད་ལགས། ཏེ་དེ་ལས་གསུམ་པ་འབད་བ་ཅིན་ཏེ་ཅིག་ང་བཅས་ཨ་ནི་ད་ང་བཅས་ནཱ་ལུ་ཨ་ནི་ཤིང་ཏོག་གི་རིགས་ནང་ལུ་ད་མེ་ཏོག་གི་ཨ་ནེམ་འབད་མི་ད་ཁམ་གྱི་རིགས་ཨ་ནི་མེ་ཏོག་གི་བཏུབ་མི་གི་ཁམ་གྱི་རིགས་འདི་ཚུ་ཏེ་ཁོང་གིས་ཆ་རོགས་ཨ་ནེམ་འབད་དེ་ཡོད་ལགས། ཏེ་གསུམ་པ་འབད་བ་ཅིན་ང་བཅས་ད་ལྟོ་གྲུབ་འབྲས་ག་ཅི་ཐོན་ཏེ་ཡོད་ཟེར་བ་ཅིན་གཅིག་འདི་ང་བཅས་ནཱ་གི་མི་འདི་ཚུ་མར་ཁོང་གི་ས་གོ་ནང་འགྱོ་མ་གི་ལྟ་རྒྱ་མཐོང་རྒྱ་འདི་ཚུ་ལྷབ། དེ་ལས་ཁོང་གིས་མ་གི་མི་མཁས་མཆོག་འདི་ཚུ་ནཱ་བྱོན། ཁོང་གིས་སྦེ་ང་བཅས་ལུ་བསླབ་བྱ་འདི་ཚུ་བྱིན། ལྟ་རྒྱ་མཐོང་རྒྱ་འདི་བསྟན་ཏེ་ཏེ་ཨ་ནི་འདི་ཚུ་ནང་ང་བཅས་ད་ལྟོ་གཙོ་བོ་བཏོན་དོ་ཟེར་ཞུ་དོ་ལགས། ལགས། ད་ད་ལྟོ་ཚུན་ཚོད་ཏེ་ཚོང་འབྲེལ་གྱི་མཐུན་ལམ་ར་འབད་རུང་ལེགས་ཤོམ་འདུག་སྨོ་ལགས། ད་ད་ལྟོ་ད་ལས་ཕར་ར་འབད་རུང་ཏེ་ལེགས་ཤོམ་བཟོ་ནི་གི་ཏེ་གོ་སྐབས་ལེ་ཤ་ར་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ད་ལས་ཕར་ད་མ་འོངས་པ་ལུ་འཆར་གཞི་དོ་རུང་ཡང་དེ་བ་དྲག་སྦེ་ག་ཅི་ར་ཡོད་ལགས། ཚོང་འབྲེལ་གྱི། ལགས། བཀའ་དྲིན་ཆེ། ད་ང་བཅས་ད་ཅི་ཞུ་དོ་བཟུམ་སྦེ་ར་ཨིན། ཐའི་ལེནཌ་རྒྱལ་ཁབ་དང་གཅིག་ཁར་ད་ལྟོ་ང་བཅས་ར་གི་ནཱ་ལས་འབད་རུང་ར་ཉེ་འདབས་ལུ་ཨ་ཙི་སྦོ་ལོགས་ཁར་ཚར་ཅིག་ཨིན་པས། ང་བཅས་ར་ནཱ་ལས་མར་ལྟ་བུ་ན་བུ་ཁ་འགྲུལ་འདི་ཚུ་ཡང་མར་ཕུ་ཕུ་ས་ར་ཡོད། ཏེ་ཨ་ནི་གི་གོ་སྐབས་གནམ་མེད་ས་མེད་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ་ལགས། ད་ང་བཅས་ར་གི་ཕི་རི་ཊེ་རེཌ་ཨེག་རི་མེནཊ་འདི་ཡང་མཚན་རྟགས་བཀོད་གནང་ནི་འདི་གིས་གོ་སྐབས་སྦོམ་སྦེ་ར་ཡོད། ཏེ་ད་ང་བཅས་ལས་ཁུངས་ཀྱི་ཁ་ཐུག་ལས་འབད་རུང་འཆར་གཞི་འདི་གཅིག་འདི་ང་བཅས་ཚོང་འབྲེལ་འཐབ་ས་འདི་མར་ཐའི་ལེནཌ་རྒྱལ་ཁབ་ནང་ཅིག་སྦེ་ར་ངོས་འཛིན་འབད་དེ་གིས་སྦེ་ལཱ་འདི་ཤུལ་ཨ་ནི་གུ་ར་བཏོན་ནི་སྦེ་ཡོད་ཟེར་ཞུ་ནི་སྦེ་ལགས། ད་འདི་ཐའི་ལེནཌ་ལུ་བཏོན་དགོ་མི་ད་ཅི་ཞུ་ཡི། ད་གཅིག་འདི་ང་བཅས་ར་གི་ནཱ་ལས་ཐོན་ཁུངས་འདི་ཚུ་གོང་ཚད་ག་སྦོམ་ཐོབ་མི་འདི་ལགས། ད་ཨ་ནི་ཚུ་ཡང་ག་ར་ཨ་ནི་ཚུ་གུ་གཙོ་བོ་བཏོན་ནི་སྦེ་ལགས། ད་དཔེ་འབད་བ་ཅིན་ང་བཅས་ར་གི་ཉ་ཁ་ཅོ་འདི་ཚུ་ཨིན་པས། དེ་ལས་བྲོ་ཀོ་ལི་དང་འདི་ཚུ་ཨིན་པས། དེ་ལས་ནཱ་གི་ཨམ་རུ་གིས་གསུང་དོ་བཟུམ་ཞུ་དོ་བཟུམ་སྦེ་ཨ་བ་ཀ་ཌོ་འདི་ཚུ་ཨིན་པས། ཤིང་འབྲས་ཀྱི་རིགས་འདི་ཚུ་འབད་རུང་ལགས། ད་ཨ་ནི་ཚུ་ག་ར་མར་ཐའི་ལེནཌ་ལུ་ཕྱིར་ཚོང་འབད་ནི་གི་ང་བཅས་ཀྱིས་ནཱ་ལས་ད་ལྟོ་འཆར་གཞི་ནང་ལུ་བཙུགས་ཏེ་གིས་ཡོད། ཏེ་ད་ཨ་ནི་ཚུ་མར་ལས་ཕར་ས་ཆ་འོས་འབབ་ག་དེ་སྦེ་འདུག་ག་བལྟ་འབད་ཞིན་ན་ཏེ་མར་ལུ་ང་བཅས་ར་གི་ནཱ་ཚོང་གི་ལཱ་འབད་མི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་མར་བཏང་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། ཨ་ནི་གུ་ལགས། ལགས། ཏེ་ནཱ་ལུ་ད་ད་ལྟོ་ཚུན་ཚོད་ཏེ་ཐའི་ལེནཌ་རྒྱལ་ཁབ་ཀྱིས་ཏེ་ང་བཅས་འབྲུག་རྒྱལ་ཁབ་ལུ་ཏེ་རྒྱབ་སྐྱོར་འབདཝ་འབད་ས་འདུག་སྨོ་ལགས། ཏེ་དཔེ་འབད་བ་ཅིན་ད་ལྟོ་ད་ཉ་གསོ་སྐྱོང་ཁང་གི་ཅིག་མས། ད་འདི་བཟུམ་སྦེ་གི་མ་འོངས་པ་ལུ་འདི་བཟུམ་སྦེ་ཏེ་ཐའི་དང་གཅིག་ཁར་ལུ་ཏེ་མཉམ་འབྲེལ་གྱི་ཐོག་ལས་སྦེ་དོ་རུང་ཡང་འདི་བཟུམ་སྦེ་གི་ལས་འགུལ་གསརཔ་ལེ་ཤ་འབག་འོང་ནི་གི་ཏེ་འཆར་གཞི་རེ་ག་ཅི་རེ་ཡོད་ག་སྨོ་ལགས། ལགས་སོ། བཀའ་དྲིན་ཆེ། ད་ལོག་ཤུལ་ལས་ང་བཅས་ད་འཆར་གཞི་ཟེར་རུང་ཏེ་ད་ལྟོ་ང་བཅས་སི་ཊར་ཇན་འདི་གུ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་སི་ཊར་ཇན་ནང་ལུ་ད་རྒྱབ་སྐྱོར་དང་ང་བཅས་ར་གི་ལཱ་གཅིག་ཁར་འབད་ནི་འདི་ད་ག་ཅི་ཨིན་ན་སྨོ་ཟེར་བ་ཅིན་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ང་བཅས་ར་གི་ད་ང་བཅས་ར་མི་སྟོབས་གོང་འཕེལ་གྱི་འདི་ལགས། ཀེ་པ་སི་ཊི་བིལ་ཌིང་གི་འདི་ལགས། ད་ང་བཅས་ར་ནཱ་སི་ཊཱཕ་ཚུ་ཊེ་རེན་འབད་དགོཔ་ཡོད་ལགས། ནཱ་ལཱ་འབད་མི་ཚུ་ལགས། ཏེ་དེ་ཊེ་རེ་ནིང་འདི་ཕར་ཐའི་ལེནཌ་ཁོང་རའི་གི་ཕར་ཕཱམ་ནང་འགྱོ་སྟེ་ཕར་ལུ་ཊེ་རེན་འབད། དེ་ལས་དེ་བཟུམ་སྦེ་ཕར་ལས་ཀྱི་མཁས་མཆོག་ཚུ་ནཱ་འབོ་ནཱ་ལུ་སྦེ་ང་བཅས་ཊེ་རེན་འབད། ལཱ་འདི་ཚུ་ཡང་བསྟན་ཅི། ཨ་ནི་ཚུ་གི་ཏེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་འདི་ང་བཅས་ར་ད་རུང་ཉ་གི་སོན་འདི་བཏོན་དགོ་ལགས། ཏེ་ཨ་ནི་སི་ཊར་ཇན་གྱི་སོན་འདི། ཏེ་སི་ཊར་ཇན་གྱི་སོན་གྱི་བཏོན་ནི་གི་རྒྱབ་སྐྱོར་འདི་ཏེ་ང་བཅས་ཕར་ཐའི་ལེནཌ་ལས་ཨ་ནི་ཞུ་ནི་གི་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་ད་ལྟོ་ངེ་གི་དྲི་བ་ནང་ལུ་མ་ཚུད་མི་གི་ཏེ་ཨ་ནཱ་ལས་ཏེ་ཁ་སྐོང་རེ་གསུང་ནི་རེ་ཡོད་པ་ཅིན་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན། ད་མ་པ་ང་བཅས་ཀྱི་འཆར་གཞི་ནང་འདི་ཏེ་ལེ་ཤ་བརྩམས་ཏེ་གི་ར་ཡོད། ཨིན་ཏེ་གི་འབད་ཟེར་རུང་ར་ད་གདོང་ལེན་ཚུ་འདི་ལེ་ཤ་ར་ཡོད་ཟེར་ཞུ་ནི། ད་གདོང་ལེན་ཡོད་མི་འདི་ཅིག་ང་བཅས་ར་འབྲུག་པའི་གི་ཅ་ཆས་དང་ང་བཅས་ར་ཨིན་ན་ལས་ཐོན་ཁུངས་འདི་ཚུ་ཕར་ད་ལྟོ་བཟུམ་འབད་བ་ཅིན་ཐའི་ལེནཌ་ལུ་མ་པ་རོགས་བཙོང་ནི་གི་འོས་འབབ་སྦེ་འདུག། དེ་ལས་ཕར་ལས་ཀྱི་མི་འདི་ཚུ་གི་ཁ་ལས་རོགས་ང་བཅས་ར་གི་འདི་ཡང་གདམ་ཁ་འདི་ཚུ་ཡང་ལེགས་ཤོམ་སྦེ་ར་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་གིས་སྦེ་ད་ང་བཅས་ཀྱི་ནང་ལས་ཅིག་འཆར་གཞི་ཅིག་འདི་ད་འབད་ཚུགས་པ་ཅིན་ང་བཅས་ར་གིས་ར་ནཱ་ལས་ཕར་ཚོང་ཁང་ཅིག་ཕར་ཐའི་ལེནཌ་ལུ་ར་བཙུགས་ནི་གི། ཏེ་འདི་ཡང་ང་བཅས་ཕར་མ་ཧི་ཌོལ་ཡུ་ནི་ཝར་སི་ཊི་ཟེར་མི་ཅིག་ད་ཅི་ད་ལྟོ་ཁ་སླབ་པའི་སྒང་ར་ཡོད་ལགས། ཏེ་ད་ཁོང་གིས་ཕར་མ་ཧི་ཌོལ་གྱི་ཡུ་ནི་ཝར་སི་ཊི་འདི་ནང་ལུ་འབད་བ་ཅིན་གཙུག་ལག་སློབ་སྡེ་འདི་ནང་འབད་བ་ཅིན་ད་ཕར་ལས་ཀྱི་མི་རློབས་ར་སྟོང་ཕྲག་10་11་སྦེ་འདུག་ལགས། ད་གནམ་མེད་ས་མེད་མི་རློབས་སྦོམ་སྦེ། ཏེ་ད་ཁོང་གིས་ཕར་ལུ་ཚོང་ཁང་ཅིག་བཙུགས་ཚུགས་པ་ཅིན་ཏེ་ང་བཅས་ནཱ་གི་ཅ་ཆས་དང་ཐོན་ཁུངས་འདི་ཚུ་ག་ར་ཕར་ལུ་བཙུགས་སྦེ་ཕར་ལས་སྦེ་བཙོང་ནི་གི་འདི་ཚུ་ཡང་ག་ར་ཁོང་གིས་ཕར་ལས་ཆ་རོགས་དང་གྲོགས་རམ་འདི་ཚུ་ག་ར་འབད་དོ་ཟེར་ཞུ་ནི་ལགས། ཨ་ནི་ཚུ་ཡོད། ཏེ་དེ་བ་ལྷག་སྦེ་ད་མ་པ་ང་བཅས་ཕར་ལས་ཀྱི་རོགས་གྲོགས་རམ་འདི་ཚུ་འདི་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་སྦྱོང་བརྡར་ནང་ལུ་འབད་བ་ཅིན་ཏེ་གནམ་གནམ་ས་ར་ཡོད། ཏེ་ང་བཅས་ཀྱིས་ནཱ་ལས་ཕར་ལྟ་རྟོག་འདི་ཚུ་ཡང་འབད། དེ་ལས་ང་བཅས་ར་གི་ཕར་ལས་ཕར་གྱི་མཁས་དྲགས་འདི་ཚུ་ཡང་ཕར་གྱི་མཁས་མཆོག་འདི་ཚུ་ཡང་ག་ར་ང་བཅས་ར་ནཱ་འོང་སྟེ་གིས་སྦེ་སྦྱོང་བརྡར་བྱིན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ཚུ་འབད་དེ་གིས་ཡོད་ཟེར། ལགས། ཏེ་ནཱ་ཉིད་ཀྱིས་ད་རུང་ཐེབས་ཁ་སྐོང་གསུང་ནི་རེ་ཡོད་པ་ཅིན་ལགས། ད་ང་བཅས་ནི་སི་ཊར་ཇན་ཕཱརམ་གྱི་འདི་ད་ལོག་ཤུལ་ལས་ཀྱི་འཆར་གཞི་འདི་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་མར་འོང་སྟེ་ད་ལྟོ་ཧ་ར་ཆུ་ཟེར་མི་ནང་ལུ་ཏེ་ཕཱརམ་འདི་ཏེ་མར་གོང་འཕེལ་བཏང་སྟེ་ཡོད། ཏེ་ད་2032ཀྱི་ནང་ལས་ནང་ལུ་ཏེ་ང་བཅས་ར་གི་ད་མར་གྱི་ཕཱརམ་གྱི་ཀེ་པེ་སི་ཊི་འདི་ད་དཀར་བེར་གྱི་ཐོན་སྐྱེད་འདི་2མེ་ཊིག་ཊཱནསི་གི་ཀེ་པེ་སི་ཊི་ནང་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་2མེ་ཊིག་ཊཱནསི་གི་ཀེ་པེ་སི་ཊི་གི་དཀར་བེར་འདི་ད་ང་བཅས་ར་གི་ཏི་རུ་ནང་སྦེ་ཕབ་བལྟ་ད་པ་ཅིན་ཡོདཔ་ཅིག་ང་བཅས་ར་གི་ས་ཡ་251གུ་ཐོན་ནི་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ད་ང་བཅས་ར་གི་ཚོང་འབྲེལ་འདི་ཕར་ནངས་པ་གནངས་ཚེ་དཀར་བེར་འདི་ཕྱི་ཁ་ལུ་སྦེ་ཨིན་པས། སོ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་རྒྱལ་ཁབ་ལུ་ཏེ་ཏི་རུ་ཨ་ནི་བཟུམ་སྦེ་ཐོབ་འབདཝ་ད་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ། ད་གཙོ་བོ་གཙོ་བོ་ར་ང་བཅས་ཀྱི་ད་ལྟོ་ལས་འགུལ་འདི་གི་ད་ངོ་མ་འདི་ར་ད་ཅི་ད་མ་འོངས་པ་ལུ་ག་ཅི་ར་ཕན་འོང་ག་ཟེར་བ་ཅིན་གཅིག་འདི་ང་བཅས་ཨ་ནི་རྒྱབ་སྐྱོར་མཛད་དགོཔ་འདི་ངོ་མ་གཅིག་འདི་ང་བཅས་ཀྱི་ད་ཨ་ནི་ད་མེ་ཏོག་དང་དེ་ལས་ལྡུམ་ར་རིག་པ་གི་ལས་འགུལ་འདི་ཚུ་ནང་ལུ་ད་གཅིག་འདི་ང་བཅས་མི་མཁས་རིག་ལྡནམ་སྦེ་བཟོ་དགོཔ་འདི་ཁག་ཆེ་བས་ལགས། ཨ་ནི་འབད་ནི་འདི་གིས་ད་དཔེར་ན་ང་བཅས་མཱསི་ཊར་ཌིག་རི་པོ་རོ་གརམ་འདི་ཚུ་ཨ་ནི་འདི་ཚུ་ཡང་ཏེ་ཁོང་མཉམ་འབྲེལ་གྱི་ཐོག་ལས་ང་བཅས་ཨ་ནི་བཙུགས་ཏེ་མ་པ་ད་ཅི་ཁར་ང་བཅས་ད་ཟླཝ་གཉིས་གསུམ་ཅིག་ཡར་སོ་ཡི་ལགས། ཨ་ནཱ་ལུ་ཁ་སླབ་སྟེ་ཏེ་ཨ་ནི་འབད་ནི་གི་འཆར་གཞི་ཅིག་བརྩམས་ཡི་ཟེར་ཞུ་ནི་ལགས། ཏེ་གཉིས་པ་བཟུམ་ད་ང་བཅས་ནཱ་ཡོད་མི་གི་མི་སྟོབས་འདི་ཚུ་ཡང་ཏེ་ཨ་ཙི་ཅིག་མཁས་རིག་བཟོ་དགོ་པས་ཁག་ཆེ་ལགས། དཔེ་བཟུམ་ས་ཅིག་ལས་འགུལ་འདི་ང་བཅས་ནཱ་མང་ཤོས་གསརཔ་ཨིན་པས་ལགས། མེ་ཏོག་དང་དེ་ལས་ལྡུམ་ར་རིག་པ་གི་མཁས་རིག་འདི་ཚུ་གནམ་མེད་ས་མེད་མེད་ལགས། ད་ཨ་ནི་འབད་ནི་ད་ཤུལ་མ་འབད་བ་ཅིན་ཏེ་ཨ་ནི་འདི་ཚུ་ལུ་རྒྱབ་སྐྱོར་ནེམ་སྦེ་སྦེ་ཁོང་གིས་གནང་ནི་སྦེ་ཁས་བླངས་ཏེ་ཡོད་ལགས། ཏེ་ཨ་ནི་ཚུ་འབད་ནི་གི་འཆར་གཞི་འདི་ཡོད་ཟེར་ཞུ་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཐའི་ལེནཌ་གྱི་རྒྱལ་ཁབ་དང་ང་བཅས་རའི་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ད་ལྟོ་ཚུན་ཚོད་ཏེ་མཐུན་ལམ་ལེགས་ཤོམ་ཡོད་པའི་གུ་ཏེ་ད་ལས་ཕར་འབད་རུང་ཏེ་མཐུན་ལམ་འདི་གོང་ལས་གོང་དུ་འཕེལ་ནི་གི་སྨོན་ལམ་དང་གཅིག་ཁར་ལུ་ཏེ་ད་རེས་ཐའི་ལེནཌ་གྱི་རྒྱལ་བཙུན་གཉིས་ཏེ་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་འགོ་ཐོག་དང་པ་ཏེ་གཟིགས་སྐོར་ནང་ལུ་བྱོན་མི་འདི་ལུ་ཏེ་ང་བཅས་འབྲུག་མི་ཡོངས་ཀྱིས་ཏེ་ཧིང་ལས་ར་བྱོན་པ་ལེགས་སོ་དང་གཅིག་ཁར་ལུ་ཏེ་ལྷག་པར་དུ་ང་བཅས་རྒྱང་བསྒྲགས་ལས་འཛིན་གྱི་ཧོངས་ལས་ཏེ་ག་ཅི་ཏེ་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ལས་རིམ་གཟིགས་མི་ཚུ་གི་ཁ་ཐུག་ལས་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཐའི་ལེནཌ་རྒྱལ་ཁབ་ཀྱི་ཁ་ཐུག་ལས་ཏེ་ང་བཅས་ར་སོ་ནམ་གོང་འཕེལ་བཏང་ནི་གི་དོན་ལུ་རྒྱབ་སྐྱོར་ག་དེ་སྦེ་ར་གནང་ནུག་ག་ཏེ་ང་ཞུ་དགོཔ་མིན་ནུག། ཏེ་ལས་རིམ་འདི་གཟིགས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་གནང་མི་གི་རྒྱབ་སྐྱོར་འདི་ཚུ་བསྐལ་པ་མ་སྟོང་གི་བར་དུ་ལུ་ཏེ་ང་བཅས་རའི་འབྲུག་པའི་མི་སེར་རེ་རེ་བཞིན་དུ་ལུ་རྒྱབ་སྐྱོར་འདི་ཚུ་ད་ལྟོ་བཟུམ་སྦེ་ར་ཐོབ་བཅུག་ཟེར་བའི་གི་རེ་བ་དང་སྨོན་ལམ་གཅིག་ཁར་ད་རིས་ཀྱི་ལས་རིམ་གཟིགས་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་5པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་6པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊ་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་དགེ་དྲུག་གཡུས་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་25ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་པས། འབྲེལ་ཡོད་མི་སེར་འདི་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་འདི་ཚུ་ནང་འདྲེན་འབད་མི་རེ་མཐོང་བ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་འདི་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་5པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་6པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་སྲསམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་ཕྱི་ཚེས་30ལས་སྤྱི་ཟླ་5པའི་གི་ཕྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། ཏེ་ཁ་གསལ་གྱི་དོན་ལུ་17621445དང་179 ཀླད་ཀོར་8267། དེ་ལས་1743832ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁར་བཞུགས་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་100000ལས་36,000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་གཙོ་དོན། ཀུ་ཝེཊ་མ་དངུལ་གྱིས་བོད་སྒང་ནང་གློག་མེ་ལས་འགུལ་གྱི་དོན་ལས་སྐྱིན་འགྲུལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་གན་ཡིག་གུ་ལུ་མཚན་རྟགས་བཀོད། བསམ་རྩེ་རྡོ་ཕུག་ཅན་རྒེད་འོག་བ་མེན་སྒང་གཡུས་ཚན་ནང་ལུ་ད་ས་དྲོ་པ་གློག་བཀྱེ་མི་ལུ་བརྟེན་མི་15བསད། གནས་ཚུལ་ཁ་གསལ་སྦེ་ཞུ་གེ། ཀུ་ཝེཊ་མ་དངུལ་གྱིས་ཐིམ་ཕུག་བོད་སྒང་ནང་གློག་མེ་ལས་འགུལ་ལུ་རྒྱབ་སྐྱོར་འབད་ནི་གི་དོན་ལས་སྐྱིན་འགྲུལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་གན་ཡིག་གུ་ལུ་མཚན་རྟགས་བཀོད་ནུག། གློག་ཤུགས་མེ་ག་ཝཊ་25འབད་མི་གློག་མེ་ལས་འགུལ་འདི་གིས་འབྲུག་ལུ་གནམ་དགུན་གྱི་དུས་ཚོད་ཁར་གློག་ཤུགས་བཀྲམ་ནི་ནང་ལྷན་ཐབས་འབད་ཚུགས་པའི་རེ་བ་འདུག། འབྲུག་སླར་འབྱུང་གློག་མེ་ལས་འཛིན་དང་འབྲུག་ནུས་ཤུགས་ཚད་འཛིན་གྱིས་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་དུས་ཅི་ལས་འགོ་བཙུགས་ཏེ་སྦེ་སྤྱི་ལོ་2028ཀྱི་ལོ་ཕྱེད་ལས་རྐྱབ་ཚར་བའི་གི་རེ་བ་འདུག། གན་ཡིག་གུ་ལུ་མཚན་རྟགས་འདི་ཡང་ཧེ་མའི་གི་བདུན་ཕྲག་ནང་ལུ་ཡུ་ཨེསི་ལུ་སྦེ་འབྲུག་གི་དངུལ་རྩིས་དྲུང་ཆེན་དང་ཀུ་ཝེཊ་མ་དངུལ་གྱི་ཡོངས་ཁྱབ་མདོ་ཆེན་ངོ་ཚབ་ཀྱི་བར་ན་ལུ་བཀོད་ཡོདཔ་ཨིན་མས། ལས་མི་ལས་ཁུངས་ཀྱིས་ལཱ་འབད་སའི་ས་ཁོངས་ཚུ་ནང་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཐིམ་ཕུག་ལུ་འཛམ་གླིང་ལཱ་འབད་སའི་ས་ཁོངས་ནང་ཉེན་སྲུང་དང་ལྡནམ་བཟོ་དགོ་པའི་གི་ཉིནམ་འདི་བརྩི་སྲུང་འབད་ནུག། ཉིནམ་འདི་ཡང་ཡུན་བརྟན་གོང་འཕེལ་གྱི་དོན་ལུ་ལཱ་གཡོག་གི་འཕྲོད་བསྟེན་དང་ཉེན་སྲུང་གི་གནས་ཚད་སྒྲིང་སྒྲིང་བཟོ་ནི་ཟེར་བའི་གི་བརྗོད་དོན་གུ་ལུ་བརྩི་སྲུང་འབད་ནུག། ལས་ཁུངས་དང་འཁྲིལ་བ་ཅིན་འཕྲལ་ཁམས་ཅིག་ཁར་ལུ་རྒྱལ་ཡོངས་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་ཐབས་བྱུས་2025ལས་35ཅན་མ་གསར་བཏོན་འབད་མི་འདི་གིས་ལམ་སྟོན་འབད་དེ་སྦེ་ལཱ་གཡོག་གི་འཕྲོད་བསྟེན་དང་ཉེན་སྲུང་གི་གནས་ཚད་བརྒྱ་ཆ་90དེ་ཅིག་གྲུབ་ནི་ནང་ལུ་ལཱ་ཚུ་འབད་དོ་ཟེར་ཨིན་མས། ད་གནད་དོན་འདི་གུ་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་ལས་མི་གཙོ་འཛིན་འགོ་དཔོན་སངས་རྒྱས་རྡོ་རྗེ་དང་གཅིག་ཁར་ལུ་ལཱ་འབད་སའི་ས་ཁོངས་ཚུ་ནང་ཉེན་སྲུང་ཡར་དྲག་གཏང་ནི་གི་དོན་ལུ་བརྩོན་ཤུགས་བསྐྱེད་མི་དང་དེ་བཟུམ་སྦེ་ཏེ་དཀའ་ངལ་བྱུང་མི་ཚུ་གི་སྐོར་ལས་དྲི་ལན་འབད་ཡོད་མི་གི་ལས་རིམ་ཅིག་ཡོད། ལས་རིམ་འདི་གཟིགས་གནང་ལགས། ཏེ་ལས་མི་ལས་ཁུངས་ཀྱིས་ཤུལ་མའི་ལོ་10གྱི་ནང་འཁོད་ལུ་ལམ་ལུགས་དང་སྒྲིག་གཞི་ལུ་བརྒྱ་ཆ་90གནས་ཡོདཔ་སྦེ་བཟོ་ནི་གི་དོན་ལུ་ལྟ་རྟོག་ཚུ་ག་དེ་སྦེ་ར་འབད་ག་བ་ཅིག་གསུངས། ང་བཅས་ཀྱིས་ལས་རིམ་འབད་ཡི་པ། ལས་རིམ་ལྔ་དེ་ཅིག་ཡོད། ད་ཨ་ནི་ལྔ་ནང་ལས་ང་བཅས་ཀྱིས་དང་པ་ར་གཙོ་བོ་ར་ང་བཅས་ཀྱིས་མི་སྟོབས་ཨ་ཙི་ཅིག་ཡར་རྒྱས་གཏང་དགོ་པས། ད་ཨ་ནི་ལས་ང་བཅས་ཀྱིས་ལྟ་རྟོག་དང་དེ་ལས་ཏེ་ང་བཅས་ཀྱིས་ལཱ་འབད་ས་ས་གོ་ནང་ལས་ཕར་དབྱེ་ཞིབ་འབད་ནི་གི་ཏེ་འཆར་གཞི་ཅིག་ཡར་རྒྱས་གཏང་དགོ་པའི་གི་ཨིན་ཟེར་ཞུ་ནི། གཉིས་པ་ལུ་ང་བཅས་ར་གི་ཏེ་ད་རེས་ནངས་པ་འཕྲུལ་ཆས་ཀྱི་ཐོག་ལས་སྦེ་ང་བཅས་ར་གི་ཌོརོན་ཟེར་སླབ་མས་པ། ཨ་ནི་འཕྲུལ་ཆས་ཀྱི་ཐོག་ལས་སྦེ་ང་བཅས་ཀྱིས་ཏེ་ལྟ་རྟོག་འབད་ནི་གི་ཏེ་ཨ་ནི་འོས་འབབ་ཡང་ད་ལྟོ་ང་བཅས་ཀྱིས་འཕྲུལ་ཆས་གཉིས་དེ་ཅིག་མཁོ་སྤྲོད་འབད་དེ་ཡོད། ཏེ་ད་རུང་ར་ང་བཅས་ཀྱིས་མངམ་མཁོ་སྤྲོད་འབད་ཞིནམ་ལས་ཏེ་ང་བཅས་ཀྱི་རྒྱལ་ཁབ་མཐའ་ཡས་མེད་པའི་ནང་ལུ་ང་བཅས་ཀྱི་རྫོང་ཁག་མཐའ་ཡས་མེད་པའི་ནང་ལུ་ང་བཅས་ཁྱབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། དེ་ནང་ལས་གཅིག་འདི་ང་བཅས་ར་གི་ཡིག་ཐོག་གི་རྐྱངམ་ཅིག་མེན་པར་ད་ལས་ཕར་ད་ང་བཅས་ཀྱི་པོ་ལི་སི་ཟེར་སླབ་མས་པ། ཡིག་ཐོག་ལུ་རྐྱངམ་ཅིག་མ་བཞག་པར་སྦེ་ཏེ་གནས་སྟངས་ང་བཅས་ཀྱི་ས་གོ་ནང་ལས་ཕར་ད་དབྱེ་ཞིབ་ཕྱིར་འཐེན་སྦེ་འབད་ནི་གི་ཏེ་ཨ་ནི་འཆར་གཞི་ཡང་ཡོད་ཟེར་ཞུ་ནི། ད་ལྷན་ཁག་ལུ་ལཱ་འབད་བའི་ས་ཁོངས་ཚུ་ནང་ཐུགས་འགན་དང་རྐྱེན་ངན་ཚུ་ཁྱབ་ཆེ་ཤོས་ར་ག་ཅི་གི་སྙན་ཞུ་ལྷོད་དེ་ཡོད་ག་ཅི་གསུངས། ང་བཅས་ཀྱི་བཟོ་སྐྲུན་ནང་འབད་རུང་ད་ག་ཅི་ནང་འབད་དེ་འབད་རུང་ར་ང་བཅས་ཀྱི་རྐྱེན་ངན་འདི་བྱུང་མས་པ། ག་དེམ་ཅིག་སྦེ་ད་ག་དེམ་ཅིག་རྩ་འགེངས་ཏེ་ག་དེམ་ཅིག་རིག་སྒྲིམ་སྟེ་འབད་རུང་བྱུང་ས་འདུག་པ། ཨིན་དེ་འབད་རུང་ར་ད་ང་བཅས་ད་ལྟོ་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་སྙན་ཞུ་དང་འཁྲིལཝ་ད་ལུ་ང་བཅས་ཀྱི་ཨ་ནི་བཟུམ་གྱི་ཐུགས་འགན་མང་ཤོས་ར་ང་བཅས་ཀྱི་ཁྱིམ་རྐྱབ་ས་ས་གོ་བཟུམ་ཅིག་འབད་བ་ཅིན་ད་ཡར་ཐོག་ཁ་ལས་མར་འབབ་འགྱོ་ནི་གི་ཏེ་Fall from height ཟེར་སླབ་མས་པ། ཨ་ནི་བཟུམ་གྱི་ཏེ་ཐུགས་འགན་མང་ཤོས་ཀྱི་ཏེ་ང་བཅས་ལུ་སྙན་ཞུ་ལྷོད་དེ་ཡོད་ཟེར་ཞུ་ནི། ཏེ་ང་བཅས་རྒྱལ་ཁབ་ནང་རྐྱངམ་ཅིག་མེན་པར་འདི་ང་བཅས་ཀྱི་ད་སྤྱིར་བཏང་གི་སྦེ་འཛམ་བུ་གླིང་གི་ནང་ལུ་ད་རུང་གཞན་ཁ་གི་རྒྱལ་ཁབ་བཟུམ་བལྟ་སྟེ་འབད་རུང་ར་ཏེ་ཅོག་ར་འཐདཔ་སྦེ་ཐོན་པས་ཟེར་ཞུ་ནི། ད་ལཱ་འབད་བའི་ས་ཁོངས་ཚུ་ནང་ཐུག་རྐྱེན་དང་རྨ་རྐྱེན་འདི་ཕྱི་གཟུགས་ལས་རྐྱངམ་ཅིག་མེན་པར་ད་སེམས་ཁམས་དང་འབྲེལ་བའི་ཉེན་ཁ་ཚུ་ཡང་དོ་པ་ལགས། ད་འདི་ཚུ་ག་དེ་སྦེ་སེལ་ཐབས་སྒྲིག་སྟེ་ཡོད་ག་ཅིག་གསུངས། ད་ང་བཅས་ར་གི་ཕྱི་གི་འདི་འབད་བ་ཅིན་ད་ཐུག་རྐྱེན་ཚུ་བྱུངམ་མས་པ། ཏེ་ནང་ན་གི་སེམས་ཁམས་ཀྱི་ནད་གཞི་འདི་ཚུ་ཡང་ལེ་ཤ་ཅིག་ར་མ་འདྲཝ་ཨིན། ག་ཅི་སྨོ་ཟེར་བ་ཅིན་དང་པ་ལུ་ཁོ་ར་ར་ལཱ་འབད་ས་ནང་ལུ་སྟབས་མ་བདེཝ་ལེ་ཤ་ཅིག་ཐོན། ཏེ་ཁོ་ར་གི་ཆ་རོགས་ནང་དུ་སྟབས་མ་བདེཝ་ཐོན། དེ་ལས་ཁོ་ར་གི་ཏེ་བཟའ་ཚང་ནང་ལུ་སྟབས་མ་བདེཝ་ཐོན། ཏེ་འདི་ག་ཅི་སྨོ་ཟེར་བ་ཅིན་དང་པ་ར་ང་བཅས་ར་གི་ཏེ་ཁོང་ར་ལཱ་འབད་ས་ས་གོ་ནང་ལས་ཕར་ཁོང་ར་གི་ཉིན་ལྟར་གྱི་ཐོབ་ལམ་འདི་ཚུ་ཏེ་སྟབས་མ་བདེཝ་མ་ཐོབ་དང་ཐོབ་ཀྱི་བར་ན་ལུ་ཏེ་ཁེ་ཕན་ཡོད་པ། ཨ་ནི་འབད་ནི་འདི་གིས་དེ་ལུ་ཡང་ཁོང་གིས་སེམས་ཤུགས་བསྐྱེད་མ་ཚུགས་པའི་གི་ཅིག་ཡོད། ཅིག་ཁོང་ར་གི་ཏེ་ལཱ་འབད་ས་ས་གོ་ནང་ལུ་ཏེ་དགའཝ་མ་དགའཝ་ཅིག་གི་སྟབས་མ་བདེཝ་ཐོན་ཏེ་སྦེ་ད་ཨ་ནི་གིས་ཡང་སེམས་ཤུགས་ལེགས་ཤོམ་སྦེ་མ་བཏང་བར་ཡོད་ཟེར་ཞུ་ནི། ཏེ་ཅིག་ཁོང་ར་གི་ལཱ་འབད་ས་ས་གོ་ནང་ལུ་འཛིན་སྐྱོང་འདི་ཚུ་ལེགས་ཤོམ་ཡོད་མེད་ཀྱི་བལྟ་གེ་སྦེ། ད་ཨ་ནི་འཛིན་སྐྱོང་འདི་ལེགས་ཤོམ་མེད་པ་ཅིན་ཁོ་ལཱ་མ་འབད་མི་ཚུ་ལཱ་འབད་མི་ཚུ་སེམས་མ་དགའཝ་སྦེ་ཆགས་ནི་ཨིན། ཅིག་ཁོང་ར་གི་ལཱ་འབད་ས་ས་གོ་ནང་ལུ་ཐོབ་རིམ་འདི་ཚུ་ཆབ་གསང་ལས་འགོ་བཟུང་སྟེ་ཏེ་ཁོང་ར་གི་འཐུང་ཆུ་ལས་འགོ་བཟུང་སྟེ་ཨ་ནི་བཟུམ་སྟབས་མ་བདེཝ་ཡོད་པ་ཅིན་དེ་ནང་ལུ་ང་བཅས་ཀྱིས་ཏེ་སེམས་ཁམས་ཀྱི་ནད་གཞི་དང་ཨ་ནི་ཚུ་གི་སྟབས་མ་བདེཝ་ལེ་ཤ་ཅིག་ར་བྱུང་སྟེ་ཡོད་ཟེར་ཞུ་ནི། ད་ལཱ་འབད་བའི་ས་ཁོངས་ཚུ་ནང་ལཱ་གི་འཕྲོད་བསྟེན་དང་ཉེན་སྲུང་ཡོདཔ་བཟོ་ནི་གི་ཐད་ཁར་ད་ལྷན་ཁག་གི་གདོང་ལེན་ག་ཅི་བཟུམ་ར་བྱུངམ་མས་ག་ཅིག་གསུངས་གནང་། ཏེ་སྲིད་བྱུས་དང་འདི་ཚུ་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་ར་འདུག་པ་ལགས། དེ་འབདཝ་ད་ལུ་ང་བཅས་ཀྱིས་འདི་ཚུ་ང་བཅས་ཀྱིས་མར་ལཱ་འབད་ས་ས་གོ་ནང་ལུ་ཏེ་ལྷོད་མ་ཚུགས་མི་ཨ་ནི་ཚུ་ང་བཅས་ཀྱིས་ལག་ལེན་འཐབ་མ་ཚུགས་མི་ལེ་ཤ་ཅིག་ར་འདི་ནུག། ད་ཨ་ནི་འབདཝ་ད་ལུ་ཅིག་ང་བཅས་ཀྱི་ལས་མི་ལས་ཁུངས་ཁ་ཐུག་ལས་ཨ་ནི་འདི་ད་ལྟོ་ད་རིས་ཉིནམ་ད་རིས་ལས་ང་བཅས་ཀྱིས་ཏེ་སྲིད་བྱུས་ལུ་མ་བཞག་པར་ང་བཅས་ཀྱིས་མར་ལཱ་འབད་ས་ས་གོ་ནང་ལུ་ངལ་གསོ་སྦེ་ར་ང་བཅས་ཀྱིས་ལག་ལེན་འཐབ་ནི་གི་ཏེ་སྒྲིག་གཞི་ཅིག་ཨ་ནི་སྦེ་ཨིན་ཟེར་ཞུ་ནི། ཏེ་ང་བཅས་མི་གཅིག་དང་གཉིས་ཀྱི་ཆ་རྐྱེན་དང་ལཱ་འགན་མེན་མས་པ། ཏེ་ང་བཅས་ཀྱིས་ཏེ་གཞན་གྱི་སྤྱིར་བཏང་ང་བཅས་ར་གི་སྒེར་སྡེ་འབད་རུང་འདྲ་གཞུང་འབད་རུང་འདྲ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཨ་ནི་སྦེ་འཆར་གཞི་བརྩམས་ཞིནམ་ལས་ཏེ་ཨ་ནི་འདི་མཐར་ཕྱིན་སྦེ་ར་འབད་ནི་གི་རེ་བ་ཅིག་ཡོད་ཟེར་ཞུ་ནི། ཏེ་ལྷག་པར་དུ་ང་བཅས་ར་གི་ཨ་ནི་བཟུམ་གྱི་ལེགས་ཤོམ་འགྱོ་དགོ་པ་ཅིན་གཅིག་འདི་ང་བཅས་ཀྱིས་ལྟ་རྒྱ་མཐོང་རྒྱ་དགོ་པས། ཏེ་རོགས་ཀྱི་རྒྱལ་ཁབ་ཀྱི་ཡར་རྒྱས་འགྱོ་མི་རྒྱལ་ཁབ་དང་གཅིག་ཁར་ལུ་མཐུན་ལམ་བཟོ། དེ་ལས་ཁོང་ལུ་འགྱོ་བཏུབ་མི་ལེགས་ཤོམ་འདི་ཚུ་ང་བཅས་ར་གི་ནང་ལུ་ལག་ལེན་འཐབ་འབད་བ་ཅིན་དེ་ལུ་ཡང་ང་བཅས་རིག་པ་ཐོབ་གསརཔ་ཐོབ་སྦེ་ང་བཅས་ཀྱིས་བསྒྱུར་བཅོས་འབད་ཚུགས་པས་ཟེར་ཞུ་ནི། གཉིས་པ་འདི་ང་བཅས་ར་གི་ནཱ་མི་སེར་ཚུ་ལུ་ཏེ་གོ་བ་འདི་གནམ་མེད་ས་མེད་ལོག་ཅི་ལོག་ཅི་ར་གོ་བ་སྤྲོད་དགོཔ་ཅིག་འདུག་ཟེར། བསམ་རྩེ་རྡོ་ཕུག་ཅན་རྒེད་འོག་བ་མེན་སྒང་གཡུས་ཚན་ནང་ལུ་ད་ཚ་དྲོ་པ་གློག་བཀྱེ་མི་ལུ་བརྟེན་ཁྱིམ་གུང་པ་བཞི་གི་ནོར་15བསད་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་རྒེད་འོག་འདི་ནང་ལུ་གློག་བཀྱེ་མི་འདི་ད་རེས་འགོ་དང་པ་མེནམ་ལས་ན་ཧིང་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་མི་བརྩིས་ཏེ་ཧེ་མ་ཡང་དེ་བཟུམ་གྱི་རྐྱེན་ངན་ཚུ་བྱུང་ཡི་ཟེར་བཤད་ཅི། ཨིན་རུང་དེ་བཟུམ་གྱི་རྐྱེན་ངན་ཚུ་བྱུང་བའི་གི་སྐབས་རྒུད་འཐུས་སྤྲོད་ནི་གི་ལམ་ལུགས་མེདཔ་ཨིན་མས། ད་རུང་ནོར་ཚུ་ཉེན་བཅོལ་ཡང་འབད་དེ་མེདཔ་ཨིན་མས། དབང་འཛིན་ཚུ་གིས་གནོད་སྐྱོན་གྱི་ལྟ་ཞིབ་ཚུ་འབད་བའི་སྒང་ར་ཡོད་རུང་དེ་བཟུམ་གྱི་རྐྱེན་ངན་ཚུ་ལུ་ཉེན་བཅོལ་གྱི་ཐབས་ལམ་དང་རྐྱེན་ངན་ཉེན་སྲུང་གི་ཐབས་ལམ་ཚུ་ལུ་གཙོ་བོ་བསྟེན་དགོཔ་འདུག་ཟེར་ཨིན་མས། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གདུང་སྨན་མ་གཡུས་ཚན་ནང་ལུ་ཆུ་མ་ལང་པའི་དཀའ་ངལ་སྦོམ་སྦེ་ར་ཐོན་ཏེ་སྦེ་ལོ་གསུམ་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། ཏེ་ཆུ་མ་ལང་པའི་དཀའ་ངལ་ལས་བརྟེན་ཉིན་ལྟར་གྱི་ལཱ་ཚུ་ལུ་ཐོ་ཕོག་སྟེ་ཡོདཔ་མ་ཚད་གཙང་སྦྲ་འཕྲོད་བསྟེན་ཚུ་ཡང་སྟོན་མི་ཚུགས་ཏེ་ཡོདཔ་ལས་གསོ་བའི་ཉེན་སྲུང་གི་ཐད་ཁར་ལུ་ཚ་གྱང་ལང་སྟེ་སྦེ་འདུག། གདུང་སྨན་མ་སྨད་ཁ་ཐུག་ལུ་ལི་ཊར་15འབད་མི་ཧེ་ཅིག་ཡང་བཀང་མི་ཚུགས་དོ་ཡོདཔ་ལས་ཉིན་ལྟར་གྱི་ལཱ་དང་གཙང་སྦྲ་འཕྲོད་བསྟེན་ལུ་ཐོ་ཕོག་དོ་ཡོདཔ་ཨིན་མས། དྲོ་པ་ཕོརཔ་ཐ་ལི་དང་ཕྱི་རུ་གོ་ལ་ཚུ་འཁྱུ་དགོ་པས། ཨིན་རུང་གཙང་སྦྲ་འདི་སྟོན་ར་མི་ཚུགས་པས། ང་ར་གཡུས་སྨད་ཁ་ཐུག་སྡོད་དོ་ཡོདཔ་ལས་ཆུ་འདི་མ་པ་ལས་ར་མི་ལང་པས། འདི་ནང་སློབ་གྲྭ་ཅིག་ཡང་ཡོད། མ་གཞི་གཡུས་ཚན་འདི་གི་དོན་ལས་ཆུ་འདི་ལོ་12ལྷགཔ་ཅིག་གི་ཧེ་མ་མན་གཙང་ལས་ཐོན་ཏེ་ཡོད་རུང་ཆུའི་རྐ་འདི་སྐམ་དོ་ཡོདཔ་ལས་ཁྱིམ་གུང་པ་50དེ་ཅིག་ལུ་ཆུ་མ་ལང་པའི་དཀའ་ངལ་ཚུ་ཐོན་ཏེ་འདུག། འཐུང་ནི་དང་ཚོད་བསྲེ་གི་ལཱ་ཚུ་འབད་ནི་གི་དོན་ལས་ཆུ་འདི་མ་པ་ལས་ར་མི་ལང་པས། ཏེ་ཆུ་མེད་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། ཧེ་མ་འབད་བ་ཅིན་ཆུ་འདི་མ་ལང་ལངམ་སྦེ་ཡོད་རུང་ད་རེས་ཆུའི་རྐ་འདི་སྐམ་དོ་འོང་ནི་མས། དེ་གིས་སྦེ་ཆུ་ལངམ་སྦེ་མི་ཐོབ་པས། མ་གཞི་གཡུས་སྟོད་ཁ་ཐུག་ལུ་ཆུ་ལངམ་སྦེ་ཐོབ་དོ་ཡོད་རུང་གཡུས་སྨད་ཁ་ཐུག་ལུ་ཆུ་མི་འོང་པས། གཞུང་གིས་ད་རུང་ཆུ་བཏོན་གནང་བ་ཅིན་བཀའ་དྲིན་ཆེ་ནི་མས། ཚོད་བསྲེ་གི་ལཱ་འབད་ནི་ཕར་བཞག་ཐ་ན་འཐུང་ནི་གི་ཆུ་ཡང་ལངམ་སྦེ་མེད། གཡུས་ཚན་འདི་ནང་གི་ཁྱིམ་གུང་པ་མང་ཤོས་ཅིག་ལུ་ར་ཀེ་བ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་རུང་ཆུ་མེད་པའི་སྒང་ལས་ཀེ་བ་ཚུ་ཡང་སྐམ་དོ་ཡོདཔ་ལས་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ལའུ་རི་རྒེད་འོག་བདག་སྐྱོང་གིས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་ལས་རྒྱབ་སྐྱོར་ཚུ་ལེན་ཏེ་རྐ་གསརཔ་ཅིག་ནང་ལས་ཆུ་འཐེན་ནི་ཨིན་མས། ད་རེས་ལས་འགུལ་འགོ་བཙུགས་ནི་གི་དོན་ལས་ཅ་ཆས་ཚུ་ས་ཁོངས་ཚུ་ནང་བསྐྱལ་ཏེ་ཡོདཔ་ད་ལཱ་ཚུ་གཡུས་ཁའི་མི་ཚུ་གིས་འབད་ནི་ཨིན་མས། འཐུང་ནི་གི་བཏུབ་སྦེ་དེ་ལས་དེ་གིས་མ་དོ་བར་ད་རུང་ཨ་ནི་ཞིང་ནང་བླུག་ནི་གི་སོ་ནམ་ཞིང་ཆུ་ལག་ལེན་འཐབ་ནི་གི་དོན་ལས་མ་དངུལ་གཉིས་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ལགས། སོ་ནམ་ཁ་ཐུག་ལས་ཏེ་རྒེད་འོག་ཁ་ཐུག་ལས་གཉིས་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ལགས། གི་མ་ལཱ་འདི་ད་རེས་ནངས་པར་འགོ་བཙུགས་ནི་གི་གདོང་ཁར་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཚུ་ཡང་སྤྱི་ཟླ་དྲུག་པའི་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ལས་གཡུས་ཚན་འདི་ནང་ཆུ་མ་ལང་པའི་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱ་གར་ལུ་འགོ་འདྲེན་འཐབ་མི་ཨེ་ཤི་ཡན་ཡོ་ག་ས་ན་གི་རྩེད་རིགས་འགྲན་བསྡུར་ཐེངས་གཉིས་པའི་གི་ནང་ལས་འབྲུག་པའི་གི་ལུས་རྩལཔ་གཉིས་ཀྱིས་དངུལ་གྱི་རྟགས་མ་གཅིག་དང་ལི་གི་རྟགས་མ་གསུམ་ཐོབ་ནུག། འགྲན་བསྡུར་དེའི་ནང་ལུ་ས་རི་ཏ་མ་ཡ་མོང་སྒར་དང་ཏི་ལུ་མ་ཡ་པའུ་རེལ་གྱིས་དོ་འགྲན་འབད་ཡོདཔ་ད་ཁོང་གཉིས་ཆ་ར་དགེ་ལེགས་ཕུག་ལས་ཨིན་མས། ས་རི་ཏ་མ་ཡ་མོང་སྒར་འདི་སློབ་དཔོན་ཅིག་ཨིནམ་ད་མོ་གིས་འཕྲོད་བསྟེན་ཡར་དྲག་བཏང་ནི་གི་དོན་ལས་སློབ་ཕྲུག་ཚུ་ལུ་ཡོ་ག་ཚུ་སྟོན་བྱིན་དོ་ཡོདཔ་ཨིན་མས། དེ་ལས་ཏི་ལུ་མ་ཡ་པའུ་རེལ་འདི་ཡོ་ག་རྐྱབ་མི་ཅིག་ཨིན་མི་དང་བསྟུན་དགེ་ལེགས་ཕུག་ལུ་ཡོ་ག་ལྟེ་བ་ཅིག་ཡང་སྒོ་ཕྱེ་སྟེ་ཡོདཔ་ཨིན་མས། ཁ་ཙ་མཇུག་བསྡུ་མི་ཉིནམ་གསུམ་གྱི་འགྲན་བསྡུར་ནང་ཨེ་ཤི་ཡ་རྒྱལ་ཁབ་21ནང་ལས་ལུས་རྩལཔ་200ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་གཙོ་དོན་འདི་ཚུ་ཚར་ཅིག་ལོག་ཞུ་གེ། ཀུ་ཝེཊ་མ་དངུལ་གྱིས་བོད་སྒང་ནང་གློག་མེ་ལས་འགུལ་གྱི་དོན་ལས་སྐྱིན་འགྲུལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་གན་ཡིག་གུ་ལུ་མཚན་རྟགས་བཀོད་ནུག། བསམ་རྩེ་རྡོ་ཕུག་ཅན་རྒེད་འོག་བ་མེན་སྒང་གཡུས་ཚན་ནང་ལུ་ད་ཚ་དྲོ་པ་གློག་བཀྱེ་མི་ལུ་བརྟེན་ནོར་15བསད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་འབད་བ་ཅིན་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གསུམ་པའི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ས་བརྐོ་རྡོ་ལུ་འབད་ནི་དང་དམག་སྦྱོང་འགོ་བཙུགས་ནི་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཏེ་རིག་གནས་ཡིག་རྩིས་ལྷབ་ནི་ཁྱིམ་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་དེ་བཟུམ་སྦེ་ལེགས་པའི་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་གི་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ས་བརྐོ་རྡོ་ལུ་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གྱི་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཨ་ལོ་བཙས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་གི་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་རུ་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཕུལ་ཚརཝ་ཨིན། ཏེ་འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་གཟིགས་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོགཔ་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་སྲསམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་སྤྱི་ཚེས་30ལས་སྤྱི་ཟླ་5པའི་གི་སྤྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། ཏེ་ཁ་གསལ་གྱི་དོན་ལུ་17621445དང་1790867། དེ་ལས་1743832་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་114,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁར་བཞུགས་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་5པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོགཔ་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་6པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་འབྱོན་འདོད་ཡོད་མི་ཚུ་གིས་17575888གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460 དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་རྒེད་དྲུག་གཡུས་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་25ལུ་ཨེ་ཕི་རི་ཀན་སུའིན་ཕི་ཝར་ཐོན་ཡོདཔ་ཨིན་པས། འབྲེལ་ཡོད་མི་སེར་འདི་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་འདི་ཚུ་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་འདི་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555 དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་འགྲན་ཟླ་ཕུལ་བཞིན་དུ་ཐའི་ལེནཌ་རྒྱལ་ཁབ་ཀྱི་རྒྱལཔོ་དང་རྒྱལ་བཙུན་རྣམ་གཉིས་འབྲུག་ལུ་ཉིན་གྲངས་བཞི་གི་རིང་ལུ་གཟིགས་སྐོར་གནང་ནིའི་དོན་ལུ་སྤྱི་ཟླ་འདི་གི་སྤྱི་ཚེས་25ལུ་རྒྱལ་ཁབ་ནང་ཕེབས་གནང་ཡི། དེ་སྒང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་མཆོག་གིས་དམིགས་བསལ་གྱི་གུས་བཏུད་ཕུལ་ནིའི་དོན་ལུ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་བྱོན་ཏེ་བསུ་བ་གསལ་གནང་ཡི། ཏེ་ཐའི་གི་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་དང་རྒྱལ་བཙུན་སུ་ཐི་དཱ་མཆོག་གིས་རྒྱལ་པོའི་ཁྲི་ཐོག་ལུ་བྱོན་ཏེ་གཞུང་འབྲེལ་དུ་ཕྱི་རྒྱལ་ཁབ་ནང་གཟིགས་སྐོར་གནང་པར་བྱོན་མི་འདི་ད་རེས་འབྲུག་རྒྱལ་ཁབ་ནང་འགོ་དང་པ་ཨིན་མས། ཏེ་རྒྱལ་རབས་ཅན་གྱི་ཉིནམ་འདི་ཁར་སྤ་རོ་ལས་ཐིམ་ཕུག་ཁ་ཐུག་བྱོན་པའི་ལམ་ཁར་ཉེ་འདབས་ཀྱི་ས་གནས་ཀྱི་མི་སེར་བརྒྱ་ལས་བཅད་མི་ཚུ་དང་སློབ་དཔོན་སློབ་ཕྲུག་ཚུ་གིས་ཐའི་གི་རྒྱལཔོ་དང་རྒྱལ་བཙུན་གཉིས་ཕེབས་བསུ་ཞུ་ནིའི་དོན་ལུ་ལག་པར་རྒྱལ་དར་བཤེད། ཡུལ་མི་ཚུ་གིས་ཇ་ཆང་བསྒྲིགས་ཏེ་གཞུང་ལམ་གྱི་མཐའམ་བདའ་སྟེ་གྱལ་སྒྲིག་སྟེ་ཡོདཔ་ཨིན། དེ་གིས་མ་ཚད་པར་ཝང་སི་སི་ནང་དང་ཐིམ་ཕུག་ཁྲོམ་གྱི་འཛུལ་སྒོ་ནང་ཕེབས་པའི་སྐབས་ལུ་གཡུས་ཁའི་ཕམ་རྒན་ཤོས་ཚུ་གིས་སྤྲོ་སྣང་གི་སྒོ་ལས་སྔོན་མ་ལས་ཡོད་པའི་འབྲུག་པའི་ཞབས་ཁྲ་ཚུ་སྤྱན་འབུལ་ཕུལ་ཏེ་འབྲུག་པའི་ཁྱད་ཆོས་ཐུན་མོང་མ་ཡིན་པའི་ལམ་སྲོལ་བཟང་པོ་ཚུ་འགྲེམས་སྟོན་འབད་ཡི། དེ་ལས་རིམ་པ་བཞིན་དུ་རྒྱལ་ས་ལྟེ་བ་ཐིམ་ཕུག་ཁྲོམ་བརྒྱུད་དེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོད་མི་ཟ་ཁང་པདྨ་བཀོད་ལུ་ཕེབསཔ་ད་མི་དབང་རྒྱལ་པོའི་སྲསམོ་ཨ་ཞེ་འཆི་མེད་གཡང་འཛོམས་དབང་ཕྱུག། ཨ་ཞེ་བསོད་ནམས་བདེ་ཆེན་དབང་ཕྱུག། ཨ་ཞེ་བདེ་ཆེན་གཡང་འཛོམས་དབང་ཕྱུག། ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་དང་ཨ་ཞེ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་གཙོས་པའི་ཤེས་རིག་དང་རིག་རྩལ་གོང་འཕེལ་བློན་པོ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ། གཞུང་གི་དཔོན་ཁག་ཚུ་དང་ལས་སྡེ་ཁག་གི་འགོ་དཔོན་ཚུ་གིས་བསུ་བ་འབད་དེ་ཡོདཔ་ཨིན། ཏེ་ཉི་མའི་གསོལཝ་གྲོལ་ཏེ་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་བཀྲ་ཤིས་ཆོས་རྫོང་ནང་ལུ་བྱོན་གནང་ཡི། ཏེ་བཀྲ་ཤིས་ཆོས་རྫོང་ནང་བྱོན་པའི་སྐབས་ལུ་དཔལ་ལྡན་འབྲུག་པའི་ཁྱད་ཆོས་ཐུན་མོང་མ་ཡིན་པའི་ལམ་སྲོལ་རང་ལུགས་ཆིབས་གྲལ་རྒྱས་ཤིང་རྒྱསཔ་སྦེ་བརྩམས་ཏེ་མི་དབང་རྒྱལ་བཙུན་རྣམ་གཉིས་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་གདན་འདྲེན་ཞུ་སྟེ་དེ་ནང་བཟོ་མི་དྲག་ཁག་གསུམ་གྱི་དམག་སྡེ་གིས་དྲག་པོའི་བསྟོད་ཚོགས་ཕུལ་གནང་ཡི། ཏེ་དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་དང་ཐའི་གི་རྒྱལ་བཙུན་རྣམ་གཉིས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་སྟོན་པ་ཤཱཀྱ་ཐུབ་པའི་སྐུ་མདུན་ལུ་མཇལ་འཕྲད་མཛད་གནང་ཡི། ཏེ་ཕྱི་རུ་ཆུ་ཚོད་3དེ་ཅིག་ལས་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་དམིགས་བསལ་གྱི་སྤྲོ་སྟོན་ལས་རིམ་ཕུལ་ས་ལུ་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་གཉིས་མི་དབང་འབྲུག་རྒྱལ་བཞི་པ་དང་མི་དབང་སྐུ་འཁོར་ལྷན་རྒྱས་ཚུ་གིས་སྦེ་ཕེབས་བསུ་ཞུ་གནང་ཡི། དེ་ཁར་བདེ་སྲུང་དང་རྒྱལ་སྲུང་ཚུ་གིས་དུས་སྟོན་གྱི་རུ་སྒྲིག་ཚུ་སྤྱན་འབུལ་ཞུ་སྟེ་ཡོདཔ་མ་ཚད་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་རང་ལུགས་ཞབས་ཁྲ་ཚུ་ཡང་སྤྱན་འབུལ་ཕུལ་ཏེ་ཡོདཔ་ཨིན།ທຳອະໄຣໄດ້ດັ່ງຝັນໃຝ່ ຖ້າເຮົາຮ່ວມໃຈ ຈຸດໝາຍທີ່ຝັນກັນໄວ້ ເຮົາຄົງໄມ່ເກີນມືເຮົາ ຈຸດໝາຍທີ່ຝັນກັນໄວ້ ເຮົາຄົງໄມ່ເກີນມືເຮົາ ຈຸດໝາຍທີ່ຝັນກັນໄວ້ ເຮົາຄົງໄມ່ເກີນມືເຮົາ. མི་དབང་མངའ་བདག་རྒྱལ་པོ། མི་དབང་མངའ་བདག་རྒྱལ་པོ། འབྲུག་ལུ་བྱོན་པ་ཡར་ལ་རྟེན་འབྲེལ་བཟང་། འབྲུག་ལུ་བྱོན་པ་ཡར་ལ་རྟེན་འབྲེལ་བཟང་། ནང་དགའ་དགའ་ཕྱི་སྐྱིད་སྐྱིད་ཕྱི་ནང་དགའ་སྐྱིད་ལྡན་པའི་ལྡན་པའི་ལྡན་པའི་རང་དབང་རྒྱལ་ཁབ་ཨིན། འབྲུག་དང་ཐའི་ལེནཌ་རྒྱལ་ཁབ། འབྲུག་དང་ཐའི་ལེནཌ་རྒྱལ་ཁབ། དམ་ཚིག་ལྡན་པའི་ཡར་ལ་རྒྱལ་ཁབ་ཨིན། དམ་ཚིག་ལྡན་པའི་ཡར་ལ་རྒྱལ་ཁབ་ཨིན། ནང་དགའ་དགའ་ཕྱི་སྐྱིད་སྐྱིད་དཔལ་ལྡན་འབྲུག་པ་རྒྱལ་ལོ་རྒྱལ་ལོ། དཔལ་ལྡན་འབྲུག་པ་ལ་རྒྱལ་ལོ། ནང་དགའ་དགའ་ཕྱི་སྐྱིད་སྐྱིད་དཔལ་ལྡན་འབྲུག་པ་རྒྱལ་ལོ་རྒྱལ་ལོ། དཔལ་ལྡན་འབྲུག་པ་ལ་རྒྱལ་ལོ། ཏེ་ལས་རིམ་གྱི་མཇུག་ར་གཞུང་གྲྭ་ཚང་གི་བླ་སློབ་ཚུ་གིས་མི་དབང་རྒྱལ་བཙུན་རྣམ་གཉིས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནིའི་དོན་ལུ་ཞབས་བརྟན་ཕུལ་ཏེ་ལོག་མ་བྱོནམ་ཅིག་ཁར་ལས་རིམ་འདི་ནང་འཛོམས་མི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་མཇལ་འཕྲད་གནང་སྟེ་ཡོདཔ་ཨིན། ཏེ་དུས་ཚོད་ཕྱི་རུ་ང་བཅས་རའི་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྐུ་འཁོར་ཚུ་གིས་དགའ་ལྡན་ཞིང་གི་དཔལ་ལས་ལྷག་པའི་བདེ་ཆེན་ཆོས་གླིང་གི་རྒྱལ་པོའི་ཕོ་བྲང་ནང་ལུ་སྦེ་ཕྱི་རུ་གི་ཚོགས་འདོན་གནང་སྟེ་ཡོདཔ་ཨིན། ཉིནམ་གཉིས་པའི་ནང་ལུ་དང་པ་ར་ཐའི་གི་རྒྱལཔོ་དང་རྒྱལ་བཙུན་གཉིས་འབྲུག་ལུ་བྱོན་པའི་དུས་སྟོན་བརྩི་སྲུང་ཞུ་ནི་དང་སྐུ་རིམ་ལུ་དམིགས་ཏེ་དྲོ་པ་ཆུ་ཚོད་8་ལས་སྐྱབས་རྗེ་རིན་པོ་ཆེ་མཆོག་གིས་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་མི་སེར་སྟོང་ཕྲག་ལས་བཅད་དེ་འཛོམས་མི་ཚུ་ལུ་ཚེ་དཔག་མེད་དང་རྟ་མགྲིན་གྱི་བཀའ་དབང་གནང་སྟེ་ཡོདཔ་ཨིན། འདི་བཞུགས་སངས་རྒྱས་ཚེ་དཔག་མེད། གཞན་དུ་འགྱུར་བ་ཐེ་ཚོམ་མེད། ཨོཾ་ཨ་མ་ར་ཎི། ཏེ་དེ་གི་ཤུལ་ལས་མི་དབང་རྒྱལ་བཙུན་རྣམ་གཉིས་ཀུན་གསལ་ཕོ་བྲང་ལུ་ཕེབས་པའི་སྐབས་སྐྱབས་རྗེ་རིན་པོ་ཆེ་གིས་བསུ་བ་མཛད་གནང་བའི་ཁར་མར་མེ་སྟོང་མཆོད་ཚུ་ཡང་ཕུལ་གནང་ཡི། ཏེ་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་ཀྱིས་བསྟན་པའི་རིང་བསྲེལ་16་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་ལུ་ཕུལ་གནངམ་མ་ཚད་ཤུལ་ལས་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་མཇལ་ཁ་གནང་སྟེ་ཡོདཔ་ཨིན། དེ་གིས་ཡང་མ་ཚད་པར་གཞུང་གྲྭ་ཚང་གི་གཙུག་ལག་སློབ་དཔོན་དང་ཚོགས་ཀྱི་སློབ་དཔོན་ཐའི་རྒྱལ་ཁབ་ནང་ལས་བྱོན་མི་བླ་ཆེན་གཉིས་ཀྱིས་རྒྱལ་ཁབ་གཉིས་ཆ་རའི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་གཉིས་ལུ་སྐུ་གསུང་ཐུགས་ཀྱི་མཎྜལ་ཕུལ་གནང་ཡི། ལས་རིམ་དེ་གི་ཤུལ་ལས་ར་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་འབྲུག་རྒྱལ་བཞི་པ་དང་མཇལ་འཕྲད་གནང་སྟེ་ཡོདཔ་ཨིན། ད་རུང་ཐའི་གི་རྒྱལ་བཙུན་རྣམ་གཉིས་བདེ་ཆེན་ཆོས་གླིང་ལུ་མི་དབང་རྒྱལ་པོའི་ལས་འགུལ་ལུ་བྱོན་ཞིནམ་ལས་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་རྒྱལ་པོའི་ལས་འགུལ་ཚུ་གི་བར་ན་མཉམ་འབྲེལ་གནང་མིའི་སྐོར་ལས་འགྲེམས་སྟོན་གཟིགས་ཞིབ་གནང་སྟེ་ཡོདཔ་ཨིན། འགྲེམས་སྟོན་འདི་ནང་མཉམ་འབྲེལ་ལས་འགུལ་མང་རབས་ཅིག་གི་གྲུབ་འབྲས་ཚུ་གསལ་སྟོན་འབད་དེ་ཡོདཔ་ད་འདི་ཚུ་རྒྱལ་ཡོངས་རོ་ཁྱི་གྱངས་ཁའི་འཛིན་སྐྱོང་དང་མཆོད་གནས་ཚད་འཛིན་ལས་རིམ། གསེར་ཉ་ཉམས་སྲུང་ལས་རིམ་ཚུ་དང་ཉ་རིགས་གསོ་སྐྱོང་ལས་རིམ་ཚུ་ཨིན་མས། དེ་དང་གཅིག་ཁར་རྒེད་འོག་རེ་ལས་ཐོན་སྐྱེད་རེ་གི་སྐོར་ལས་ཡང་འགྲེམས་སྟོན་འབད་དེ་ཡོདཔ་ད་ལས་འགུལ་དེ་ཡང་ཐའི་ལེནཌ་གི་One Tambon One Product ཟེར་བའི་ལས་རིམ་ལས་ལྟ་དྲངས་ཏེ་གཞི་བཙུགས་འབད་དེ་ཡོདཔ་ད་ལས་འགུལ་དེ་ལུ་ཐའི་ལེནཌ་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབདཝ་ཨིན་མས། ཉིན་གྲངས་གསུམ་པའི་ནང་ལུ་ཉིན་མ་ཁམ་ཅིག་ཁར་ཐའི་གི་རྒྱལཔོ་དང་རྒྱལ་བཙུན་མཆོག་གླིང་ཀ་ནང་ཕོ་བྲང་གི་ལྡུམ་ར་ནང་ལུ་སྦེ་རང་ལུགས་ཀྱི་རྩེདམོ་དང་སྤྲོ་སྟོན་གྱི་ལས་རིམ་ཚུ་ནང་ལུ་བཅའ་མར་གཏོགས་གནང་ཡི། དེ་གི་ཤུལ་ལས་ཀ་ཇ་ཁྲོམ་ཁར་བྱོན་པའི་སྐབས་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་དང་འཇིགས་མེད་རྡོ་རྗེ་དབང་ཕྱུག་ཨོ་རྒྱན་འཇིགས་མེད་དབང་ཕྱུག་གསུམ་གྱིས་གཙོས་པའི་གཞུང་གི་འགོ་དཔོན་ཚུ་གིས་བསུ་བ་ཞུ་སྟེ་ཡོདཔ་ཨིན། དེ་ཁར་བདེ་སྲུང་རིག་རྩལ་ལས་རིམ་ལས་བཟོ་ཡོད་པའི་ཅ་ཆས་མ་འདྲཝ་ཚུ་འགྲེམས་སྟོན་ཕུལ་ཏེ་ཡོདཔ་ཨིན། ཐའི་གི་རྒྱལཔོ་དང་རྒྱལ་བཙུན་མཆོག་འབྲུག་རྒྱལ་ཁབ་ནང་ལུ་ཉིན་གྲངས་བཞི་གི་རིང་ལུ་ཐུགས་བག་ཕེབས་ཏོག་ཏོ་སྦེ་བཞུགས་པའི་ཤུལ་ལུ་ཉིནམ་མཇུག་རེས་གཟའ་མིག་དམར་ལུ་ཟ་ཁང་པདྨ་བཀོད་ལས་སྤ་རོ་ཁ་ཐུག་བྱོན་གནང་ཡི། ཏེ་སྤ་རོ་དུང་དཀར་རྫོང་ནང་ཕེབསཔ་ད་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཙོས་པའི་དྲག་ཤོས་ཌོག་ཊར་བློ་གྲོས་ཚེ་རིང་དང་གཞུང་གི་འགོ་དཔོན་ཚུ་གིས་ཕེབས་བསུ་ཞུ་སྟེ་ཡོདཔ་ཨིན། ཏེ་མི་དབང་རྒྱལ་བཙུན་རྣམ་གཉིས་ཀྱིས་དུང་དཀར་རྫོང་གི་དབུ་རྩེ་གུ་རིགས་གསུམ་མགོན་པོའི་ལྷ་ཁང་ནང་བྱོན་ཏེ་སྨོན་ལམ་ཚུ་བཏབ་གནང་སྟེ་ཡོདཔ་ཨིན། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོགཔ་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་དུས་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་དུས་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གློག་ཐེག་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་འཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་རྒེད་དྲུག་གཡུས་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་25་ལུ་ཨེཕ་རི་ཀན་སུ་ཝའིན་ཕི་ཝར་ཐོན་ཡོདཔ་ཨིན་པས། འབྲེལ་ཡོད་མི་སེར་འདི་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་འདི་ཚུ་ནང་འདྲེན་འབད་མི་རེ་མཐོང་བ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་འདི་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། ལོག་སྟེ་ར་སོ་ནམ་ཚེ་རིང་གི་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་ལེནཌ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་ཞབས་སྐྱེལ་ཕུལ་གནང་ཡོད། ཐིམ་ཕུག་གི་ཟླ་འོགམ་ལུ་ཆུ་རླུང་ལས་བརྟེན་པའི་གི་ནུས་ཤུགས་འཕྲུལ་ཁང་འགོ་དང་པ་འདི་རྐྱབ་ཡི། བསམ་རྩེ་རྡོ་ཁུ་ཅན་རྒེད་འོག་བ་མེན་སྒང་གཡུས་ཚན་ནང་ལུ་གློག་བཀལ་མི་ལུ་བརྟེན་ལོངམ་15བསད་དཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་མཆོག་རྒྱལ་ཁབ་ནང་ལུ་ཉིནམ་བཞི་གི་གཟིགས་སྐོར་ནང་བྱོན་པའི་གི་ཤུལ་མ་ད་རེས་ལོག་བྱོན་ཡོདཔ་ཨིན། དེ་སྒང་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་སྦེ་དམིགས་བསལ་གྱི་གུས་བཏུད་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཡང་བྱོན་གནང་ནུག། ཐའི་ལེནཌ་གྱི་མི་དབང་རྒྱལཔོ་གིས་རྒྱལ་ཁབ་ནང་ལུ་གཟིགས་སྐོར་གནང་མི་འདི་རྒྱལ་ཁབ་གཉིས་ཆ་ར་གི་དོན་ལུ་གལ་གནད་ཅན་ཅིག་ཨིན་མས། ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་མཆོག་གི་གཟིགས་སྐོར་ཉིནམ་མཇུག་འདི་ར་ད་རེས་སྤ་རོ་སྤང་སྦིས་ས་དུང་དཀར་རྫོང་ནང་བྱོན་ཏེ་རྫོང་ནང་གི་ལྷ་ཁང་གཙོ་བོ་རིགས་གསུམ་མགོན་པོའི་ལྷ་ཁང་ནང་ལུ་བྱོན་ཏེ་ཐུགས་སྨོན་གནང་ནུག། དེ་གི་ཤུལ་དུང་དཀར་རྫོང་ནང་ལུ་ར་རྒྱལ་འཛིན་སློབ་རིག་སྤེལ་ཁང་གི་སྐོར་ལས་གསལ་ཞུ་འབད་ས་ལུ་དབུ་བཞུགས་གནང་ནུག། དེ་ལས་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་ཀྱིས་སློབ་གྲྭའི་ལས་འགུལ་གསལ་ཞུ་འབད་མི་ཚུ་དང་གཅིག་གྲལ་བཞུགས་གནང་ཡོདཔ་ཨིན། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འགྲེམས་སྟོན་འབད་མི་ནང་ཡང་དབུ་བཞུགས་གནང་བའི་ཤུལ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། དེ་དང་གཅིག་ཁར་རྒྱལ་འཛིན་སློབ་རིག་སྤེལ་ཁང་གིས་མི་དབང་རྒྱལཔོ་དང་རྒྱལ་བཙུན་མཆོག་ལུ་རང་ལུགས་ཀྱི་ལས་རིམ་ཚུ་ཕུལ་ཡོདཔ་ཨིན། ཏེ་ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་མཆོག་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལས་ལོག་ཐའི་ལེནཌ་ལུ་བྱོན་པའི་སྐབས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཡང་བྱོན་ཡོདཔ་ཨིན་མས། ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་མཆོག་གིས་མི་དབང་མངའ་བདག་རིན་པོ་ཆེ་གི་མགྲོན་བརྡ་ཕུལ་མི་དང་བསྟུན་སྤྱི་ཟླ་འདི་གི་སྤྱི་ཚེས་25ལས་ཉིན་གྲངས་བཞི་གི་གཟིགས་སྐོར་ནང་འབྲུག་ལུ་བྱོན་ཡོདཔ་ཨིན། ཏེ་ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་མཆོག་འབྲུག་ལུ་གཟིགས་སྐོར་ནང་བྱོན་མི་དེ་གིས་རྒྱལ་ཁབ་གཉིས་ཀྱི་སྐུ་འཁོར་ཚུ་གི་མཐུན་ལམ་དམ་ཟབ་དང་རྒྱལ་ཁབ་གཉིས་ཀྱི་བར་ན་ནང་པའི་རྒྱལ་ཁབ་ཀྱི་འབྲེལ་བ་དེ་བཟུམ་སྦེ་འབྲུག་དང་ཐའི་ལེནཌ་གྱི་མི་སེར་ཚུ་གི་བར་ན་གུས་ཞབས་དང་བརྩི་མཐོང་དེ་ལས་མཐུན་ཏོག་ཏོ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་ཀྱི་མཐུན་ལམ་དེ་སྤྱི་ལོ་1989ལུ་གཞི་བཙུགས་འབད་བའི་ཤུལ་ཐའི་ལེནཌ་གྱི་རྒྱལཔོ་དང་རྒྱལ་བཙུན་མཆོག་འབྲུག་ལུ་གཟིགས་སྐོར་ནང་བྱོན་གནང་མི་དེ་རྒྱལ་རབས་ཅན་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཀུ་ཝེཊ་མ་དངུལ་གྱིས་ཐིམ་ཕུག་བོད་སྒར་ནང་སློབ་མའི་ལས་འགུལ་ལུ་རྒྱབ་སྐྱོར་འབད་ནི་གི་དོན་ལས་སྐྱིན་འགྲུལ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་གན་ཡིག་གུ་ལུ་མཚན་རྟགས་བཀོད་ནུག། གློག་ཤུགས་མེ་ག་ཝཊ་25འབད་མི་གི་གློག་མེ་ལས་འགུལ་དེ་གིས་འབྲུག་ལུ་གནམ་དགུན་གྱི་དུས་ཚོད་ཁར་གློག་ཤུགས་བཀྲམ་ནི་ནང་ལྷན་ཐབས་འབད་ཚུགས་པའི་གི་རེ་བ་འདུག། འབྲུག་སླར་འབྱུང་གློག་མེ་ལས་འཛིན་དང་འབྲུག་ནུས་ཤུགས་ཚད་འཛིན་གྱིས་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་དུས་ཅི་ལས་འགོ་བཙུགས་ཏེ་སྦེ་སྤྱི་ལོ་2028ཀྱི་ལོ་ཕྱེད་ལས་རྐྱབ་ཚར་བའི་གི་རེ་བ་འདུག། གན་ཡིག་གུ་ལུ་མཚན་རྟགས་འདི་ཡང་ཧེ་མའི་གི་བདུན་ཕྲག་ནང་ཡུ་ཨེསི་ལུ་སྦེ་འབྲུག་གི་དངུལ་རྩིས་དྲུང་ཆེན་དང་ཀུ་ཝེཊ་མ་དངུལ་གྱི་ཡོངས་ཁྱབ་མདོ་ཆེན་ངོ་ཚབ་ཀྱི་བར་ན་ལུ་བཀོད་ཡོདཔ་ཨིན་མས། ཐིམ་ཕུག་གི་ཟླ་འོགམ་ལུ་ཆུ་རླུང་ལས་བརྟེན་པའི་གི་ནུས་ཤུགས་འཕྲུལ་ཁང་འགོ་དང་པ་འདི་རྐྱབ་ནི་ཨིན་མས། འཕྲུལ་ཁང་འདི་ཡང་མོ་བཏབ་ཀྱི་ལས་འགུལ་ཅིག་སྦེ་འགོ་བཙུགས་ནི་ཨིནམ་ད་འདི་ནང་ལས་ཏེ་ཆུ་རླུང་གི་ནུས་ཤུགས་ལུ་བརྟེན་པའི་གི་འགྲུལ་འཁོར་ཚུ་ནང་ལུ་ཏེ་ལག་ལེན་འཐབ་ནི་གི་དོན་ལས་ཆུ་རླུང་གི་ནུས་ཤུགས་བཏོན་ནི་ཨིན་མས། འདི་གིས་སྦེ་ས་སྣུམ་ཚུ་ལུ་བརྟེན་ནི་གི་གནད་དོན་འདི་མར་ཕབ་འགྱོ་ནི་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་ལུ་ཡོད་པའི་ནུས་ཤུགས་ལས་ཁུངས་ཀྱིས་ཆུ་རླུང་གི་ནུས་ཤུགས་མེ་ག་ཝཊ་5བཏོན་ཚུགས་པའི་ནུས་ཤུགས་འཕྲུལ་ཁང་རྐྱབ་ནི་སྦེ་གྲོས་འཆར་བཙུགས་ནུག། ཏེ་འགོ་དང་པ་ར་ནུས་ཤུགས་མེ་ག་ཝཊ་གཅིག་བཏོན་ཚུགས་པའི་འཕྲུལ་ཁང་ཅིག་རྐྱབ་ནི་ཨིནམ་ད་ཤུལ་ལས་རྒྱ་སྐྱེད་འབད་དེ་ནུས་ཤུགས་ཧྲིལ་བུམ་སྦེ་བཏོན་ནི་གི་འཆར་གཞི་འདུག། ཏེ་དེ་གིས་སྦེ་སྤྱི་ལོ་2030ལས་ལོ་ལྟར་བཞིན་དུ་ར་ཆུ་རླུང་གི་ནུས་ཤུགས་ཊོན་700ལྷགཔ་རེ་བཏོན་ཚུགས་པའི་གི་རེ་བ་ཡོདཔ་ད་དེ་གིས་འགྲུལ་འཁོར་140,000དེ་ཅིག་ལུ་ལང་ཚུགས་ནི་མས། ཆུ་རླུང་གི་ནུས་ཤུགས་འདི་གཙང་སྦྲ་དང་ལྡན་པའི་ཁར་ཡུན་བརྟན་དང་ལྡན་པའི་ནུས་ཤུགས་ཅིག་འབདཝ་ལས་ས་སྣུམ་ཚུ་གི་ཚབ་སྦེ་ལག་ལེན་འཐབ་བཏུབ་ནི་མས། ཏེ་ཆུ་རླུང་གི་ནུས་ཤུགས་འདི་ཡང་གློག་ཤུགས་བཏོན་ནི་གི་ཐབས་ལམ་ལག་ལེན་འཐབ་སྟེ་ཆུ་ནང་ལས་སྦེ་བཏོནམ་ཨིན་མས། ནུས་ཤུགས་ལས་ཁུངས་ཀྱིས་འོས་འབབ་ཀྱི་བརྟག་ཞིབ་ཅིག་འབད་བའི་ཤུལ་མ་འཇིགས་མེད་རོང་ཆུ་འདི་གདམ་ཁ་རྐྱབ་ནུག། ལས་འགུལ་འདི་གིས་འཕྲུལ་ཁང་ནང་ལས་བཏོན་པའི་ནུས་ཤུགས་འདི་ཆུ་རླུང་གི་ནུས་ཤུགས་ལས་བཏོན་པའི་འགྲུལ་འཁོར་ཚུ་ནང་ལག་ལེན་འཐབ་ནི་གི་འཆར་གཞི་འདུག། རྒྱལ་ཡོངས་ཆུ་རླུང་གི་འཆར་གཞི་ཨམ་དང་འཁྲིལཝ་ད་རྒྱལ་ཁབ་ནང་སྤྱི་ལོ་2030ལས་ཆུ་རླུང་གི་ནུས་ཤུགས་ལས་བཏོན་པའི་འགྲུལ་འཁོར་2700དང་སྤྱི་ལོ་2050ལས་45000ལུ་བསྐྱེད་ནི་གི་དམིགས་གཏད་བསྐྱེདཔ་ཨིན་པས། ཏེ་འགྲུལ་འཁོར་འདི་ཚུ་གིས་ནག་རླུང་ཀར་བོན་མར་ཕབ་འབད་ནི་ནང་ཕན་ཐོགས་ནི་ཨིན་མས། ཕྱི་ཁ་ལས་ཕར་འབད་རུང་མི་འདི་ཚུ་ཨ་ཙི་སྤྲོ་འདུག་པ་ལགས། དེ་ལུ་རུང་ཨིན་བེསཊ་མེནཊ་འབད་གེ་ཟེར་ཏེ་ང་བཅས་ཀྱི་ཨ་ནི་ཨིན་བེསཊ་མེནཊ་ཨོ་པོར་ཅུ་ནི་ཊིས་དེ་ལས་ཨིན་བེསཊ་མེནཊ་རྐྱངམ་ཅིག་མེན་པར་ང་བཅས་ར་ནཱ་གི་གཡོག་གི་གོ་སྐབས་སྦེ་བྱིན་ཚུགས་ནི་མས་ཟེར་མནོཝ་མས་ལགས། གཡོག་གི་གོ་སྐབས་སྦེ་ག་ཅི་ཟེར་ཅིན་ཨ་ནི་ཊེཀ་ནོ་ལོ་ཇི་གསརཔ་འབད་བའི་སྒང་ལས་དེ་ལས་འདི་ནང་འདི་དང་བསྟུན་བསྟུན་གྱི་མ་པ་ལས་རུང་O&M རེ་ཐོན་འོང་། དེ་ལས་མི་འདི་ཚུ་གིས་འདི་ནང་ལུ་ལཱ་གསརཔ་ཐོབ་ནི་གི་གོ་སྐབས་འདུག་པ་ལགས། ཨིན་རུང་ད་རེས་ལས་ཁུངས་ཀྱིས་འཕྲུལ་ཁང་གཞི་བཙུགས་འབད་ནི་གི་དོན་ལུ་མ་དངུལ་ཚུ་འཚོལ་ག་ར་འདུག། ག་དེམ་ཅིག་སྦེ་མ་དངུལ་ཚུ་ཐོབ་ཚུགས་པ་ཅིན་ཆུ་རླུང་གི་ནུས་ཤུགས་སྤྱོད་མི་ཚུ་ལུ་ནུས་ཤུགས་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་ནི་གི་དོན་ལུ་ས་གོ་ཅིག་ནང་ཆུ་རླུང་གི་ནུས་ཤུགས་བསགས་བཞག་ས་དང་ནུས་ཤུགས་བླུག་སའི་མཐུན་རྐྱེན་ཚུ་བཙུགས་ནི་ཨིན་མས། མོ་བཏབ་ཀྱི་ལས་རིམ་འདི་ལེགས་ཤོམ་སྦེ་འགྱོ་ང་བཅས་ཀྱི་གི་རིན་ཧའི་ཌྲོ་ཇེན་གྱི་པྲོ་ཇེཀཊ་ཨ་ཙི་མངམ་སྦེ་བང་ཚུགས་པ་ཅིན་འདི་ལུ་ང་བཅས་ཀྱིས་ད་ལྟོ་ཕོ་སིལ་ཕིའུ་ཨེལ་ཨིམ་པོརཊ་ཟེར་ང་བཅས་ཀྱིས་ད་ལྟོ་འབད་བ་ཅིན་ག་ར་ང་བཅས་རྒྱལ་ཁབ་ནང་ལས་ཐོན་དགོ་མི་འདི་གིས་ཕྱི་ལས་འབགཔ་མས་པ་ལགས། སོ་ཨ་ནི་འབད་བ་ཅིན་ད་ཨ་ནི་ལུ་གནམ་མེད་ས་མེད་ཁེ་ཕན་འོང་ནི་མས། ག་ཅི་ཟེར་བ་ཅིན་གི་རིན་ཧའི་ཌྲོ་ཇེན་འདི་ང་བཅས་ཀྱིས་སྣུམ་འཁོར་དང་དེ་ལས་ང་བཅས་ར་མར་ཨིན་ཌསི་ཊི་རི་ནང་ལས་ཕར་ཡུཛ་འབད་ཚུགས་པས་པ་ལགས། སོ་ཨ་ནི་འབད་བ་ཅིན་དེ་ལས་འདི་ལུ་ཡང་གོ་སྐབས་ཅིག་འདུག་ལགས། དེ་བཟུམ་སྦེ་རྒྱལ་ཡོངས་ཆུ་རླུང་གི་འཆར་གཞི་ཨམ་དང་འཁྲིལཝ་ད་སྤྱི་ལོ་2050ལས་རྒྱལ་ཁབ་ནང་ཆུ་ནང་ལས་ནུས་ཤུགས་མེ་ག་ཝཊ་485བཏོན་ནི་གི་འཆར་གཞི་ཡོདཔ་ལས་ལོ་ལྟར་བཞིན་དུ་ར་ཆུ་རླུང་གི་ནུས་ཤུགས་ཊོན་70000ལྷགཔ་ཅིག་བཏོན་ཚུགས་ནི་ཨིན་མས། མོ་བཏབ་ཀྱི་ལས་འགུལ་འདི་གིས་ནུས་ཤུགས་ཀྱི་རང་བཙན་དང་ཡུན་བརྟན་གྱི་སྐྱེལ་འདྲེན་ལམ་ལུགས་དེ་ལས་དཔལ་འབྱོར་གྱི་གོ་སྐབས་གསརཔ་ཚུ་ཐོབ་ཚུགས་ནི་ཨིན་མས། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལས་མི་ལས་ཁུངས་ཀྱིས་ལཱ་འབད་སའི་ས་ཁོངས་ཚུ་ནང་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཐིམ་ཕུག་ལུ་འཛམ་གླིང་ལཱ་འབད་སའི་ས་ཁོངས་ནང་ལུ་ཉེན་སྲུང་དང་ལྡནམ་བཟོ་དགོ་པའི་གི་ཉིནམ་འདི་བརྩི་སྲུང་འབད་ནུག། ཉིནམ་འདི་ཡང་ཡུན་བརྟན་གོང་འཕེལ་གྱི་དོན་ལུ་ལཱ་གཡོག་གི་འཕྲོད་བསྟེན་དང་ཉེན་སྲུང་གི་གནས་ཚད་སྒྲིང་སྒྲིང་བཟོ་ནི་ཟེར་བའི་གི་བརྗོད་དོན་གུ་ལུ་བརྩི་སྲུང་འབད་ནུག། ལས་ཁུངས་དང་འཁྲིལ་བ་ཅིན་འཕྲལ་ཁམས་ཅིག་ཁར་ལུ་རྒྱལ་ཡོངས་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་ཐབས་ཇུས་2025ལས་2035ཅན་མ་གསར་བཏོན་འབད་མི་འདི་གིས་ལམ་སྟོན་འབད་དེ་སྦེ་ལཱ་གཡོག་གི་འཕྲོད་བསྟེན་དང་ཉེན་སྲུང་གི་གནས་ཚད་བརྒྱ་ཆ་90དེ་ཅིག་གྲུབ་ནི་ནང་ལུ་ལཱ་ཚུ་འབད་དོ་ཟེར་ཨིན་མས། ད་གནད་དོན་འདི་གུ་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་འདི་གི་ལྷ་འཛོམས་ཀྱི་ལས་མི་གཙོ་འཛིན་འགོ་དཔོན་སངས་རྒྱས་རྡོ་རྗེ་དང་གཅིག་ཁར་ལུ་ལཱ་འབད་སའི་ས་ཁོངས་ཚུ་ནང་ལུ་ཉེན་སྲུང་ཡར་དྲག་གཏང་ནི་གི་དོན་ལུ་བརྩོན་ཤུགས་བསྐྱེད་མི་དང་དེ་བཟུམ་སྦེ་དཀའ་ངལ་བྱུང་མི་ཚུ་གི་སྐོར་ལས་དྲི་ལན་འབད་ཡོད་མི་གི་ལས་རིམ་འདི་ཕུལ་གེ་ལགས། ད་ལས་མི་ལས་ཁུངས་ཀྱིས་ཤུལ་མའི་ལོ་10གྱི་ནང་འཁོད་ལུ་ལམ་ལུགས་དང་སྒྲིག་གཞི་ལུ་བརྒྱ་ཆ་90གནས་ཡོདཔ་སྦེ་བཟོ་ནི་གི་དོན་ལུ་ད་ལྟོ་ཚུ་ག་དེ་སྦེ་ར་འབད་དོ་ག་ཅི་གསུང་། ང་བཅས་ཀྱིས་ལས་རིམ་འབད་ཡི་པ། ལས་རིམ་ལྔ་དེ་ཅིག་ཡོད། ད་ཨ་ནི་ལྔ་ནང་ལས་ང་བཅས་ཀྱིས་དང་པ་ར་གཙོ་བོ་ར་ང་བཅས་ཀྱིས་མི་སྟོབས་ཨ་ཙི་ཅིག་ཡར་རྒྱས་གཏང་དགོ་པས། ད་ཨ་ནི་ལས་ང་བཅས་ཀྱིས་ལྟ་རྟོག་དང་དེ་ལས་ཏེ་ང་བཅས་ཀྱིས་ལཱ་འབད་ས་ས་གོ་ནང་ལས་ཕར་དབྱེ་ཞིབ་འབད་ནི་གི་ཏེ་འཆར་གཞི་ཅིག་ཡར་རྒྱས་གཏང་དགོ་པའི་གི་ཨིན་ཟེར་ཞུ་ནི། གཉིས་པ་ལུ་ང་བཅས་ར་གི་ཏེ་ད་རེས་ནངས་པ་འཕྲུལ་ཆས་ཀྱི་ཐོག་ལས་སྦེ་ང་བཅས་ར་གི་ཌོརོན་ཟེར་སླབ་མས་པ། ཨ་ནི་འཕྲུལ་ཆས་ཀྱི་ཐོག་ལས་སྦེ་ང་བཅས་ཀྱིས་ཏེ་ལྟ་རྟོག་འབད་ནི་གི་ཏེ་ཨ་ནི་འོས་འབབ་ཡང་ད་ལྟོ་ང་བཅས་ཀྱིས་འཕྲུལ་ཆས་གཉིས་དེ་ཅིག་མཁོ་སྒྲུབ་འབད་དེ་ཡོད། ཏེ་ད་རུང་ར་ང་བཅས་ཀྱིས་མངམ་མཁོ་སྒྲུབ་འབད་ཞིནམ་ལས་ཏེ་ང་བཅས་ཀྱི་རྒྱལ་ཁབ་མཐའ་ཡས་མེད་པའི་ནང་ལུ་ང་བཅས་ཀྱི་རྫོང་ཁག་མཐའ་ཡས་མེད་པའི་ནང་ལུ་ང་བཅས་ཁྱབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། དེ་ནང་ལས་གཅིག་འདི་ང་བཅས་ར་གི་ཡིག་ཐོག་གི་རྐྱངམ་ཅིག་མེན་པར་ད་ལས་ཕར་ད་ང་བཅས་ཀྱི་པོ་ལི་སི་ཟེར་སླབ་མས་པ། ཡིག་ཐོག་རྐྱངམ་ཅིག་མ་བཞག་པར་སྦེ་ཏེ་གནས་སྟངས་ང་བཅས་ཀྱི་ས་གོ་ནང་ལས་ཕར་ད་དབྱེ་ཞིབ་ཕྱིར་འཐེན་སྦེ་འབད་ནི་གི་ཏེ་ཨ་ནི་འཆར་གཞི་ཡང་ཡོད་ཟེར་ཞུ་ནི། ད་ལྷན་ཁག་ལུ་ལཱ་འབད་བའི་ས་ཁོངས་ཚུ་ནང་ཐུགས་འགན་དང་རྐྱེན་ངན་ཚུ་ཁྱབ་ཆེ་ཤོས་ར་ག་ཅི་གི་སྙན་ཞུ་ལྷོད་དེ་ཡོད་ག་ཅི་གསུང་། ང་བཅས་ཀྱི་བཟོ་སྐྲུན་ནང་འབད་རུང་ད་ག་ཅི་ནང་འབད་དེ་འབད་རུང་ར་ང་བཅས་ཀྱི་རྐྱེན་ངན་འདི་འབྱུངམ་མས་པ། ག་དེམ་ཅིག་སྦེ་ད་ག་དེམ་ཅིག་རྩ་འགེངས་ཏེ་ག་དེམ་ཅིག་རིག་སྒྲིམ་སྟེ་འབད་རུང་འབྱུང་ས་འདུག་པ། ཨིན་དེ་འབད་རུང་ར་ད་ང་བཅས་ད་ལྟོ་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་སྙན་ཞུ་དང་འཁྲིལཝ་ད་ལུ་ང་བཅས་ཀྱི་ ཨ་ནི་བཟུམ་གྱི་མཐུན་རྐྱེན་མང་ཤོས་ར་ང་བཅས་ཀྱིས་ཁྱིམ་རྐྱབ་ས་ས་གོ་བཟུམ་ཅིག་འབད་བ་ཅིན་ཏེ་ཡར་ཐོག་ཁ་ལས་མར་འབབ་འགྱོ་ནི་གི་ཏེ་ཕོལ་ཕོརམ་ཧའིཊ་ཟེར་སླབ་མས་པ། ཨ་ནི་བཟུམ་གྱི་ཏེ་མཐུན་རྐྱེན་མང་ཤོས་ཀྱི་ཏེ་ང་བཅས་ལུ་སྙན་ཞུ་ཁྱེར་ཏེ་ཡོད་ཟེར་ཞུ་ནི། ཏེ་ང་བཅས་རྒྱལ་ཁབ་ནང་རྐྱངམ་ཅིག་མེན་པར་འདི་ང་བཅས་ཀྱི་ཏེ་སྤྱིར་བཏང་གི་སྦེ་འཛམ་བུ་གླིང་གི་ནང་ལུ་ཏེ་རོགས་གཞན་ཁ་གི་རྒྱལ་ཁབ་བཟུམ་བལྟ་སྟེ་འབད་རུང་ར་ཏེ་ཅོག་ར་འཐདཔ་སྦེ་ཐོན་པས་ཟེར་ཞུ་ནི། ད་ལཱ་འབད་བའི་ས་ཁོངས་ཚུ་ནང་མཐུན་རྐྱེན་དང་མ་རྐྱེན་འདི་ཕྱི་གཟུགས་ལས་རྐྱངམ་ཅིག་མེན་པར་ད་སེམས་ཁམས་དང་འབྲེལ་བའི་ཉེན་ཁ་ཚུ་ཡང་དོ་པས་ལགས། ད་འདི་ཚུ་ག་དེ་སྦེ་སེལ་ཐབས་སྒྲིག་སྟེ་ཡོད་ག་ཅིག་གསུང་། ད་ང་བཅས་ར་གི་ཕྱི་གི་འདི་འབད་བ་ཅིན་ད་མཐུན་རྐྱེན་ཚུ་བྱུང་མས་པ། ཏེ་ནང་ན་གི་སེམས་ཁམས་ཀྱི་ནད་གཞི་འདི་ཚུ་ཡང་ལེ་ཤ་ཅིག་ར་མ་འདྲཝ་ཨིན། ག་ཅི་སྨོ་ཟེར་བ་ཅིན་དང་པ་ལུ་ཁོ་ར་རའི་ལཱ་འབད་ས་གོ་ནང་ལུ་སྟབས་མ་བདེཝ་ལེ་ཤ་ཅིག་ཐོན། ཏེ་ཁོ་ར་གི་ཆ་རོགས་ནང་དུ་སྟབས་མ་བདེཝ་ཐོན། དེ་ལས་ཁོ་ར་གི་ཏེ་བཟའ་ཚང་ནང་ལུ་སྟབས་མ་བདེཝ་ཐོན། ཏེ་འདི་ག་ཅི་སྨོ་ཟེར་བ་ཅིན་དང་པ་ར་ང་བཅས་ར་གི་ཏེ་ཁོང་ར་ལཱ་འབད་ས་ས་གོ་ནང་ལས་ཕར་ཁོང་ར་གི་ཉིན་ལྟར་གྱི་ཐོབ་ལམ་འདི་ཚུ་ཏེ་སྟབས་མ་བདེཝ་མ་ཐོབ་དང་ཐོབ་ཀྱི་བར་ན་ལུ་ཏེ་ཁེ་ཕན་ཡོད་པ། ཨ་ནི་འབད་ནི་འདི་གིས་དེ་ལུ་ཡང་ཁོང་གིས་སེམས་ཤུགས་བསྐྱེད་མ་ཚུགས་མི་གི་ཅིག་ཡོད། ཅིག་ཁོང་ར་གི་ཏེ་ལཱ་འབད་ས་ས་གོ་ནང་ལུ་ཏེ་དགའཝ་མ་དགའཝ་ཅིག་གི་སྟབས་མ་བདེཝ་ཐོན་ཏེ་སྦེ་ད་ཨ་ནི་གིས་ཡང་སེམས་ཤུགས་ལེགས་ཤོམ་སྦེ་མ་བཏང་བར་ཡོད་ཟེར་ཞུ་ནི། ཏེ་ཅིག་ཁོང་ར་གི་ལཱ་འབད་ས་ས་གོ་ནང་ལུ་འཛིན་སྐྱོང་འདི་ཚུ་ལེགས་ཤོམ་ཡོད་མེད་ཀྱི་བལྟ་གི་སྦེ། ཏེ་ཨ་ནི་འཛིན་སྐྱོང་འདི་ལེགས་ཤོམ་མེད་པ་ཅིན་ཁོ་ལཱ་མ་འབད་མི་ཚུ་ལཱ་འབད་མི་ཚུ་སེམས་མ་དགའཝ་སྦེ་ཆགས་ནི་ཨིན། ཅིག་ཁོང་ར་གི་ལཱ་འབད་ས་ས་གོ་ནང་ལུ་ཐོབ་རིམ་འདི་ཚུ་ཆབ་གསང་ལས་འགོ་བཟུང་སྟེ་ཏེ་ཁོང་ར་གི་འཐུང་ཆུ་ལས་འགོ་བཟུང་སྟེ་ཨ་ནི་བཟུམ་སྟབས་མ་བདེཝ་ཡོད་པ་ཅིན་དེ་ནང་ལུ་ང་བཅས་ཀྱི་ཏེ་སེམས་ཁམས་ཀྱི་ནད་གཞི་དང་ཨ་ནི་ཚུ་གི་སྟབས་མ་བདེཝ་ལེ་ཤ་ཅིག་ར་བྱུང་སྟེ་ཡོད་ཟེར་ཞུ་ནི། ད་ལཱ་འབད་བའི་ས་ཁོངས་ཚུ་ནང་ལཱ་གི་འཕྲོད་བསྟེན་དང་ཉེན་སྲུང་ཡོདཔ་བཟོ་ནི་གི་ཐད་ཁར་ད་ལྷན་ཁག་གི་གདོང་ལེན་ག་ཅི་བཟུམ་ར་བྱུང་མས་ག་ཅིག་གསུང་གནང་། ཏེ་སྲིད་བྱུས་དང་འདི་ཚུ་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་ར་འདུག་པ་ལགས། དེ་འབདཝ་ད་ལུ་ང་བཅས་ཀྱིས་འདི་ཚུ་ང་བཅས་ཀྱིས་མར་ལཱ་འབད་ས་ས་གོ་ནང་ལུ་ཏེ་ལྷོད་མ་ཚུགས་མི་ཨ་ནི་ཚུ་ང་བཅས་ཀྱིས་ལག་ལེན་འཐབ་མ་ཚུགས་མི་ལེ་ཤ་ཅིག་ར་འདི་ནུག། ད་ཨ་ནི་འབདཝ་ད་ལུ་ཅིག་ང་བཅས་ཀྱི་ལས་མི་ལས་ཁུངས་ཁ་ཐུག་ལས་ད་ཨ་ནི་གི་ད་ལྟོ་ད་རིས་ཉིནམ་ད་རིས་ལས་ང་བཅས་ཀྱིས་ཏེ་སྲིད་བྱུས་ལུ་མ་བཞག་པར་ང་བཅས་ཀྱིས་མར་ལཱ་འབད་ས་ས་གོ་ནང་ལུ་ངལ་གསོ་སྦེ་ར་ང་བཅས་ཀྱིས་ལག་ལེན་འཐབ་ནི་གི་ཏེ་སྒྲིག་གཞི་ཅིག་ཨ་ནི་སྦེ་ཨིན་ཟེར་ཞུ་ནི། ཏེ་ང་བཅས་མི་གཅིག་དང་གཉིས་ཀྱི་ཆ་རྐྱེན་དང་ལཱ་འགན་མེན་མས་པ། ཏེ་ང་བཅས་ཀྱིས་ཏེ་གཞན་གྱི་སྤྱིར་བཏང་ང་བཅས་ར་གི་སྒེར་སྡེ་འབད་རུང་འདྲ་གཞུང་འབད་རུང་འདྲ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཨ་ནི་སྦེ་འཆར་གཞི་བརྩམས་ཞིནམ་ལས་ཏེ་ཨ་ནི་འདི་མཐར་ཕྱིན་སྦེ་ར་འབད་ནི་གི་རེ་བ་ཅིག་ཡོད་ཟེར་ཞུ་ནི། ཏེ་ལྷག་པར་དུ་ང་བཅས་ར་གི་ཨ་ནི་བཟུམ་གྱི་ལེགས་ཤོམ་འགྱོ་དགོ་པ་ཅིན་གཅིག་འདི་ང་བཅས་ཀྱིས་ལྟ་རྒྱ་མཐོང་རྒྱ་དགོ་པས། ཏེ་རོགས་ཀྱི་རྒྱལ་ཁབ་ཀྱི་ཡར་རྒྱས་འགྱོ་མི་རྒྱལ་ཁབ་དང་གཅིག་ཁར་ལུ་མཐུན་ལམ་བཟོ། དེ་ལས་ཁོང་ལུ་འགྱོ་བཏུབ་མི་ལེགས་ཤོམ་འདི་ཚུ་ང་བཅས་ར་གི་ནང་ལུ་ལག་ལེན་འཐབ་འབད་བ་ཅིན་དེ་ལུ་ཡང་ང་བཅས་རིག་པ་ཐོབ་གསརཔ་ཐོབ་སྦེ་ང་བཅས་ཀྱིས་བསྒྱུར་བཅོས་འབད་ཚུགས་པས་ཟེར་ཞུ་ནི། གཉིས་པ་འདི་ང་བཅས་ར་གི་ནཱ་མི་སེར་ཚུ་ལུ་འདི་གོ་བ་འདི་གནམ་མེད་ས་མེད་ལོག་ཅི་ལོག་ཅི་ར་གོ་བ་སྤྲོད་དགོཔ་ཅིག་འདུག་ཟེར། བསམ་རྩེ་རྡོ་བུ་ཅན་རྒེད་འོག་བ་མེན་སྒང་གཡུས་ཚན་ནང་ལུ་ད་ས་དྲོ་པ་གློག་བཀྱེ་མི་ལུ་བརྟེན་ཁྱིམ་གུང་པ་བཞི་གི་ནོར་15བསད་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་རྒེད་འོག་འདི་ནང་ལུ་གློག་བཀྱེ་མི་འདི་ད་རིས་འགོ་དང་པ་མེནམ་ལས་ན་ཧིང་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་མི་རྩིས་ཏེ་སྦེ་ཧེ་མ་ཡང་འདི་བཟུམ་གྱི་རྐྱེན་ངན་ཚུ་བྱུང་ཡི་ཟེར་བཤད་ཅི། ཨིན་རུང་འདི་བཟུམ་གྱི་རྐྱེན་ངན་ཚུ་བྱུང་བའི་གི་སྐབས་རྒུད་འཐུས་སྤྲོད་ནི་གི་ལམ་ལུགས་མེདཔ་ཨིན་མས། ད་རུང་ནོར་ཚུ་ཡང་ཉེན་བཅོལ་ཡང་འབད་དེ་མེདཔ་ཨིན་མས། དབང་འཛིན་ཚུ་གིས་གནོད་སྐྱོན་གྱི་ལྟ་ཞིབ་ཚུ་ལཱ་འབད་བའི་བསྒང་ར་ཡོདཔ་ཨིན་རུང་འདི་བཟུམ་གྱི་རྐྱེན་ངན་ཚུ་ལུ་ཏེ་ཉེན་བཅོལ་གྱི་ཐབས་ལམ་དང་རྐྱེན་ངན་ཉེན་སྲུང་གི་ཐབས་ལམ་ཚུ་ལུ་གཙོ་བོ་བཏོན་དགོཔ་འདུག་ཟེར་ཨིན་མས། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གདུང་སྨན་མ་གཡུས་ཚན་ནང་ལུ་ཆུ་མ་ལང་པའི་དཀའ་ངལ་སྦོམ་སྦེ་ར་ཐོན་ཏེ་ལོ་གསུམ་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། ཆུ་མ་ལང་པའི་དཀའ་ངལ་ལས་བརྟེན་ཉིན་ལྟར་གྱི་ལཱ་ཚུ་ལུ་ཐོ་ཕོག་སྟེ་ཡོདཔ་མ་ཚད་གཙང་སྦྲ་འཕྲོད་བསྟེན་ཚུ་ལུ་ཡང་སྟོན་མི་ཚུགས་ཏེ་ཡོདཔ་ལས་གསོ་བའི་གི་ཉེན་སྲུང་གི་ཐད་ཁར་ཚ་གྱང་ལང་སྟེ་འབད་འདུག། གདུང་སྨན་མ་སྨད་ཁ་ཐུག་ལུ་ལི་ཊར་15འབད་མི་ཧེ་ཅིག་ཡང་བཀང་མི་ཚུགས་དོ་ཡོདཔ་ལས་ཉིན་ལྟར་གྱི་ལཱ་དང་གཙང་སྦྲ་འཕྲོད་བསྟེན་ལུ་ཐོ་ཕོག་དོ་ཡོདཔ་ཨིན་མས། དྲོ་པ་ཕོརཔ་ཐ་ལི་དང་ཕྱི་རུ་གོ་ལ་ཚུ་འཁྱུ་དགོ་པས། ཨིན་རུང་གཙང་སྦྲ་འདི་སྟོན་ར་མི་ཚུགས་པས། ང་ར་གཡུས་སྨད་ཁ་ཐུག་སྡོད་དོ་ཡོདཔ་ལས་ཆུ་འདི་མ་པ་ལས་ར་མི་ལང་པས། འདི་ནང་སློབ་གྲྭ་ཅིག་ཡང་ཡོད། མ་གཞི་གཡུས་ཚན་འདི་གི་དོན་ལས་ཆུ་འདི་ལོ་12ལྷགཔ་ཅིག་གི་ཧེ་མ་མན་གཙང་ལས་ཐོན་ཏེ་ཡོད་རུང་ཆུའི་རྐ་འདི་སྐམ་དོ་ཡོདཔ་ལས་ཁྱིམ་གུང་པ་50དེ་ཅིག་ལུ་ཆུ་མ་ལང་པའི་དཀའ་ངལ་ཚུ་ཐོན་ཏེ་འདུག། འཐུང་ནི་དང་ཚོད་བསྲེ་གི་ལཱ་ཚུ་འབད་ནི་གི་དོན་ལས་ཆུ་འདི་མ་པ་ལས་ར་མི་ལང་པས། ཏེ་ཆུ་མེད་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། ཧེ་མ་འབད་བ་ཅིན་ཆུ་འདི་མ་ལང་ལངམ་སྦེ་ཡོད་རུང་ད་རེས་ཆུའི་རྐ་འདི་སྐམ་དོ་འོང་ནི་མས། དེ་གིས་སྦེ་ཆུ་ལངམ་སྦེ་མི་ཐོབ་པས། མ་གཞི་གཡུས་སྟོད་ཁ་ཐུག་ལུ་ཆུ་ལངམ་སྦེ་ཐོབ་དོ་ཡོད་རུང་གཡུས་སྨད་ཁ་ཐུག་ལུ་ཆུ་མི་འོང་པས། གཞུང་གིས་ད་རུང་ཆུ་བཏོན་གནང་པ་ཅིན་བཀའ་དྲིན་ཆེ་ནི་མས། ཚོད་བསྲེ་གི་ལཱ་འབད་ནི་ཕར་བཞག་ཐ་ན་འཐུང་ནི་གི་ཆུ་ཡང་ལངམ་སྦེ་མེད། གཡུས་ཚན་འདི་ནང་གི་ཁྱིམ་གུང་པ་མང་ཤོས་ཅིག་ལུ་ར་ཀེ་བ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་རུང་ཆུ་མེད་པའི་སྒང་ལས་ཀེ་བ་ཚུ་ཡང་སྐམ་དོ་ཡོདཔ་ལས་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ལའུ་རི་རྒེད་འོག་བདག་སྐྱོང་གིས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་ལས་རྒྱབ་སྐྱོར་ཚུ་ལེན་ཏེ་རྐ་གསརཔ་ཅིག་ནང་ལས་ཆུ་འཐེན་ནི་ཨིན་མས། ད་རེས་ལས་འགུལ་འགོ་བཙུགས་ནི་གི་དོན་ལས་ཅ་ཆས་ཚུ་ས་ཁོངས་ཚུ་ནང་བསྐྱལ་ཏེ་ཡོདཔ་ད་ལཱ་ཚུ་གཡུས་ཁའི་མི་ཚུ་གིས་འབད་ནི་ཨིན་མས། འཐུང་ནི་གི་བཏུབ་སྦེ་དེ་ལས་དེ་གིས་མ་དོ་བར་ད་རུང་ཨ་ནི་ཞིང་ནང་བླུག་ནི་གི་སོ་ནམ་ཞིང་ཆུ་ལག་ལེན་འཐབ་ནི་གི་དོན་ལས་མ་དངུལ་གཉིས་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ལགས། སོ་ནམ་ཁ་ཐུག་ལས་ཏེ་རྒེད་འོག་ཁ་ཐུག་ལས་གཉིས་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ལགས། གི་མ་ལཱ་འདི་ད་རེས་ནངས་པར་འགོ་བཙུགས་ནི་གི་དུང་ཁ་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཚུ་ཡང་སྤྱི་ཟླ་དྲུག་པའི་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ལས་གཡུས་ཚན་འདི་ནང་ཆུ་མ་ལང་པའི་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱ་གར་ལུ་འགོ་འདྲེན་འཐབ་མི་ཨེ་ཤི་ཡན་ཡོ་ག་ས་ན་གི་རྩེད་རིགས་འགྲན་བསྡུར་ཐེངས་གཉིས་པའི་གི་ནང་ལས་འབྲུག་པའི་གི་ལུས་རྩལཔ་གཉིས་ཀྱིས་དངུལ་གྱི་རྟགས་མ་གཅིག་དང་ལི་གི་རྟགས་མ་གསུམ་ཐོབ་ནུག། འགྲན་བསྡུར་འདི་ནང་ས་རི་ཏ་མ་ཡ་མོང་སྒར་དང་ཏི་ལུ་མ་ཡ་པའུ་རེལ་གྱིས་དོ་འགྲན་འབད་དོ་ཡོདཔ་ད་ཁོང་གཉིས་ཆ་ར་དགེ་ལེགས་ཕུག་ལས་ཨིན་མས། ས་རི་ཏ་མ་ཡ་མོང་སྒར་འདི་སློབ་དཔོན་ཅིག་ཨིནམ་ད་མོ་གིས་འཕྲོད་བསྟེན་ཡར་དྲག་བཏང་ནི་གི་དོན་ལས་སློབ་ཕྲུག་ཚུ་ལུ་ཡོ་ག་ཚུ་སྟོན་བྱིན་དོ་ཡོདཔ་ཨིན་མས། དེ་ལས་ཏི་ལུ་མ་ཡ་པའུ་རེལ་འདི་ཡོ་ག་རྐྱབ་མི་ཅིག་ཨིན་མི་དང་བསྟུན་དགེ་ལེགས་ཕུག་ལུ་ཡོ་ག་ལྟེ་བ་ཅིག་ཡང་སྒོ་ཕྱེ་སྟེ་ཡོདཔ་ཨིན་མས། ཁ་ཙ་མཇུག་བསྡུ་མི་ཉིནམ་གསུམ་གྱི་འགྲན་བསྡུར་ནང་ལུ་ཨེ་ཤི་ཡ་རྒྱལ་ཁབ་21ནང་ལས་ལུས་རྩལཔ་200ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་གཙོ་དོན་འདི་ཚུ་ལོག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་ལེནཌ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་ཞབས་སྐྱེལ་ཕུལ་གནང་ཡོདཔ་ཨིན། ཐིམ་ཕུག་གི་ཟླ་འོགམ་ལུ་ཆུ་རླུང་ལས་བརྟེན་པའི་གི་ནུས་ཤུགས་འཕྲུལ་ཁང་འགོ་དང་པ་འདི་རྐྱབ་ནི་ཨིན། བསམ་རྩེ་རྡོ་ཕུག་ཅན་རྒེད་འོག་བ་མེན་སྒང་གཡུས་ཚན་ནང་ལུ་གློག་བཀལ་མི་ལུ་བརྟེན་ནོར་15བསད་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་གསུམ་པའི་གི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་ས་བརྐོ་རྡོ་ལུ་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ལས་བྱེད་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་གི་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། གནངས་ཚེ་རང་ཟླ་གསུམ་པའི་གི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་ས་བརྐོ་རྡོ་ལུ་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གྱི་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ལས་བྱེད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཨ་ལུའི་རྩེད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉིན་མ་གི་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་རྒྱང་མཐོང་གི་ལས་རིམ་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོག་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་དགེ་དྲུག་གཡུས་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་25ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་པས། འབྲེལ་ཡོད་མི་སེར་འདི་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་འདི་ཚུ་ནང་འདྲེན་འབད་མི་རེ་མཐོང་བ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་འདི་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་འོག་གི་ཏེ་ཐང་རོང་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་གཞུང་ལས་གནང་མི་གི་འཆར་དངུལ་གུ་ཏེ་ད་རིས་ཏེ་ང་བཅས་ར་རྒེད་འོག་འདི་ཚུ་གི་ཁ་ཐུག་ལས་ཏེ་ནཱ་ལུ་མ་དངུལ་འདི་ཚུ་ག་དེ་སྦེ་སྤྱོད་དོ་ག། གོང་འཕེལ་གྱི་ལས་སྣ་འདི་ཚུ་ད་ཕྱག་ལཱ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིན་གནང་མི་འདི་ད་རིས་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཐང་རོང་རྒེད་འོག་གི་སྐབས་ཏེ་15་ནང་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཐང་རོང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ལགས། ད་ང་བཅས་ར་གི་ད་མཐུན་རྐྱེན་འདི་ཚུ་ལགས། རྒེད་འོག་གི་གནས་སྟངས་ཅིག་ག་དེ་སྦེ་ཡོད་ག། རྒེད་འོག་ནང་ལུ་ད་ང་བཅས་ར་གི་མཐུན་རྐྱེན་ཟེར་ཞུ་འབདཝ་ད་ལུ་ད་གསོ་བ་དང་ཤེས་རིག་དེ་ལས་ཏེ་ང་བཅས་ར་སྣུམ་འཁོར་གྱི་ལམ་འདི་ཚུ་ཏེ་འཐུང་ཆུ་འདྲཝ་འདི་ཚུ་གི་ད་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར། ལགས་སོ་ལགས། མོང་སྒར་རྫོང་ཁག་ཐང་རོང་རྒེད་འོག་ཟེར་མི་འདི་རྫོང་ཁག་ལས་ཀི་ལོ་མི་ཊར་75གི་ས་ཁར་ལུ་ཨིན་ཟེར་ཞུ་ནི་ལགས། རྒེད་འོག་ནང་ལུ་སྤྱི་འོག་ལྔ་ཡོད། ཏེ་ང་བཅས་ར་ནཱ་རྒེད་འོག་ནང་ལུ་སློབ་གྲྭ་ཆུང་བ་ཅིག་དང་དེ་ལས་མི་སྡེ་སློབ་གྲྭ་ཅིག་ཡོད་ལགས། དེ་ལས་གསོ་བ་གི་མཐུན་རྐྱེན་ཡང་ཡོད། དེ་ལས་ང་བཅས་ར་སོ་ནམ་དང་སྒོ་ནོར། དེ་ལས་སི་སི་མི་སྡེ་ལྟེ་བ་དེ་ཚུ་ག་ར་འཚམས་སྦེ་ར་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་ནཱ་མཐུན་རྐྱེན་གྱི་ཐད་ཁར་ལུ་སོ་ནམ་ཞིང་ལམ་འབད་རུང་ར་སྤྱི་འོག་ལྔ་ཆ་ར་ནཱ་ཁྱབ་སྟེ་ར་ཡོད་ཟེར་ཞུ་ནི། ད་མི་རློབས་ལས་བཅད་པ་ཅིན་3000ལྷག་ཙམ་ཅིག་དང་དེ་ལས་འདི་ནང་ལུ་གུང་པ་384ཡོད་ཟེར་ཞུ་ནི་ལགས། ལགས་སོ་ལགས་སོ། ད་ཨ་ནི་ཞུ་དགོ་པའི་དྲི་བ་ད་ང་བཅས་ར་གི་ཏེ་གཞུང་ལས་གནང་མི་གི་ད་མ་དངུལ་ང་བཅས་ར་ད་འཆར་དངུལ་གུ་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་རྩིས་ལོ་2024དང་ཏེ་25གི་ནང་ལུ་ཏེ་བཟུམ་ཅིག་འབད་བ་ཅིན་ཏེ་དང་ཞག་ཏེ་ང་བཅས་ར་རྫོང་ཁག་ཚོགས་འདུ་ཅིག་ནང་ལུ་ཚོགས་ནུག་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་དེ་ནང་ལུ་གྲོས་གཞི་ནང་ལུ་ཅིག་ག་ཅི་ཚུད་ཟེར་བ་ཅིན་ཏེ་ད་རིས་ནཱ་ཐང་རོང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་མ་དངུལ་འདི་ག་དེམ་ཅིག་སྤྱོད་ནུག་ཟེར་བ་ཅིན་ཏེ་བརྒྱ་ཆ་ལས་བཅད་པ་ཅིན་ཏེ་བརྒྱ་ཆ་21ཙམ་ཅིག་དེ་ནང་ལུ་ཏེ་མ་དངུལ་འདི་སྤྱོད་ནུག་ཟེར། ཏེ་ང་བཅས་ར་གི་བརྒྱ་ཆ་79དེ་ཅིག་ཏེ་མ་དངུལ་འདི་སྤྱོད་མ་ཚུགས་པའི་གི་ད་དེ་ནང་ལུ་ད་རྫོང་ཁག་ཚོགས་འདུ་གི་ཏེ་གྲོས་གཞི་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་རིས་ང་བཅས་ར་གི་རྩིས་ལོ་མཇུག་བསྡུ་ནི་གི་ཏེ་ཟླཝ་གསུམ་དེ་ཅིག་ལས་བརྒལ་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་དེ་ཚུ་ཏེ་མ་དངུལ་འདི་སྤྱོད་མ་ཚུགས་པར་ག་ལུས་སོ་ཡི་ག་དེ་ཚུ་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ར་འཆར་དངུལ་2024དང་25གི་ང་ར་གི་རྒེད་འོག་བཟུམ་ཅིག་ཁར་འབད་བ་ཅིན་ས་ཡ་བདུན་དང་ཚག་གཅིག་ཚག་དྲུག་དེ་ཅིག་ཟེར་ཞུ་ནི། ས་ཡ་བདུན་དང་ཚག་དྲུག་ལགས། ད་ཨ་ནི་ཁར་ལུ་ད་ང་བཅས་ཀྱི་དང་ཞག་དབྱིན་ཟླ་གཉིས་པའི་གི་ནང་ལུ་རྫོང་ཁག་དབྱིན་ཟླ་གསུམ་པའི་གི་ནང་ལུ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ང་བཅས་ར་གི་གྲུབ་འབྲས་སྙན་ཞུ་དང་འཁྲིལ་བ་ཅིན་ང་བཅས་ར་དེ་འདི་ང་བཅས་འཆར་དངུལ་གྱི་རྩིས་ཁྲ་ཙམ་ཅིག་ཨིན་པས་ལགས། ལགས་ལགས། ཏེ་ང་བཅས་ར་གྲུབ་འབྲས་ལཱ་གི་གྲུབ་འབྲས་ཀྱི་རྩིས་ཁྲ་མེན་ཟེར་ཞུ་ནི་ལགས། ལགས། ད་འཆར་དངུལ་སྤྱོད་པའི་གི་རྩིས་ཁྲ་ནང་ལུ་འབད་བ་ཅིན་ད་དེ་ལྡན་ཟེར་ཞུ་ནི་ལགས། ད་ང་བཅས་ར་ལཱ་གི་གྲུབ་འབྲས་འབད་བ་ཅིན་ང་བཅས་ར་ས་གནས་ཀྱི་ལཱ་གི་གྲུབ་འབྲས་འདི་ང་བཅས་ཀྱིས་བརྒྱ་ཆ་ལས་80དེ་ཅིག་ང་བཅས་རྫོགས་སོ་ཡི་ཟེར་ཞུ་ནི། ད་ཨ་ནེ་སྦེ་ང་བཅས་ར་རྩིས་ཁྲ་སྤྱོད་པའི་གི་བརྒྱ་ཆ་གུ་ཕབ་པ་ཅིན་འདི་ཏེ་ང་བཅས་ཀྱིས་ཧ་ལམ་བརྒྱ་ཆ་21དེ་ཅིག་ཙམ་ཅིག་ཚུད་མི་འདི་ཡང་ཏེ་ང་བཅས་ཀྱིས་ལཱ་ལེགས་ཤོམ་སྦེ་མཇུག་མ་བསྡུཝ་ལས་ང་བཅས་ཀྱིས་ཏི་རུ་འདི་ཚུ་ཁོང་ཁག་འབགཔ་དང་འདི་ཚུ་སྤྲོད་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ལཱ་འདི་ཚུ་ལེགས་ཤོམ་སྦེ་གྲུབ་འབྲས་བཏོན་ཏེ་སྤུས་ཚད་དང་ལྡནམ་སྦེ་མ་འགྱོ་བའི་སྔ་གོང་ལས་ར་ཏི་རུ་སྤྲོད་དཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་སྟབས་མ་བདེཝ་ཐོནམ་མས་ཟེར་མནོ་སྟེ་གིས་སྦེ་ར་ཏེ་ང་བཅས་ཀྱིས་ཁག་འབགཔ་དང་འདི་ཚུ་ལུ་ང་བཅས་ཀྱིས་ལཱ་རྩིས་མ་སྤྲོད་པའི་སྔ་གོང་ལས་ཏི་རུ་འདི་ཚུ་སྤྲོད་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ གྲུབ་འབྲས་འདི་མ་བརྟནམ་བཟུམ་ཅིག་ཨིན་མས་ཟེར་ཞུ་ནི། ཏེ་ད་ལྟོ་གི་གནས་ཚད་ནང་འབད་བ་ཅིན་ང་ར་གིས་བརྒྱ་ཆ་96དེ་ཅིག་མ་དངུལ་སྤྱོད་ཚར་བའི་གི་གྲུབ་འབྲས་ཡོད་ཟེར་ཞུ་ནི། ལགས་སོ་ལགས་སོ། ད་ད་རིས་ཨ་ནི་ད་ཞུ་དགོ་པས་འཕྲོ་མཐུད་དེ་ད་ད་རིས་ཀྱི་རྩིས་ལོ་ད་ང་བཅས་ར་2024དང་ཏེ་25གི་མཇུག་བསྡུ་ནི་གི་དོན་ལས་ད་ཟླ་ངོ་གསུམ་དེ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ཨ་ནེམ་ཅིག་གི་ནང་འཁོད་ནང་ལུ་འདི་མ་དངུལ་འདི་ཚུ་ག་ར་སྤྱོད་ཚར་འོང་ག་ཟེར་མི་ཅིག་ལགས། ད་འདི་ཚུ་ག་ར་ལག་ལེན་འཐབ་ཚར་འོང་ག་ཟེར་མི་ཅིག་ལགས། ལཱ་ཡང་མཇུག་བསྡུ། དེ་ལས་ད་ང་བཅས་ར་གི་གསར་སྒྲུབ་ཀྱི་མ་དངུལ་འདི་ཚུ་ཡང་འདི་ནང་ལུ་ཏེ་ཁོང་ལུ་བྱིན་ཚར་བས་འདི་ཚུ་ག་ར་འགྲུབ་ཚུགས་ནི་སྦེ་ཡོད་ག་ལགས། འདི་ཚུ་ག་དེ་སྦེ་ཅིག། ད་ང་ར་གི་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ང་ར་གི་ལོ་ལྟར་འཆར་གཞི་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་འཆར་དངུལ་ལྷོད་ཞིནམ་ལས་ཟླཝ་12ཀྱི་ནང་འཁོད་ལུ་གཙོ་རིམ་འདི་ཚུ་ལཱ་འབད་ཐངས་འདི་ཚུ་ག་དེ་སྦེ་འབད་ནི་ཨིན་ན། དང་པ་ང་བཅས་ཀྱིས་ཡིག་ཆ་འདི་ཚུ་ནམ་ལས་འགོ་བཙུགས་ནི་ཨིན་ན། དེ་ལས་ང་བཅས་ར་བརྟག་ཞིབ་ས་གནས་ཀྱི་སར་ཝེ་ཟེར་སླབ་མས་ལགས། སར་ཝེ་འདི་ཚུ་ནམ་ལས་འགོ་བཙུགས་ནི་ཨིན་ན། དེ་ལས་མ་དངུལ་འདི་ཚུ་ནམ་ལས་ཁོང་ལུ་སྤྲོད་ནི་ཨིན་ན་འདི་ཚུ་ག་ར་ང་བཅས་ཝརཀ་པི་ལེན་ཟེར་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་དང་འཁྲིལ་ཏེ་འབདཝ་ད་ལུ་ད་དབྱིན་ཟླ་ལྔ་པ་ནང་ལུ་ང་ར་ཐང་རོང་རྒེད་འོག་བཟུམ་ཅིག་འབད་བ་ཅིན་དབྱིན་ཟླ་ལྔ་པ་ནང་ལུ་ང་བཅས་ཀྱི་རྩིས་ཁྲ་འདི་ཚུ་ག་ར་མཇུག་བསྡུ་འོང་ཟེར་ཞུ་ནི་ལགས། ཏེ་ང་བཅས་ར་ཧེ་མ་འབད་བ་ཅིན་ཇུན་ཀློ་ཟིང་ཟེར་དབྱིན་ཟླ་དྲུག་པ་ནང་རྐྱངམ་ཅིག་རྩིས་བསྡམ་ནི་ཡོད་པ་ལགས། ད་ཨ་ནི་ལུ་སྒུག་སྡོད་མ་དགོ་པར་ར་ང་བཅས་ཀྱིས་དབྱིན་ཟླ་ལྔ་པ་ནང་ལུ་རྩིས་ཀྲིག་ཀྲི་ང་བཅས་འཆར་གཞི་དང་འཁྲིལ་ཏེ་ར་མཇུག་བསྡུ་ཚུགསཔ་སྦེ་ཏེ་འཆར་དངུལ་འདི་ད་ཁོང་ར་གི་ཡར་ལས་གནང་མི་དང་འཁྲིལ་ཏེ་གིས་ར་ང་བཅས་ཀྱིས་སྤྱོད་མ་ཚུགས་པའི་དཀའ་ངལ་ག་ནི་ཡང་མེད་ཟེར་ཞུ་ནི། ལགས་སོ། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་འཆར་དངུལ་འདི་ཚུ་ཏེ་གཞུང་ལས་འཆར་དངུལ་འདི་ཚུ་གནང་མི་འབདཝ་ད་ལུ་ད་འདི་ང་བཅས་ར་རྒེད་འོག་གི་གནས་ཚད་ནང་ལས་དང་པ་དང་པ་ར་ཏེ་འདི་ནང་ལུ་རྒེད་འོག་ཚོགས་སྡེ་འདི་ཚོགས་པའི་གི་ནམ་དུས་ལུ་ད་གཙོ་རིམ་འདི་ཚུ་འདི་ནང་ལུ་ཏེ་གསུང་གྲོས་གནང་སྟེ་གིས་སྦེ་བཟོཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་གི་ཁ་ཐུག་ལས་ད་འདི་ནང་ལུ་གསུང་གྲོས་ད་ཁོང་དང་གཅིག་ཁར་ལུ་གྲོས་བསྟུན་སྦེ་གསུང་གྲོས་རེ་གནང་། དེ་ལས་ད་ང་བཅས་ར་གི་གཙོ་རིམ་འདི་ཚུ་ཏེ་ག་དེ་སྦེ་བཟོ་དོ་ག་ཟེར་མི་ཅིག་ལགས། ད་ང་བཅས་ར་རྒེད་འོག་གི་ལས་སྣ་བརྩམ་པའི་སྐབས་ལུ་ཏེ་མི་སེར་ལུ་གྲོས་བསྟུན་འབད་དགོ་ཟེར་ཞུ་ནི་ལགས། ད་གྲོས་བསྟུན་འབད་དགོ་མི་འདི་ཡང་དང་པ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་རྒེད་འོག་ཚོགས་སྡེ་གི་ཚོགས་རིམ་གྱི་བྱ་སྒོའི་ལམ་ལུགས་ད་ཨ་ནི་ནང་ལུ་གསལ་རི་རི་སྦེ་ཡོད་ཟེར་ཞུ་ནི། དེ་གི་ཐོག་ཁ་ལུ་ཏེ་ང་བཅས་ར་མི་སེར་དང་གཅིག་ཁར་ང་བཅས་ཀྱིས་གྲོས་བསྟུན་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ས་གནས་གཞུང་གི་འཐུས་མི་ཚུ་གིས་འཆར་གཞི་བཟོ་སྦེ་མི་སེར་ལུ་སྤྲོད་པ་ཅིན་ཁོང་གིས་ལཱ་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་ལུ་གྲུབ་འབྲས་ཐོན་མ་ཚུགས་པའི་དཀའ་ངལ་འབྱུང་འོང་ཟེར་ཞུ་ནི་ལགས། ད་ང་བཅས་ར་སྤྱི་འོག་ཁག་གི་མི་སེར་དམ་ཚོགས་པ་གིས་ང་བཅས་ར་རྒེད་འོག་ཚོགས་སྡེ་མ་ཚོགས་པའི་སྔ་གོང་ལས་བདུན་ཕྲག་གཉིས་དེ་ཅིག་གི་སྔ་གོང་ལས་ར་ཁོང་ལུ་ང་བཅས་ཀྱིས་བརྡ་སྐུལ་འབད་དགོ་ཟེར་ཞུ་ནི་ལགས། རྒེད་འོག་ཚོགས་སྡེ་འདི་ང་བཅས་ར་གི་ཚེས་གྲངས་ཨ་ནེམ་ཅིག་ཁར་ལུ་ཚོགས་ནི་ཨིན། ད་ཨ་ནི་གི་སྔ་གོང་ལས་རང་རང་སོ་གི་སྤྱི་འོག་གི་མི་སེར་ཚུ་དང་གཅིག་ཁར་གྲོས་བསྟུན་འབད་སྦེ་ཏེ་རང་རང་སོ་གི་འཆར་གཞི་ག་ཅི་ར་བཙུགས་དགོཔ་ཡོདཔ་ཨིན་ན་ཨ་ནི་གི་གྲོས་གཞི་འདི་རྒེད་འོག་ཚོགས་སྡེ་ནང་བཙུགས་ནི་གི་དོན་ལས་ང་བཅས་དུས་ཚོད་ཅིག་སྤྲོད་དོ་པ་ལགས། ད་ཨ་ནི་གི་ནང་འཁོད་ལུ་ཁོང་ར་མི་སེར་འདི་ཚུ་དང་གཅིག་ཁར་ཁོང་གིས་གྲོས་བསྟུན་འབད་ཞལ་འཛོམས་ཚོགས་སྦེ་ད་དེ་གི་གྲོས་གཞི་འདི་ང་བཅས་རྒེད་འོག་ལུ་ང་བཅས་དུས་ཚོད་བྱིན་པའི་གི་ཚེས་གྲངས་ཁར་ལུ་ལྷོད་དགོ་ཟེར་ཞུ་ནི་ལགས། ཏེ་ཨ་ནི་འདི་ཡང་ང་བཅས་ར་རྒེད་འོག་ཚོགས་སྡེ་གི་དྲུང་ཆེན་འདི་རྒེད་འོག་བདག་སྐྱོང་འགོ་དཔོན་ཨིན། རྒེད་འོག་བདག་སྐྱོང་འགོ་དཔོན་གྱིས་སྦེ་ཁོང་ར་ཚོགས་པ་ཚུ་གི་མི་སེར་ལས་བརྒྱུད་དེ་གིས་སྦེ་འོང་བའི་གི་གྲོས་གཞི་འདི་ཚུ་ཁོ་གིས་ལེན་འོང་ཟེར་ཞུ་ནི་ལགས། ལགས་ལགས་ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་བྱ་སྒོའི་རིམ་པ་འདི་ཚུ་ག་དེ་སྦེ་མཛད་དོ་ག། མི་འདི་ཚུ་གཅིག་ཁར་ལུ་གྲོས་བསྟུན་ག་དེ་སྦེ་མཛད་དོ་ག་འདི་ཚུ་མ་བཏུབ་བཏུབ་སྦེ་གསུང་གནང་མི་མས་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་འདི་ནང་ལུ་ད་རིས་སྙན་ཞུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ཁ་ཐུག་ལས་འདི་ནང་ལུ་སྙན་ཞུ་ཅིག་ད་ཁོང་ལོ་ལྟར་གྱི་སྙན་ཞུ་འདི་ཅིག་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ས་གནས་གཞུང་གི་ནང་ལུ་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་མང་ཤོས་ཅིག་ད་འཆར་དངུལ་འདི་ཚུ་ག་ཅི་ནང་བཏང་ནུག་ཟེར་བ་ཅིན་ད་ང་བཅས་ར་ཆོས་དང་ལམ་སྲོལ་གུ་དེ་ལས་ཏེ་སོ་ནམ་ཞིང་ལམ་གུ་བཏང་སྟེ་གིས་སྦེ་ཨིན་མས་ཟེར། གཞན་དེ་ཅིག་གིས་འབད་བ་ཅིན་ཏེ་ང་བཅས་ར་འབབ་ཁུངས་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་བཏང་དགོ་ཟེར་ཁོང་གིས་དེ་སྦེ་བཀོད་དེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྒེད་འོག་ད་རིས་ནཱ་ཏེ་ཐང་རོང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ག་དེ་སྦེ་ཟེར་ཅིག་ག། དེ་ནང་ལུ་ལཱ་འབད་བའི་གི་སྐབས་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག། དེ་ཚུ་སྐོར་ལས་ཅིག་གསལ་ཏེ་གིས་སྦེ་གསུང་གནང་ཟེར་ཞུ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་དང་ཞག་ཁམས་ཅིག་ཁར་ལུ་ཏེ་ང་བཅས་ར་གི་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་དང་མཇལ་འབདཝ་ད་ལུ་ང་བཅས་ཀྱི་རྒེད་འོག་ཁག་ལས་ཕར་ས་གནས་གཞུང་གི་མ་དངུལ་མང་ཆེ་ཤོས་ཅིག་ཏེ་ང་བཅས་ར་སོ་ནམ་ཞིང་ལམ་དང་དེ་ལས་ཆོས་དང་ལམ་སྲོལ་ལྷ་ཁང་བཟོ་སྐྲུན་གྱི་ནང་ལུ་ཨ་ནེ་སྦེ་ཚུད་སོ་ནུག་ཟེར། ཏེ་དེ་སྦེ་ར་འོང་ཟེར་མནོཝ་མས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་ས་གནས་གཞུང་ཟེརཝ་ད་ལུ་ང་བཅས་ར་རྒེད་འོག་205རྫོང་ཁག་20མས་ལགས། ད་ཨ་ནི་ཁར་ལུ་ཏེ་ང་བཅས་ར་དམ་ཆོས་དང་ལམ་སྲོལ་གྱི་ནང་ལུ་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཟེར་མི་འདི་ཏེ་ལམ་སྲོལ་ཕྱུག་པའི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ནང་པ་སངས་རྒྱས་པའི་གི་ད་ཆོས་དང་ལམ་སྲོལ་འདི་གཙོ་བོ་བསྟེན་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་ཚུ་གིས་འབད་རུང་ཆོས་ལུ་དད་པ་ཡོད། ཏེ་རང་གི་ལས་རྒྱུ་འབྲས་རྩིས་ཤེསཔ་ འབད་ནི་འདི་གིས་ཏེ་ཁོང་གི་རེ་བ་འདི་དམ་ང་བཅས་ཀྱིས་འཆར་གཞི་བརྩམ་ད་ལུ་ཡང་ཏེ་ང་བཅས་ར་སྨོན་ལམ་བཏབ་སྟེ་གིས་སྦེ་ར་ལེགས་ཤོམ་སྦེ་འགྲུབ་བཅུག་ཟེར། མི་སེར་ལུ་ན་ན་ཚ་ཚ་འོང་མ་བཅུག། བདེཝ་སྐྱིདཔ་མྱོང་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་སྦེ་ར་དེ་སྦེ་ར་འགྱོ་དོ་ཟེར། ཏེ་ང་བཅས་ཀྱི་ནཱ་ལས་རྒེད་འོག་ཚོགས་སྡེ་གི་མེམ་བར་འབད་ཞིནམ་ལས་མི་སེར་ཚུ་གིས་ར་ཏེ་ཁོང་ར་གི་ས་གནས་ཁར་ཡོད་པའི་གི་ལྷ་ཁང་ཚུ་གི་གཙོ་རིམ་སྒྲིག་སྟེ་ར་འོང་མས་ཟེར་ཞུ་ནི་ལགས། ཁོང་གི་ཡང་ཉམས་བཅོས་ཡོད་པ་ཅིན་ཉམས་བཅོས་གསར་སྐྲུན་འབད་ནི་གི་འདི་ཏེ་ང་བཅས་གཞུང་གིས་གནང་བ་ཡང་སྤྲོད་ནི་མིན་འདུག། ཏེ་ང་བཅས་ཧེ་མ་ཡོད་མི་ཚུ་ལུ་ང་བཅས་ཀྱིས་ཉམས་བཅོས་ཆམ་ཆིམ་དང་ཟད་འགྲོ་ཨ་ཙི་རེ་མ་བཏང་པར་འདི་ཏེ་ཁོང་མི་སེར་གྱི་ཐོན་འོང་མི་གི་འཆར་གཞི་འདི་ང་བཅས་ཀྱིས་སྒྲུབ་མ་ཚུགས་པ་ཅིན་འདི་ལུ་སྟབས་མ་བདེཝ་འདུག། ཏེ་འདི་རང་བཞིན་གྱིས་སྦེ་ར་འགྱོཝ་མས་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ང་བཅས་ར་སྣུམ་འཁོར་ལམ་སོ་ནམ་ཞིང་ལམ་གྱི་ཐད་ཁར་སོངམ་ད་ལུ་ཏེ་ང་བཅས་ཀྱིས་འདི་ནང་ལུ་སོ་ནམ་ཞིང་ལམ་འདི་བཏོན་དགོཔ་སྦེ་ར་མཐོངམ་མས་ཟེར་ཞུ་ནི་ལགས། ང་བཅས་ས་གནས་ཀྱི་ལཱ་འབདཝ་ད་ལུ་ལགས། ཏེ་ནོར་གྱི་རྩྭ་ཆག་ཅིག་འབད་རུང་ར་སྣུམ་འཁོར་ནང་བཀལ་སྒོ་ཁ་ལུ་བཏོན། ཏེ་ཐབ་ཤིང་ཅིག་འབག་དགོ་རུང་ར་སྣུམ་འཁོར་ནང་བཀལ། ཏེ་ཚོང་ཁང་གི་ཅ་ལ་ཅིག་འབད་རུང་ར་ཐ་ན་ནདཔ་ཅིག་བཏོན་རུང་ར་ད་འདི་ནང་ལས་ང་བཅས་ཀྱི་ཁོང་གློ་བུར་གྱི་རྐྱེན་ངན་འདི་ཚུ་བྱུངམ་ད་ལུ་ཏེ་ག་རི་ལམ་མེདཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ནང་དོ་མས་ཟེར་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཧེ་མ་ང་བཅས་ར་རྟ་གུང་རེ་རེ་ལུ་རྟ་ཡོད་དོ་བཟུམ་སྦེ་ད་རེས་ནངས་པ་གི་གནས་སྟངས་ནང་ལུ་ཏེ་རང་རང་ལུ་ག་རི་མེད་དེ་ར་འབད་རུང་སྣུམ་འཁོར་མེད་དེ་ར་འབད་རུང་གཞན་མི་གི་སྣུམ་འཁོར་འདི་རང་གི་སྒོ་ཁར་ལྷོད་ཚུགསཔ་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་གོང་འཕེལ་ནང་ལུ་གནམ་མེད་ས་མེད་སྟབས་མ་བདེཝ་འདུག་ཟེར་ལགས། ཐ་ན་ཤིང་འདི་ཤིང་ཅིག་འབད་རུང་ར་ད་རེས་ནངས་པ་འདི་ང་བཅས་ར་གཞུང་གི་ཧོངས་ལས་ཅིག་ང་བཅས་ར་གི་ནཱ་རྒེད་འོག་གི་འཆར་གཞི་ནང་ལས་གཉིས། དེ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྦེ་གནང་སྟེ་མི་ལི་ཡཱན་ཊི་རི་པི་ལཱན་ཊེ་ཤཱན་ཟེར་ཡོད་ལགས། ད་ཨ་ནི་འདི་ཚུ་ག་ར་མི་སེར་གྱིས་ད་རེས་བཏབ་འབདཝ་ད་ལུ་ཏེ་ནངས་པ་གནངས་ཚེ་ལམ་མེདཔ་འདྲཝ་ཅིག་འབད་བ་ཅིན་འདི་ཚུ་ཚོང་འབྲེལ་འཐབ་ནི་ལུ་ཡང་ཁོང་ལུ་དཀའ་ངལ་འབྱུང་ནི་མས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ད་སོ་ནམ་ཞིང་ལམ་འདི་མེད་ཐབས་མེདཔ་སྦེ་ར་མཐོངམ་མས་ཟེར་ཞུ་ནི་ལགས། ཏེ་མ་གཞི་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ཧོངས་ལས་ཁོང་གིས་རྩིས་སྟོན་མི་འདི་ལེགས་ཤོམ་ཨིན་མས་ལགས། ང་བཅས་ཀྱིས་ཟད་འགྲོ་འདི་ཚུ་ག་ཏེ་ལུ་བཏང་དོ་ག་ག་ཏེ་ལུ་བཏང་མ་དགོཔ་སྦེ་འདུག་ག་ད་ཨ་ནི་སྦེ་ཨིན་པས། ད་ཨིནམ་ད་ལུ་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ག་རི་ལམ་འདི་གོང་འཕེལ་གྱི་དོན་ལས་ར་ཨིན་ཟེར་ཨ་ནི་སྦེ་མནོ་དོ་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་རེས་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་འབད་བ་ཅིན་ད་རྒེད་འོག་གི་རྒཔོ་འདི་ཚུ་ལུ་ཁྲི་འཛིན་འདི་ཚུ་ལུ་ད་དབང་ཚད་ཧྲིལ་བུ་སྦེ་འདུག་ཟེར་ཞུ་ནི་ལགས། ད་འདི་ཚུ་གོང་འཕེལ་གྱི་ལས་སྣ་འདི་ཚུ་མ་དངུལ་བཅད་ནི་གི་གཙོ་རིམ་བཟུང་ནི་གི་འདི་ཚུ་ག་ར་དབང་ཚད་འདི་ཏེ་རྒེད་འོག་གི་ནང་ལུ་བདག་སྐྱོང་ནང་ལུ་ཨིན་མས་ཟེར་ཞུ་ནི། ཨིནམ་ད་ལུ་ད་རེས་ད་ཨ་ནི་བཟུམ་མའི་གི་ཏེ་སྟབས་མ་བདེཝ་འདི་ག་ཏེ་ལས་ཐོན་སྲིད་ག་ཟེར་མི་ཅིག་ལགས། ག་ཅི་ལས་བརྟེན་ཏེ་གིས་སྦེ་ད་རེས་ལམ་སེལ་གུ་ཏེ་གནམ་མེད་ས་མེད་ང་བཅས་ར་གིས་ཏེ་མ་དངུལ་འདི་འབོར་ཆེ་ཏོག་ཏོ་སྦེ་བཏང་མི་ཚུགས། བརྒྱ་ཆ་10་ཙམ་ཅིག་ཏེ་གིས་བཏང་མི་ཚུགས་ཟེརཝ་ད་ལུ་དཀའ་ངལ་འདི་ག་ཏེ་ལས་ཐོན་སྲིད་ག་ཟེར་མི་ཅིག་ལགས། འདི་ང་བཅས་ཡང་དུས་རྟག་བུ་ན་བུ་ཨ་ནི་སྦེ་ར་རྫོང་ཁག་ཚོགས་འདུ་ཅིག་ཚོགས་རུང་ར་འདྲ། ཏེ་ང་བཅས་ར་གི་རང་རང་ས་གི་འདེམས་ཁོངས་ཀྱི་ང་བཅས་ར་ཆེ་བསྟོད་ཅན་གྱི་འཐུས་མི་ཚུ་བྱོན་ཏེ་ར་འབད་རུང་ང་བཅས་ཀྱིས་འདི་ཞུ་ཞུ་ས་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཧོངས་ལས་འབད་རུང་རྒྱལ་ཁབ་ཀྱི་དཔལ་འབྱོར་ལེགས་ཤོམ་བཟོ་ནི་འདི་འགན་ཁུར་ང་བཅས་ལུ་ཨིན་ཟེར་ལགས། ད་ཨ་ནི་འདི་ང་བཅས་ཀྱི་སེམས་ཁར་ཡོད་ཟེར་ཞུ་ནི་ལགས། ད་འདི་འབདཝ་ད་ལུ་ད་ང་བཅས་ར་གི་འཆར་དངུལ་གནང་ཐངས་ནང་ལུ་ང་བཅས་ར་རྒེད་འོག་ནང་འཛིན་མ་དངུལ་ཟེར་ཡོད་ལགས། རྫོང་ཁག་གི་དོན་ལས་རྫོང་ཁག་ནང་འཛིན་མ་དངུལ་ཡོད། ཁོང་ཁྲོམ་སྡེ་གི་འབད་བ་ཅིན་ཁྲོམ་སྡེ་ལུ་ཡོད། ད་ང་བཅས་ར་གི་རྒེད་འོག་གི་ནང་འཁོད་ནང་འབད་བ་ཅིན་ང་བཅས་ཀྱིས་ག་ཏེ་ལུ་བཏང་དགོཔ་འདུག་ག་ག་ཏེ་ལུ་བཏང་མ་དགོཔ་འདུག་ག་འདི་ཚུ་འདི་ང་བཅས་ལུ་སེམས་ཁར་ར་ཡོད་ཟེར་ཞུ་ནི་ལགས། ད་སྟབས་མ་བདེཝ་འདི་ཏེ་ང་བཅས་ར་བཅའ་ཁྲིམས་དང་ཏེ་ང་བཅས་ཀྱི་ལམ་སྟོན་འདི་ཚུ་གི་ཨ་ཙི་ཅིག་སྒྲིག་གཞི་དང་ལམ་སྟོན་འདི་ཚུ་ཨ་ཙི་ཅིག་ད་མ་མཐུནམ་བཟུམ་སྦེ་ཚོརཝ་མས་ཟེར་ཞུ་ནི་ལགས། ཏེ་མ་གཞི་ང་བཅས་ར་སྤྱོད་ཐངས་ཀྱི་ལམ་སྟོན་ཅིག་མེད་རུང་ར་སྟབས་མ་བདེཝ་འདི་འདུག། ཨིན་དེ་ར་འབད་རུང་ཏེ་ང་བཅས་ཀྱི་ཡར་ལས་གནང་མི་ལམ་སྟོན་འདི་ང་བཅས་ཀྱི་བཅའ་ཁྲིམས་ཀྱི་ཨ་ཙི་ཅིག་ང་བཅས་ཀྱིས་ཡང་ནཱ་འབད་ཆོགཔ་ཅིག་ཡོད་པ་ཅིན་ཨ་ཙི་སྟབས་བདེ་ཧིང་ཅིག་འོང་ནི་མས་པ་ལགས། ཅིག་འབད་བ་ཅིན་ང་བཅས་ར་ཨར་ཨེ་གི་ཁ་ཐུག་ལས་འབད་རུང་ར་ང་བཅས་ར་རོ་ཡལ་ཨོ་ཌིཊ་ཨོ་ཐོ་རི་ཊི་གི་ཁ་ཐུག་ལས་འབད་རུང་ར་ཏེ་ང་བཅས་ཀྱི་ནཱ་ལུ་བརྟག་ཞིབ་དབྱེ་ཞིབ་འདི་ཚུ་རྐྱབ་ད་ལུ་ཕྲང་ཕྲང་ར་ང་བཅས་ཀྱི་ལམ་སྟོན་འདི་ལུ་གནས་ནུག་ག་མ་གནས་པས་ག། ཏེ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་ལུ་དབང་ཚད་ཨ་ཙི་ཅིག་འདུག་ག་མིན་འདུག་ག་ཁོང་གིས་མི་གཟིགས་པས་པ་ལགས། ད་ཨ་ནི་འདི་ཁག་ཆེ་བས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཡང་བཏང་ཐངས་ཀྱི་ས་གོ་ཅིག་ནང་ལུ་ང་བཅས་ར་ལེགས་ཤོམ་སྦེ་ནཱ་རྒེད་འོག་ཚོགས་སྡེ་གི་འཐུས་མི་ཚུ་ལེགས་ཤོམ་སྦེ་གྲོས་བསྟུན་རྐྱབ། མི་སེར་ཚུ་དང་གཅིག་ཁར་ལེགས་ཤོམ་སྦེ་ང་བཅས་ཀྱིས་གྲོས་བསྟུན་རྐྱབ་སྦེ་ ཏེ་ང་བཅས་ཀྱིས་ར་འདི་ནང་ལུ་གཏང་དགོ་པས་ཟེར་བའི་གི་ས་གནས་ནང་ལུ་བཏངམ་འདྲཝ་ཅིག་འབད་བ་ཅིན་ད་ཨ་ཙི་ལམ་སྟོན་འདི་ང་བཅས་བཅའ་ཁྲིམས་ཀྱི་ཨ་ཙི་རྒབ་ཚུགསཔ་སྦེ་ལགས། ཏེ་འདི་མེན་པར་འབད་ཞིནམ་ལས་རེ་ཅིག་སྐབས་ང་བཅས་ཀྱི་སེམས་ཁ་ལས་ཚོར་སྣང་ལུ་འབད་བ་ཅིན་འདི་བཅའ་ཁྲིམས་འདི་ཏེ་ང་བཅས་ར་ལམ་སྟོན་གྱི་བཀའ་བཞག་དོ་བཟུམ་སྦེ་ལགས། ད་ཨ་ནི་འབདཝ་ད་ལུ་ཤུགས་ཆེ་དོ་བཟུམ་སྦེ་འགྱོཝ་མས་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ང་བཅས་ར་རྒེད་འོག་ ད་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་གིས་ལཱ་འབད་བའི་གི་སྐབས་ལུ་ཡང་ད་ཅི་ཞུ་དོ་བཟུམ་སྦེ་རེ་ད་དབང་ཚད་འདི་ཏེ་ང་བཅས་ར་རྒེད་འོག་ཁྲི་འཛིན་ནང་ལུ་ཏེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ད་དབང་ཚད་འདུག། ཨིནམ་ད་ལུ་ལམ་སྟོན་ལས་བརྟེན་ཏེ་གིས་སྦེ་འདི་ཚུ་སྤྱོད་མ་ཚུགས་པས། འབདཝ་ད་ལུ་ད་ང་བཅས་ར་གིས་ལཱ་འབད་ནི་གི་ནང་ལུ་ཡང་ཏེ་ཐོ་ཕོགཔ་མས་ལགས། འདི་ཚུ་ ཏེ་འདི་རང་བཞིན་གྱིས་སྦེ་ར་ཐོ་ཕོག་འོང་ཟེར་ཞུ་ནི་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་ག་དེ་སྦེ་རྒྱལ་ཡོངས་དུས་ཆེན་ཅིག་ནང་ག་དེ་སྦེ་གསུངས་ཡི་ཟེར་བ་ཅིན་ཏེ་ང་བཅས་ཀྱི་འཆར་གཞི་ལེགས་ཤོམ་ཅིག་ཨིན་པ་ཅིན་འདི་ཐག་རང་གིས་བཅད་དེ་རང་གིས་མ་འདྲཝ་ཅིག་ཡང་འབད་ཚུགས་དགོ་ཟེར་ལགས། ཏེ་ང་བཅས་ཀྱིས་ཨ་རྟག་ར་འབད་ཚུགས་མི་འདི་འབད་ནི་མེན་པར་འབད་དགོ་མི་འདི་འབད་དགོ་ཟེར་མི་དབང་མངའ་བདག་རིན་པོ་ཆེ་གིས་ཨ་ནེ་སྦེ་གསུང་བཤད་ཅིག་ནང་ལུ་གསུངས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་དོན་ལུ་ང་བཅས་ར་བཅའ་ཁྲིམས་འདི་ང་བཅས་ཀྱིས་ལེགས་ཤོམ་སྦེ་ལག་ལེན་འཐབ་ཚུགས་པ་ཅིན་ང་བཅས་འབད་ཚུགས་ནི་མས་ཟེར་ཞུ་ནི་ལགས། ཏེ་ང་བཅས་ལམ་སྟོན་ལུ་འདྲོག་སྡོད་པའི་སྐབས་ལུ་ཏེ་ཡུདཔ་ཅིག་ཁ་ལས་ང་བཅས་ར་གནས་སྐབས་གསརཔ་ཐབས་རིག་གསརཔ་སྦེ་ང་བཅས་ཀྱི་སེམས་ཁ་ལུ་ཡོད་དེ་ར་འབད་རུང་ང་བཅས་ལམ་སྟོན་དང་འདི་ཚུ་ལུ་འདྲོག་སྟེ་གིས་སྦེ་ཏེ་བཅའ་ཁྲིམས་ལུ་འདི་ག་གིས་ཡང་ཏེ་ངོས་ལེན་འབད་ནི་མེདཔ་སྦེ་འབདཝ་ད་ལུ་ཏེ་ལས་ཀྱིས་སྦེ་ར་དེ་ལུ་ང་བཅས་ཀྱིས་མ་དངུལ་དང་འཆར་གཞི་འཆར་དངུལ་འདི་ཚུ་ང་བཅས་ཀྱིས་གཏང་དགོ་པའི་ས་ཁར་ལུ་ཡང་གཏང་མ་ཚུགས་པའི་གི་ཏེ་འདི་གི་དོགས་པ་སྦེ་ཏེ་ང་བཅས་གྲུབ་འབྲས་ལུ་ཐོ་ཕོགཔ་མས་ཟེར་ཞུ་ནི་ལགས། ད་གོང་འཕེལ་ཆུང་བའི་གི་ལས་འགུལ་གྱི་སྐོར་ལས་ཞུ་དགོ་པས་ལགས། ད་SDP ཟེར་ར་སླབ་མི་སྨོ་ལགས། Small Development ད་པྲོ་ཇེཀཊ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ལས་བརྟེན་ཏེ་གིས་སྦེ་ཏེ་སྤྱིར་བཏང་ད་ང་བཅས་ར་ཏེ་མ་དངུལ་བཀབ་མ་ཚུགས་མི་འདི་ཚུ་ལས་ཕྱག་ལཱ་མཛད་དེ་གིས་སྦེ་འདི་ཚུ་ཕན་ཐོགས་པའི་གི་ལོ་རྒྱུས་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་ཅི་ནང་ར་བཏང་དོ་ག། དེ་ལས་ཅིག་ད་ང་བཅས་ར་གི་ལས་འགུལ་ད་གོང་འཕེལ་ཆུང་བའི་གི་ལས་འགུལ་མ་དངུལ་འདི་ལུ་ཡང་ད་གཙོ་རིམ་འདི་ནཱ་རྒེད་འོག་གི་ཁ་ཐུག་ལས་ར་བཟོ་སྟེ་གིས་སྦེ་ཕུལཝ་ཨིན་མས། ཨིནམ་ད་ལུ་ཏེ་ལ་ལུ་གཙོ་རིམ་ཏེ་ནཱ་རྒེད་འོག་ནང་ལས་ཕུལ་མི་འདི་ཚུ་ཕར་ལས་ཏེ་ལོག་སྟེ་ང་བཅས་ར་གཙོ་རིམ་དང་པ་འདི་མེན་པར་འབད་ཞིནམ་ལས་གཙོ་རིམ་གཉིས་པ་འདི་ཚུ་ཏེ་ཨ་ནི་སྦེ་འགྱོ་བའི་གི་ལོ་རྒྱུས་ཚུ་ཡང་སླབ་ཨིན་མས། ད་རིས་ནཱ་ཐང་རོང་རྒེད་འོག་བཟུམ་ཅིག་ནང་འབད་བ་ཅིན་གནས་སྟངས་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས་ལགས། ང་བཅས་ར་གོང་འཕེལ་ཆུང་བའི་གི་ལས་འགུལ་གྱི་ཐད་ཁར་ལྷོདཔ་ད་ལུ་ཏེ་མང་ཆེ་ཤོས་ར་ཨ་ནེ་སྦེ་ར་ཐོན་འོང་ཡི་ཟེར་ཞུ་ནི་ལགས། དེ་འདི་ང་བཅས་གནམ་མེད་ས་མེད་ཞུ་དགོཔ་བཅར་དགོཔ་ཡང་མ་མཇལ། ང་ར་གི་རྒེད་འོག་ནང་འབད་བ་ཅིན་ཏེ་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་གཙོ་རིམ་སྒྲིགཔ་ད་ལུ་ཁག་ཆེཝ་ཁག་གཉིས་སྦེ་གཙོ་རིམ་སྒྲིག་ཅི་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་ལམ་ལེགས་བཅོས་བེསི་ཀོསི་གི་དོན་ལས་གཅིག་དང་དེ་ལས་གཅིག་འདི་ང་བཅས་ཀྱི་ཌྲའི་ལེནཌ་ཨི་རི་གེ་ཤཱན་ཟེར་སླབ་མི་ང་བཅས་ར་ཞིང་ཆུ་གི་དོན་ལས་གཙོ་རིམ་ཨ་ནེ་སྦེ་ཁག་གཉིས་སྦེ་སྒྲིག་བཞག་ཡི་ཟེར་ཞུ་ནི། ཏེ་གཞན་དེ་བཞིན་འབད་བ་ཅིན་ང་བཅས་ར་ནཱ་འབད་བ་ཅིན་དང་པ་འདི་ལམ་ལེགས་བཅོས་ཀྱི་དོན་ལས་དང་ཏེ་གཉིས་པ་འདི་ང་བཅས་ར་ཞིང་ཆུ་གི་དོན་ལས་སྦེ་གཙོ་རིམ་སྒྲིག་ཅི་ཟེར་ཞུ་ནི། ཏེ་ང་བཅས་ཀྱི་རེ་བ་འབད་བ་ཅིན་དང་པ་ང་བཅས་ར་ལམ་ལེགས་བཅོས་ཀྱི་གཙོ་རིམ་འདི་ཏེ་ཧེ་མ་སྦེ་ཐོན་འོང་པ་ཅིན་ཨ་ཙི་དྲག་ནི་བཟུམ་ཅིག་སྦེ་ང་བཅས་ཀྱིས་ཨ་ནེ་སྦེ་ཁག་དང་པ་འདི་ཨ་ནེ་སྦེ་ཕུལ་ཏེ་ཡར་ལུ་ཕུལ་ཡི་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་ང་བཅས་ར་གཞུང་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ཧེ་མ་ཕུལ་མི་དང་འཁྲིལ་ཏེ་མེན་པར་འབད་ཞིནམ་ལས་ཏེ་ང་བཅས་ར་གི་ལས་རིམ་གཉིས་པ་འདི་ཡར་ལས་ཆ་འཇོག་གནང་སྦེ་ཨ་ནེ་སྦེ་གནང་ནུག་ཟེར་ཞུ་ནི། ཨིན་དེ་ར་འབད་རུང་ང་ར་གི་རྒེད་འོག་ནང་འདི་སྟབས་མ་བདེཝ་མེད་ཟེར་ཞུ་ནི་ལགས། ཏེ་ག་འདི་ཧེ་མ་འོང་དེ་ར་འབད་རུང་གཉིས་ཆ་ར་ཁག་ཆེཝ་སྦེ་འབད་ནི་འདི་གིས་ད་ང་ར་གི་ད་རེས་ཀྱི་འཐུང་ཞིང་ཆུ་གི་ཆ་འཇོག་གྲུབ་མི་འདི་ཡང་ཕན་ཐོགས་ཅི་ཟེར་ཞུ་ནི་ལགས། ལགས་སོ། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འབད་བ་ཅིན་ཏེ་ང་བཅས་ར་རྒེད་འོག་གི་གནས་སྟངས་ནང་ལུ་ད་རྒེད་འོག་གི་རྒཔོ་འདི་ནང་ལུ་བཙག་འཐུ་གྲུབ་ནི་གི་ད་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ད་ང་བཅས་ར་འབྲི་ལྷག་ཤེས་ཡོན་ཅིག་ཡོད་པ་ཅིན་དེ་གིས་བཏུབ་པས་མི་ཨིན་ཟེར་ཞུ་ནི་ལགས། ཨིན་རུང་ད་རིས་ང་བཅས་ར་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ཏེ་ད་རིས་དུས་རབས་21པའི་གི་ནང་ལུ་ང་བཅས་ར་གི་ཕྱག་ལཱ་འདི་ཚུ་རྒེད་འོག་ནང་ལུ་ལཱ་ཆུང་ཀུ་རྩ་ལས་ར་མེན་པས་ཟེར་ཞུ་ནི་ལགས། ང་བཅས་ཡོངས་འབྲེལ་བ་འཐབ་དེ་སྦེ་བལྟཝ་ད་ལུ་ཕྱག་ལཱ་མཛད་དགོཔ་ལེ་ཤ་འདུག་ལགས། འདི་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ལེ་ཤ་ཅིག་མཐོངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འབྲི་ལྷག་ཤེས་ཡོན་ཡོད་མི་རྐྱངམ་ཅིག་གིས་འདི་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ཤེས་ཚད་འདི་དགོཔ་འདུག་ག། འདི་ཚུ་ག་དེ་སྦེ་ཨིན་ན་ཅིག། མ་གཞི་ང་བཅས་ར་ནཱ་རྒེད་འོག་གི་རྒཔོ་ཟེར་རུང་ང་བཅས་ར་ས་གནས་གཞུང་གི་འཐུས་མི་ལགས། རྒཔོ་མང་མི་ཚོགས་པ་ལགས། ད་ཨ་ནི་འདི་གཅིག་ལས་བལྟ་བ་ཅིན་ཡོན་ཏན་རྐྱངམ་ཅིག་གིས་ཡང་ལཱ་འབདཝ་ད་ལུ་ལཱ་ཁག་འདུག་ལགས། ད་ཡོན་ཏན་མེད་མི་མེདཔ་སྦེ་འབདཝ་ད་འདི་ཧེང་སྐལ་ར་ལཱ་ཁག་འདུག་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་ཅི་གོང་ལས་ནཱ་ལས་གསུངས་བཞིན་དུ་ར་ཏེ་ང་བཅས་ར་ཡོན་ཏན་ཅིག་མེདཔ་འདྲཝ་ཅིག་འབད་བ་ཅིན་ད་རེས་ནངས་པ་འཕྲུལ་རིག་གི་ཐོག་ཁ་ལས་ལཱ་འབདཝ་ད་ལུ་ཏེ་ང་བཅས་ཀྱིས་འཕྲུལ་རིག་འདི་ལག་ལེན་འཐབ་མ་ཤེསཔ་འདྲཝ་ཅིག་འབད་བ་ཅིན་ ཏེ་རང་གི་ཁ་གུ་བཀལ་ཏེ་ལཱ་འབདཝ་ད་ལུ་ལཱ་ཁག་འདུག། ད་ཨིན་ཏེ་ར་འབད་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ད་སྒྲིག་ལམ་རྐྱངམ་ཅིག་གིས་ང་བཅས་ཀྱིས་ནཱ་ལཱ་འབད་ནི་འདི་ཡང་ཨ་ཙི་ཅིག་སྟབས་མ་བདེཝ་འདི་འདུག་ཟེར་ཞུ་ནི་ལགས། ཕྲང་སྟེ་ར་ད་དཔྱེ་འབད་བ་ཅིན་ད་རེས་སྔོན་མ་བཟུམ་སྦེ་ག་ར་མི་སེར་འདི་ཚུ་ཡིག་ཚང་ནང་འོང་སྦེ་ལཱ་འབད་དགོཔ་མིན་འདུག་པ་ལགས། འཕྲུལ་རིག་གི་ཐོག་ཁ་ལས་ལཱ་འབདཝ་ད་ལུ་དཔྱེ་འབད་བ་ཅིན་ཚོགས་པ་ཚུ་གིས་ཁོང་ར་གི་མི་སེར་ཚུ་གི་དོན་ལས་ཁོང་ལུ་ཡང་ང་བཅས་ར་གི་ནཱ་འཕྲུལ་རིག་གི་ཡོན་ཏན་ཅིག་ཡོད་པ་ཅིན་ཁོང་གིས་སྤྱི་འོག་ནང་ལས་ར་ང་བཅས་དཀའ་ངལ་ཚུ་སེལ་ཚུགས་ནི་མས་པ་ལགས། ནཱ་རྒེད་འོག་ནང་འོང་མ་དགོ་པར་ད་རེས་ནངས་པ་མེལ་ཟེར་སྨོ་ལགས། ད་མེལ་དེ་ལས་ང་བཅས་ར་གློག་རིག་གི་ཐབས་ཤེས་མ་འདྲཝ་ལེ་ཤ་ར་འདུག། ད་ཨ་ནི་ཚུ་ལག་ལེན་འཐབ་ཐོག་ལས་ཏེ་མི་སེར་ཚུ་ལུ་ཏེ་ཞབས་ཏོག་ཞུ་ནི་གི་གོ་སྐབས་ལེ་ཤ་ར་འདུག། ད་སྒྲིག་ལམ་ཤེས་ཡོན་རྐྱངམ་ཅིག་གིས་འདི་ད་རེས་ནངས་པ་གི་གནས་སྟངས་དང་བསྟུན་ཏེ་ཨ་ཙི་ལཱ་ཁག་འདུག་ཟེར་ཞུ་ནི་ལགས། དོ་རུང་གཅིག་འདི་ཡོན་ཏན་དགོ་ཟེར་རུང་ར་ད་ང་བཅས་ར་ནཱ་རྒེད་འོག་ནང་ལུ་ཕྱག་ཞུཝ་ད་འདི་ད་ཡོན་ཏན་རྐྱངམ་ཅིག་གིས་འགྱོ་མི་བཏུབ་ནི་མས། མི་སེར་ལུ་སྐྱོང་བཞག་དགོ་པས། རང་གི་བསམ་པ་སེམས་བསྐྱེད་ལེགས་དགོ་པས། མི་སེར་གྱི་མཐའ་དོན་ཤེས་དགོ་པས། ཏེ་ཨ་ནི་འདི་ཚུ་ག་ར་གཅིག་བསྡོམས་སྦེ་ཡོད་པ་ཅིན་མ་པ་དོན་མཐར་ཐུག་ལུ་ཏེ་ཡོན་ཏན་འདི་ཁག་ཆེཝ་སྦེ་ར་མཐོངམ་མས་ཟེར། ད་ང་ར་ར་འབད་རུང་ནཱ་ང་ར་གནམ་ལོ་2001ལུ་སློབ་རིམ་10པ་མཇུག་བསྡུ་མི་ཅིག་ཨིན། ད་ང་ར་གི་ཡོན་ཏན་གྱིས་ཡང་ད་རེས་ནངས་པ་གི་གློག་རིག་གི་ཐོག་ཁ་ལུ་འདི་བདག་འཛིན་པ་ཨ་ཙི་ཅིག་འདི་ལཱ་ཁག་ར་བཏངམ་མས་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རེས་ནཱ་ཐང་རོང་རྒེད་འོག་ནང་ལུ་འོང་སྟེ་ང་བཅས་ཀྱིས་ས་གོ་འདི་ཚུ་བལྟ་སྦེ་འབདཝ་ད་ལུ་ད་སའི་དབྱིབས་འདི་ཚུ་བལྟ་སྦེ་འབདཝ་ད་ལུ་ཨ་ཙི་ཅིག་འདི་ནང་ལུ་ཏེ་སའི་དབྱིབས་འདི་ཚུ་ད་ང་བཅས་ར་སྣོམ་ཏོག་ཏོ་སྦེ་མེད་པ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་འཚོ་བ་སོ་ནམ་ལུ་བརྟེན་ཏེ་གིས་སྦེ་སྡོད་དགོཔ་སྦེ་འབདཝ་ད་ལུ་ཏེ་ང་བཅས་ར་གི་སོ་ནམ་གྱི་ལཱ་འབདཝ་ད་ཡང་ཏེ་སྟབས་མ་བདེཝ་ཐོན་ནི་བཟུམ་ཅིག་མཐོངམ་ཨིན་མས་ལགས། མང་ཤོས་ཅིག་ང་བཅས་ཀྱིས་རྡོ་རུག་འདི་ཚུ་ཡང་མཐོངམ་ཨིན་མས། ད་ཨ་ནི་འབདཝ་ད་ལུ་འདི་ནང་ལུ་ཏེ་རྒཔོ་ཁྱོད་ར་གིས་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ང་ར་ནཱ་གི་རྒེད་འོག་ནང་བཟུམ་ཅིག་འབད་བ་ཅིན་ད་མིང་འདི་ཐང་རོང་ཟེར་ང་བཅས་ར་མི་ནཱ་མ་ཤེས་མི་ཚུ་གིས་ཏེ་སེམས་ཁ་ལུ་ཏེ་མ་ལྷོདཔ་ད་ལུ་ཐང་སྦོམ་སྦེ་ཡོདཔ་སྦེ་ཁོང་གིས་དེ་སྦེ་ཚོར་ཨིན་མས་ཟེར་ཞུ་ནི་ལགས། ད་ནཱ་ལྷོད་པའི་སྐབས་ལས་ཏེ་ག་ར་རྡོ་རུག་དང་ཏེ་རྡོ་གི་ཚང་སྦེ་ཏེ་ཨ་ནེ་སྦེ་མཐོངམ་ད་ལུ་ག་ར་ཧ་ལས་ཏེ་རྔམ་འགྱོཝ་མས་ཟེར་ཞུ་ནི། ད་ང་བཅས་ར་ནཱ་རྒེད་འོག་གི་ས་གནས་ཀྱི་གནས་སྟངས་དང་བསྟུན་ཏེ་ང་བཅས་ར་གཞུང་ལས་འབད་རུང་ར་འཆར་གཞི་འདི་ཚུ་གནངམ་ད་ལུ་ས་གནས་ཀྱི་གནས་སྟངས་དང་བསྟུན་ཏེ་གནང་དགོཔ་འདི་གནམ་མེད་ས་མེད་གལ་ཆེ་ནི་མས་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་བ་ཅིན་དཔྱེ་འབད་བ་ཅིན་ད་རེས་ནངས་པ་ང་བཅས་ར་མི་ག་ར་གིས་མཁོ་འདོད་བསྐྱེད་མི་འདི་ཅེན་ལིང་ཕེན་སིང་ཟེར་སྨོ་ལགས། ལྕགས་ཀྱི་དྲ་མིག་གི་རཝ་འདི་ར་མཁོ་འདོད་བསྐྱེདཔ་ཨིན་མས་ཟེར་ལགས། ད་ང་ར་གིས་ནཱ་འབད་བ་ཅིན་ད་ང་བཅས་ར་གཞུང་ལུ་ཡང་གནམ་མེད་ས་མེད་རྒྱུས་མེདཔ་སྦེ་ལགས། ས་གནས་ཀྱི་གནས་སྟངས་དང་བསྟུན་ཏེ་འདི་ཁར་ལུ་ག་ཅི་ཡོདཔ་ཨིན་ན། དཔྱེ་འབད་བ་ཅིན་ང་ར་ནཱ་ཐང་རོང་བཟུམ་ཅིག་འབད་བ་ཅིན་རྡོ་གནམ་མེད་ས་མེད་རྡོ་ཡོད། ད་ང་བཅས་ར་ཅེན་ལིང་ཁོང་ར་ལྕགས་ཀྱི་དྲ་མིག་གི་རཝ་གནངམ་བ་འདི་ང་བཅས་ར་རྩིགཔ་འདི་ཚུ་རྐྱབ་ནི་གི་ལགས། ས་གཞི་འཛིན་སྐྱོང་འབད་སྦེ་ཏེ་འདི་གིས་ར་ཁོང་ར་གི་རཝ་འདི་ཚུ་བཏུབ་སྦེ་རྩིགཔ་འདི་ས་ཁོངས་ནང་ལས་རྡོ་ཐོནམ་མས་པ་ལགས། ད་ཨ་ནི་འབདཝ་ད་ལུ་ཅེན་ལིང་ཕེན་སིང་ང་བཅས་ར་གི་ལྕགས་ཀྱི་དྲ་མིག་གི་རཝ་འདི་ཧ་ལམ་ཨེ་ཀར་ཁལ་དེ་ཅིག་རྐྱབ་པ་ཅིན་འདི་ནང་ལུ་ཟད་འགྲོ་གནམ་མེད་ས་མེད་འགྱོ་འོང་ལགས། གཞུང་གི་ཨ་ནི་ལྕགས་ཀྱི་དྲ་མིག་གི་ནང་ལུ་འབད་བ་ཅིན་ལགས། ད་ང་བཅས་ར་ནཱ་འབད་བ་ཅིན་དུས་ཅི་ང་བཅས་ར་རྒེད་འོག་ནང་ལས་འཆར་དངུལ་འབུམ་ལྔ་དེ་ཅིག་བཞག། དེ་ལས་རྫོང་ཁག་གི་ཁ་ཐུག་ལས་ཀར་ལེབ་པྲོ་ཇེཀཊ་ཀྱི་ནང་ལས་འབུམ་བདུན་དེ་ཅིག་གནང་། འབུམ་17 12 དེ་ཅིག་གིས་ཧ་ལམ་ཨེ་ཀར་ཁལ་ལྷག་ཙམ་ཅིག་ང་བཅས་ཀྱིས་ནཱ་རཝ་ཡང་རྐྱབ་ཚུགསཔ་སྦེ་ས་གཞི་འཛིན་སྐྱོང་ཡང་འཐབ་ཚུགསཔ་སྦེ་ཏེ་ཁག་གཉིས་སྦེ་གྲུབ་འབྲས་ཐོན་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཤར་ཕྱོགས་རྫོང་ཁག་གི་རྒེད་འོག་ག་ཏེ་དང་ག་ཏེ་ར་ཨ་ནི་བཟུམ་ཐང་རོང་རྒེད་འོག་དང་འདྲ་སུ་ཅིག་སྦེ་ཡོདཔ་ཨིན་ན། ད་འདི་ནང་ལུ་ཅེན་ལིང་ཕེན་སིང་ར་གནང་དགོཔ་སྦེ་འདུག་ག། ཏེ་ཁོང་ནང་ལུ་ཐབས་ཤེས་ཅིག་ཏེ་ང་བཅས་ར་ནཱ་ཐང་རོང་བཟུམ་སྦེ་ཏེ་རྡོ་གི་རྩིགཔ་རྐྱབ་སྦེ་ས་གཞི་འཛིན་སྐྱོང་འདི་ཚུ་འཐབ་སྦེ་ཏེ་མི་སེར་ཚུ་ལཱ་འབདཝ་ད་ཡང་སྟབས་བདེ་ཏོག་ཏོ། ཏེ་ཧེ་མ་བཟུམ་སྦེ་གླང་རྨོ་ནི་འདི་ཚུ་ཡང་ལཱ་ཁག་རྐྱབ་མ་དགོ་པར་ཏེ་པ་ཝར་ཊི་ལར་གྱིས་སྦེ་ར་ང་བཅས་ར་འཕྲུལ་ཆས་ཀྱི་ཐོག་ལས་སྦེ་ལཱ་འབད་ཚུགསཔ་སྦེ་ཨ་ནི་སྦེ་བཟོ་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་གལ་ཆེ་ཏོག་ཏོ་ཅིག་དང་ང་བཅས་ར་གཞུང་གི་མ་དངུལ་ཡང་གནམ་མེད་ས་མེད་མར་ཕབ་སྟེ་གིས་སྦེ་ཏེ་ཁེ་ཕན་ཅིག་འོང་ནི་མས་ཟེར་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་འདི་ཏེ་གཙོ་བོ་ར་ད་རིས་ང་བཅས་ར་ཏེ་རྒེད་འོག་ནང་ལས་ཕར་ཏེ་གཞུང་གི་ཁ་ཐུག་ལས་ཏེ་ང་བཅས་ར་གནང་མི་གི་འཆར་དངུལ་གུ་ཁོང་གི་ཁ་ཐུག་ལས་དེ་ཚུ་ཕྱག་ལཱ་ག་དེ་སྦེ་ར་མཛད་དོ་ག། ད་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ཏེ་ལས་རིམ་བཟུམ་ཅིག་འབད་བ་ཅིན་ད་རིས་ནཱ་ཐང་རོང་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་པ་ལ་ལྟ་བཤལ་ལས་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་19ལས་སྤྱི་ཟླ་11པའི་ནང་འཁོད་བཱསི་ཀྱི་ཐོག་ལས་ཉིན་གྲངས་23གྱི་རིང་དང་བཱསི་ཀྱི་ཐོག་ལས་འགྱོ་ཞིནམ་ལས་ལོགཔ་ད་གནམ་གྲུ་གི་ནང་ལུ་སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། དེ་བཟུམ་སྦེ་མི་རྒན་ཤོས་ཚུ་གི་དོན་ལུ་དང་དུས་ཚོད་ལེ་ཤ་མེད་མི་ཚུ་གི་དོན་ལུ་དམིགས་ཏེ་གནམ་གྲུའི་ནང་ལུ་སྦེ་ལྷ་ས་ལུ་ཉིན་གྲངས་13གྱི་རིང་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་མས། དེ་དང་འདྲཝ་སྦེ་སྤྱི་ཟླ་དྲུག་པ་ལས་སྤྱི་ཟླ་11པའི་ནང་འཁོད་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་ནིའི་ལས་རིམ་ཚུ་ཡང་ཡོད་ཟེར་ཨིནམ་ད་གནས་སྐོར་གྱི་སྐབས་ལུ་འབྲུག་པའི་གནས་བཤདཔ་ཉམས་མྱོང་ཅན་ཚུ་གིས་གནས་བཤད་ཚུ་ཕུལ་ནི་ཟེར་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17575888ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་གསུམ་པའི་གི་ཚེས་3ལས་10གྱི་བར་སྤྱི་ཟླ་བཞི་པའི་གི་སྤྱི་ཚེས་30ལས་སྤྱི་ཟླ་ལྔ་པའི་གི་སྤྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨོན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་གསུམ་པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། དེ་ཁ་གསལ་གྱི་དོན་ལུ་17621445དང་17900826৭། དེ་ལས་17438320ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་སྔགས་འཆང་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་སྔགས་འཆང་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. His Majesty the King and Her Majesty the Gyaltsuen personally see off Thai royal couple. Bhutan embarks on hydrogen journey with pilot plant in Thimphu. And lightning strike kills 15 cattle in Samtse's Dopuchen Gewog. Their Majesties the King and Queen of Thailand concluded a historic four-day state visit to Bhutan and departed the country aboard a special Royal Thai Air Force flight to Bangkok this afternoon. The royal visit, which was the very first state visit of the King of Thailand, holds special significance for both kingdoms. Their Majesties the Druk Gyalpo and Gyaltsuen visited the airport to personally see off Their Majesties the King and Queen of Thailand. On the final day of their four-day state visit to Bhutan, Their Majesties the King and Queen of Thailand visited Dungkar Dzong in Pangbisa, Paro, hosted by Their Majesties the Druk Gyalpo and Gyaltsuen. The King and Queen of Thailand offered prayers at the Rigsum Gyalpo Lhakhang, the main temple of Dungkar Dzong. Their Majesties then attended a presentation about the Royal Academy, which is housed in Dungkar Dzong, and interacted with students who showcased several of their school projects. Their Majesties then viewed an exhibition on Gelephu Mindfulness City and interacted with GMC officials. Students of the Royal Academy presented a cultural performance for Their Majesties. In the afternoon, Their Majesties the Druk Gyalpo and Gyaltsuen warmly saw off Their Majesties the King and Queen of Thailand at the Paro International Airport. Their Majesties the King and Queen of Thailand were in Bhutan on a four-day state visit from 25th April on the invitation of His Majesty the Druk Gyalpo. The state visit underscores the warm ties between the royal families of Bhutan and Thailand, as well as the deep-rooted connections the two kingdoms share as Buddhist nations and the mutual respect, goodwill, and friendship between the peoples of Bhutan and Thailand. The state visit is a historic milestone in the relations between Bhutan and Thailand, which was established in 1989. Karma Samten Wangda, BBS News. The Kuwait Fund for Arab Economic Development has signed a loan agreement worth 5 million Kuwaiti dinar, which is more than 1 billion ngultrum, to support the Begana hydropower project in Thimphu. The 25 megawatt project, located on the Thimchhu River, aims to strengthen Bhutan's winter energy supply and is expected to generate more than 100 gigawatt hours of energy annually. The project is expected to be completed by mid-2028. Druk Green Power Corporation and its subsidiary, Druk Hydro Energy Limited, will execute the works. The loan agreement was signed between Bhutan's Finance Secretary and the Acting Director General of the Kuwait Fund last week in the United States. The construction is expected to begin later this year. Now, Bhutan is taking its first step towards a green hydrogen economy. The country plans to construct its first green hydrogen plant at Gidakkom in Thimphu. It will be a pilot project, and the plant will produce hydrogen, which will be used in hydrogen-powered vehicles, reducing dependency on fossil fuels. The Department of Energy, under the Ministry of Energy and Natural Resources, has proposed to construct a 5 megawatt green hydrogen plant. It will begin with the construction of 1 megawatt plant and gradually scale up to full capacity. By 2030, the plant is expected to produce over 700 tons of hydrogen annually, and that is enough to power about 140,000 cars. Green hydrogen is a clean, sustainable energy source that could potentially replace fossil fuels. It is produced from water using electricity in a process called electrolysis. This process splits water into hydrogen and oxygen. The extracted hydrogen is then stored. Following a feasibility study, the department selected Jemibongchhu as the water source. Electricity will come from the Gidakkom mini hydropower plant. The project plans to use the hydrogen to power hydrogen fuel cell buses and cars. According to the National Hydrogen Roadmap to 2024, the country aims to have 2,700 hydrogen-powered vehicles by 2030 and 45,000 by 2050. These vehicles will help reduce carbon emissions. If we are able to later enhance the production of green hydrogen in the country, then it will help Bhutan reduce the reliance in imported fossil fuels, especially for the transport sector and the industry sector. And apart from these opportunities, we also see that there could be opportunities in terms of investments, green financing and all, and also it will create green jobs. However, the department is currently looking for investors to fund the project. If funding is secured, the facility will feature an on-site hydrogen storage and refueling station to ensure easy access for the consumers. We would be focusing on the pilot project, and then based on what the pilot site offers to teach us, and then see the potential, the capacity. Based on that, then we will accordingly take it up. For now, we have the Green Hydrogen Roadmap, so we will be basing on that. But we will use this pilot project as a learning opportunity and see what is additionally needed. As outlined in the roadmap, the country envisions a 485 megawatt electrolyzer capacity by 2050, capable of producing over 70,000 tons of clean hydrogen annually. This pilot project could pave the way for energy independence, sustainable transport, and new economic opportunities. For Kezang Chophel, this is Sangay Chezom for BBS News. Marking the World Day for Safety and Health at Work, the Department of Labour reaffirmed its commitment to ensuring a safe and healthy working environment. The event held in Thimphu was on the theme, Strengthening Occupational Health and Safety, or OHS, Standards for Sustainable Development, From Policy to Practice. The department says they have been working to achieve 90% compliance with OHS standards, guided by the recently launched National OHS Strategy 2025 to 2035. Our reporter Singye Dema spoke with Chief Labour Officer Sangay Dorji on the department's efforts and the challenges it faces in promoting workplace safety. Take a look. The Department of Labour committed to have a compliance of 90%, right? In order to achieve that, how is the department planning to monitor and measure this 90% compliance? We have five pillars. Within that, we have one is the safe inspections. The companies or the enterprise, they have to do their own monitoring and inspections and strategies, and it will be submitted through online. And we will be going through the online and find out the compliance rate. That will be one strategy. The second thing is now we are going on drone technology. We're going to have a drone technology. So we already have a couple of drones, and then we are going to have a rigorous inspections through drone technology. So that could be our second thing. Third thing is we are trying to have more of human resources where that we can have one-to-one inspections, and then We are also trying to regulate rigorously because as of now, our complaints is quite low as of now, around 50%. So now we need to go yak and stick together because we need to have advocacy, education, and also we need to go ahead with the fines and penalties. So in both ways, it seems to be working very well. So in that way, I think we are trying to plan both in soft and the hard part of the methodology. Since the department records all the accident, what is the most common accident and workplace hazard la? Yes, we have all the accident records, but the records that has been filed officially, but there are so many accidents unrecorded and unreported. But out of those recorded, which we get to our organization, the highest accident happens is a fall from height. When they have construction or any workplace, there's a height, fall from height. These are recorded as the maximum in Bhutan as well. Internationally, fall from height is the maximum accident recorded, injuries, fractures and brokens like that. When we talk about workplace injuries, we are not only talking about physical, but there is also this silent risks of psychological stress. How does the department plan to deal with that la? Of course, we have two types of strategies, like methodology, such as working condition and working environment. When you look at about the physical, we call it a working environment, but psychologically it happens something with the working condition. When the workers' welfares are not in good place, in good, or a good ways. Suppose when the workers are not paid on time, and psychologically they have a lot of stress on their benefits. So in that way, we are trying to regulate on working condition also. Working environment, of course, on the safety aspects, we are going through the monitoring, but at the same time, working condition, we are going through the inspection process on door to door, like how PF has been paid, how the wage has been paid, what are the workers' welfare they have instituted in their workplaces. So there are so many things like housings, drinking waters, toilet. Starting from those things, we have so many things to do it. When we talk about ensuring workplace safety and health, how does the ministry ensure that these are implemented, and what are the common challenges when you do so la? As of now, we have a lot of challenges. When you say about ensuring, we are trying to make it not as a very perfect, because we are a developing country, and at the same time, the safety has emerged to our society system quite late. So we are trying to find out whether what we are doing through planning, through strategical processes, and through stakeholder meetings, discussions. Even now, we are trying to ensure by collaborations and dialogues through different companies, different enterprises, different workplaces, so that what we are trying to implement, make sure that these are implemented very smoothly in the workplace. A lightning strike killed 15 cattle at Pamenga village in Samtse's Dopuchen Gewog early this morning. The cattle belonged to four different households. Officials said lightning strikes are common in Dopuchen Gewog. Similar incidents have been reported in the past, including the death of a man last year. However, there are currently no compensation schemes available for such incidents. Authorities are continuing to assess the damages but stressed the need for preventive measures and possible future insurance coverage to help mitigate such losses. Now, for over 3 years, residents of Dungmanma village in Samdrup Jongkhar's Lauri Gewog have been grappling with a severe drinking water shortage. The water crisis has not only disrupted daily life but also made it difficult for villagers to maintain basic hygiene, raising concerns over health and sanitation. In the lower part of Dungmanma village, Residents like Ugyen Lhamo face even greater challenges. The water supply is limited that it often fails to fill even a 15-litre bucket, making daily chores and hygiene difficult. In the morning, we have to wash dishes and in the evening, clothes. But we can't maintain proper hygiene. I live in the lower part of the village where even the school is located, and we don't have enough water supply. The water supply system sourced from Mansang has been in place for over 12 years. With the source now drying up, around 50 households are struggling daily for a reliable supply. Water is not enough for drinking, and it is not enough for washing and cultivating vegetables too. We face many problems without water. Before, the water was enough. Now, maybe the source is dried up. We don't receive sufficient water. When the upper part of the village gets water, lower part doesn't. It would be great if the government provided us with an additional water supply. Forget about cultivating vegetables. We don't have enough water for drinking. Potato is one of the main sources of income for most households here. However, now even the potato crops are dying, adding to the villagers' hardships. The help is underway. Lauri Gewog Administration, with help from the Gewog Agriculture Extension Office, will provide an additional water supply from the new water source under a performance-based climate resilient grant. Currently, most of the materials have reached the site and villagers will contribute labor. འཐུང་ཆུ་གི་སྤྱི་ཁྱབ་ཏེ་ For drinking and as well as for irrigation purposes, the Gewog and Agriculture Office has provided a budget. We will start the work within 2 to 3 days from now. ལཱ་འདི་ད་རིས་ནངས་པར་འགོ་བཙུགས་ནི་གི་གདོང་ཁ་ལྷོད་དེ་ཡོད་ཟེར་ཞུ་ནི་སྦེ། The work is expected to complete by June. As they wait for the new water supply, they hold on to the hope that their daily struggle for water will soon end. For Kinley Wangchuk in Samdrup Jongkhar, Sonam Yuden for BBS News. And in sports, two Bhutanese athletes have won two silver and three bronze medals at the second Asian Yogasana Sport Championship held in India. Sarita Maya Mongar and Tilu Maya Paurel, both from Gelephu, took part in the competition. Sarita, a teacher by profession, also teaches yoga to her students to promote health and wellness. And Tilu Maya is a professional yoga practitioner and runs a yoga center in Gelephu. Over 200 athletes from 21 Asian countries participated in the 3-day event, which ended yesterday. A reminder of the headlines. His Majesty the King and Her Majesty the Gyaltsuen personally see off Thai royal couple. Bhutan embarks on a hydrogen journey with pilot plant in Thimphu. And lightning strike kills 15 cattle in Samtse's Dopuchen Gewog. And in the weather forecast from the NCHM, mostly cloudy to cloudy weather conditions with light rain is expected across the country, while isolated places in the south can expect moderate rainfall in the next 3 days. Thunderstorms and gusty winds are very likely over isolated places of southern, western and northern parts of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Electricity Regulatory Authority invites proposals from eligible firms registered with the BCTA for the design of office building at Kawajangsa in Thimphu. For details, please visit www.era.gov.bt. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02-322-600 during office hours, or you may log on to www.bbs.bt. The Ministry of Agriculture and Livestock informs the general public of a confirmed outbreak of African swine fever, ASF, in Rangitung village under Sampheling Gewog, Chhukha Dzongkhag. The outbreak, affecting one farm with 11 pigs, was confirmed through the RT-PCR test on the 25th of April 2025. The public is urged to report any suspicious pig deaths, whether domestic or wild, immediately to the nearest livestock extension center or via the toll-free number 1244, Department of Livestock. The ministry once again requests the general public and hoteliers to refrain from illegal importation of pork and pork products and to report any suspected illegal imports immediately through the toll-free number 1555, Bhutan Food and Drug Authority. Anyone found violating this notification will be dealt with firmly in accordance with the relevant laws of the country. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322 600 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at ལས་རིམ་གཟིགས་བཞུགས་མི་ག་ར་ལུ་ལས་རིམ་བཟོ་སྟེ་ཕུལ་མི་དབང་ཆེན་ཁྲིམས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རིས་ཀྱི་ལས་རིམ་ནང་ལུ་ཏེ་ཐའི་ལེནཌ་དང་ང་བཅས་ར་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་གཞུང་འབྲེལ་གྱི་མཐུན་ལམ་ཏེ་དམིགས་བསལ་གྱིས་ལགས། ཏེ་ཤེས་རིག་དང་འབྲེལ་བའི་གི་མཐུན་ལམ་ཚུ་ག་དེ་སྦེ་ར་ཡོད་ག། ཏེ་ཐའི་ལེནཌ་རྒྱལ་ཁབ་ཀྱིས་འབྲུག་རྒྱལ་ཁབ་ལུ་ཏེ་སློབ་གཉེར་གྱི་པྲོ་གརམ་སི་ཀོ་ལར་ཤིཔ་ཟེར་ལགས། དེ་ཚུ་ག་དེ་སྦེ་ར་གནང་སྟེ་ཡོད་ག། ཏེ་སི་ཀོ་ལར་ཤིཔ་དང་དེ་བཟུམ་མའི་གི་སྦྱོང་བརྡར་ཚུ་གནང་མི་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་ནང་ལུ་ཏེ་དེ་གི་ཁེ་ཕན་ཚུ་ག་དེ་སྦེ་ར་བྱུང་སྟེ་ཡོད་ག། དེ་ཤེས་ཐབས་ཀྱི་དོན་ལུ་ལགས། ཏེ་ང་བཅས་ནཱ་ལུ་སྐུ་མགྲོན་གཉིས་བཞུགས་ཏེ་གིས་སྦེ་ཡོད་ལགས། ཏེ་སྐུ་མགྲོན་གཉིས་ལུ་ཡང་ལགས། ཏེ་ང་བཅས་ཞུ་བཞིན་དུ་བྱོན་གནང་མི་ལུ་བཀའ་དྲིན་ཆེ་ལགས། ཏེ་ད་དང་པ་ར་ཏེ་སྐུ་མགྲོན་གཉིས་ཀྱི་ངོ་སྤྲོད་མདོར་བསྡུས་སུ་ཅིག་སྦེ་ཕུལ་བ་ཅིན་ལགས། ངག་དབང་ཆོས་འཕེལ་ལགས། རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་ཏེ་མི་སྟོབས་གཙོ་འཛིན་སྦེ་ཕྱག་ཞུ་དོ་ལགས། ཏེ་ལེགས་སྐྱིད་རྡོ་རྗེ་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་གི་ཏེ་ལས་མི་འཆར་གཞི་དང་རིག་རྩལ་གོང་འཕེལ་ཏེ་སྡེ་ཚན་ནང་ལས་སྦེ་ཏེ་ད་རིས་ནཱ་ལུ་ང་བཅས་སྐུ་མགྲོན་སྦེ་བཞུགས་ཏེ་ཡོད་ལགས། ད་ཕྲང་ཕྲང་ས་ར་ལགས་ད་ནཱ་ཞི་གཡོག་ལྷན་ཚོགས་ལུ་ཞུ་དགོ་པས་ལགས། ད་དེ་སྦེ་རྒྱལ་ཁབ་གཉིས་ཀྱི་བར་ན་ལུ་ད་ཐའི་དང་འབྲུག་རྒྱལ་ཁབ་སྨོ་ལགས། ཏེ་ང་བཅས་ར་གཞུང་འབྲེལ་གྱི་མཐུན་ལམ་འདི་ཏེ་ད་ལོ་ངོ་འབད་བ་ཅིན་35་དེ་ཅིག་ཡར་སོང་ལགས། ཏེ་ཨིན་དེ་འབད་ཞུ་རུང་དམིགས་བསལ་གྱིས་སྦེ་ཤེས་རིག་དང་འབྲེལ་བའི་གི་ཏེ་མཉམ་འབྲེལ་དང་ཏེ་མཐུན་ལམ་འདི་ནམ་ལས་འགོ་བཙུགས་གནང་ཡི་ག་ཅིག་ལགས། ཏེ་འགོ་བཙུགས་གནང་བའི་གི་ཤུལ་ལུ་ཏེ་དུས་ཅི་གི་འབདཝ་ད་ལུ་ཏེ་འདི་ནང་ལུ་འགྱུར་བ་དང་ཏེ་གོང་འཕེལ་ཚུ་ག་དེ་སྦེ་ར་འགྱོ་སྟེ་ཡོད་ག། ཨ་ནི་ཅིག་གསུང་གནང་ལགས། ལགས་སོ་ལགས། དང་པ་ར་ངེ་གི་ལན་འདི་ཐད་ཀར་དུ་མ་ཕུལ་གྱི་སྔོན་མ་ལུ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཐད་ཀར་དུ་ཏེ་ང་བཅས་ཀྱི་སློབ་གཉེར་གྲོགས་རམ་གྱི་སྐོར་ལས་རྒྱབ་ཁུངས་ཞུ་དགོཔ་ཅིག་འབད་བ་ཅིན་ལགས། ནཱ་གིས་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་གཞུང་འབྲེལ་གྱི་མཉམ་འབྲེལ་འདི་ལོ་བཅུ་ཕྲག་གསུམ་གྱི་སྔོན་གོང་ལས་ར་ང་བཅས་ཀྱིས་གཞི་བཙུགས་འབད་དེ་ཡོད་དེ་ར་འབད་རུང་ཏེ་སློབ་གཉེར་གྲོགས་རམ་གྱི་འབདཝ་འདྲཝ་ཅིག་འབད་བ་ཅིན་ཏེ་སྔོན་ལོ་2005་ལས་གཞི་བཙུགས་འབད་དེ་གིས་འབདཝ་ད་ལུ་ད་ལྟོ་ཐེངས་རིམ་བཞི་པ་མཇུག་བསྡུ་ནུག་ཟེར་ཞུ་ནི་ལགས། འདི་གི་ནང་ལུ་ང་བཅས་ནཱ་ལུ་གྲོགས་རམ་ག་ཅི་ར་གནང་དོ་ག་ཟེར་བ་ཅིན་ཏེ་ང་བཅས་ཀྱི་ཞི་གཡོགཔ་འདི་ཚུ་ཏེ་དུས་ཡུན་རིངམོ་གི་སྦྱོང་བརྡར་འབད་ནི་གི་ལས་རིམ་དང་ནི་གི་ནང་དེ་ཉིད་ལས་ང་བཅས་ཀྱི་དུས་ཡུན་ཐུང་ཀུ་གི་གནས་སྡུད་ནང་ལུ་སྦྱོང་བརྡར་འབད་ནི་གི་ལས་རིམ་འདི་ཚུ་ཡང་རྣམ་པ་སྣ་ཚོགས་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་གིས་གསུངས་དོ་སྨོ་ལགས། ད་ཤེས་ཡོན་གྱི་ཏེ་མཉམ་འབྲེལ་འདི་འབད་བ་ཅིན་2005་ལས་འགོ་བཙུགས་གནང་ཡི་ཟེར་ལགས། ཏེ་འདི་ནང་ལུ་ཡང་ཏེ་རོགས་ཐའི་རྒྱལ་ཁབ་ཀྱིས་སྦེ་ང་བཅས་ར་ནཱ་ལུ་ཏེ་སློབ་གཉེར་གྱི་གྲོགས་རམ་ཚུ་ཡང་གནང་སྟེ་ཡོད་ཟེར་སི་ཀོ་ལར་ཤིཔ་ཟེར་ཞུཝ་མས་སྨོ་ལགས། ད་ད་ཅི་ནཱ་གིས་ཨ་ནི་སྦེ་སི་ཀོ་ལར་ཤིཔ་ཟེར་ད་སློབ་གཉེར་གྱི་གྲོགས་རམ་ཚུ་གནང་དོ་ཟེར་བའི་སྐབས་སུ་ལུ་ད་འདི་ནང་ལུ་ཞི་གཡོགཔ་ཚུ་ལུ་སྦེ་གནང་དོ་ཡོདཔ་མས་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་སློབ་གཉེར་གྱི་གྲོགས་རམ་ཚུ་ག་དེ་སྦེ་ར་ཐོབ་སྟེ་ཡོད་ག་ཨ་ནི་ཅིག་ལགས། ད་སློབ་གཉེར་གྲོགས་རམ་ཟེར་ད་ཅི་གོང་ལུ་ཞུ་དོ་བཟུམ་སྦེ་སྔོན་ལོ་2005་ནང་ལས་འབདཝ་ད་ལུ་ད་ལྟོ་ཐེངས་རིམ་བཞི་པ་མཇུག་བསྡུ་ནུག་ཟེར་ཞུ་ནི་ལགས། འདི་གི་ནང་དེ་ཉིད་ལས་སློབ་གཉེར་གྲོགས་རམ་ཡོངས་གྲགས་འདི་ང་བཅས་ཀྱིས་ཊའི་ཀ་ཟེར་སླབ་མས་ཟེར་ཞུ་ནི་ལགས། ཐའི་ལེནཌ་རྒྱལ་སྤྱི་མཉམ་འབྲེལ་ལས་སྡེ་གི་སློབ་གཉེར་གྲོགས་རམ་འདི་ཡོངས་གྲགས་སྦེ་ཡོད་ཟེར་ཞུ་ནི་ལགས། འདི་གི་ཐད་དུ་འབད་བ་ཅིན་ད་ལྟོ་ཐེངས་རིམ་བཞི་པ་མཇུག་བསྡུ་ཡི་ཟེར་ཞུ་ནི་ལགས། ཐེངས་རིམ་བཞི་པ་མཇུག་བསྡུཝ་ད་ལུ་ང་བཅས་ཀྱིས་ལོ་གསུམ་གྱི་ནང་འཁོད་ནང་ལུ་ཐེངས་རིམ་རེ་རེ་སྦེ་འབདཝ་ད་ལུ་ཐེངས་རིམ་བཞི་མཇུག་བསྡུ་ཡི། འབདཝ་ད་ལུ་ལོ་12་དེ་ཅིག་ཏེ་ཨ་ནི་སློབ་གཉེར་གྲོགས་རམ་གྱི་ཐོག་ལས་སྦེ་ཏེ་ལས་རིམ་འདི་ཚུ་ཕུལ་ནུག་ཟེར་ཞུ་ནི་ལགས། འདི་ནང་ལུ་2005་ལས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ཀྱི་ཞི་གཡོགཔ་ག་དེམ་ཅིག་ལུ་ཕན་ཐོགས་ནུག་ག་ཟེར་བ་ཅིན་ཏེ་རྩིས་ཁྲ་ད་གནས་སྡུད་ལུ་ད་འཁྲིལཝ་ད་ལུ་ལགས། ང་བཅས་ཀྱི་ཞི་གཡོགཔ་400་དེ་ཅིག་ལུ་ཕན་ཐོགས་བྱུང་ནུག་ཟེར་ཞུ་ནི་དང་པ་ཅིག་ཨིན་ལགས། གཉིས་པ་འབདཝ་ད་ལུ་ང་བཅས་ཀྱི་ཨ་ནི་བཟུམ་སྦེ་གི་ Thailand International Postgraduate Program ཟེར་ལས་འགུལ་གཉིས་པ་འདི་འདི་ཨིན་ཟེར་ཞུ་ནི་ལགས། འདི་ནང་ལུ་ཡང་ང་བཅས་ཀྱིས་ག་ཅི་ར་གོ་སྐབས་གནངམ་སྨོ་ཟེར་བ་ཅིན་ཡུན་བརྟན་གོང་འཕེལ་དང་འབྲེལ་བའི་གི་གོ་སྐབས་སྦྱོང་བརྡར་འབད་ནི་གི་གོ་སྐབས་འདི་ཚུ་གནང་མས་ཟེར་ཞུ་ནི། ཏེ་འདི་དང་ཆ་སྟེ་གིས་ཐེངས་རིམ་གསུམ་པ་སློབ་གཉེར་གྲོགས་རམ་གསུམ་པ་འབདཝ་འདྲཝ་ཅིག་འབད་བ་ཅིན་ཀྲོང་གསར་དཔོན་སློབ་སློབ་གཉེར་གྲོགས་རམ་ཟེར་ཡོད་ཟེར་ཞུ་ནི་ལགས། འདི་ནང་ལུ་ཡང་ང་བཅས་ཀྱིས་གཙོ་རིམ་འདི་ག་ལུ་ཕུལ་ཏེ་གིས་འདུག་ག་ཟེར་བ་ཅིན་སློབ་དཔོན་འདི་ཚུ་ལུ་ཤེས་ཡོན་སྦྱང་ནི་གི་དོན་ལས་ལོ་ལྟར་བཞིན་དུ་ཏེ་ང་བཅས་ཀྱིས་གྱངས་ཁ་ལྔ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 ་གོ་སྐབས་ཐོབ་མས་ཟེར་ཞུ་ནི། ནི་དང་ཆ་འདྲཝ་སྦེ་པྲིན་སེསི་མ་ཧཱ་ཅཀྲི་སིནྡྷན་སློབ་གཉེར་གྲོགས་རམ་ཟེར་ཡང་འདུག་ཟེར་ཞུ་ནི་ལགས། ཨ་ནཱ་ལུ་ཡང་ང་བཅས་ཀྱིས་གསོ་བ་དང་འབྲེལ་བའི་གི་སློབ་གཉེར་གྲོགས་རམ་འདི་ཚུ་ཡང་ཐོབ་སྟེ་གིས་ར་ཡོད་ཟེར་ཞུ་ནི། མཇུག་ར་ཨ་ནི་བཟུམ་སྦེ་ང་བཅས་ཀྱི་ཅུ་ལ་བོན་གྲེ་ཇུ་ཨེཊ་ཨིན་སི་ཊི་ཊིའུཊ་སི་ཀོ་ལར་ཤིཔ་ཟེར་སློབ་གཉེར་གྲོགས་རམ་ཨ་ནི་ཡང་ཤེས་ཡོན་འཕྲོ་མཐུད་སྦྱང་ནི་དང་ང་བཅས་ཀྱི་ཤེས་ཚད་གཙུག་ལག་ཤེས་ཡོན་སྦྱང་ནི་གི་དོན་ལས་ཨ་རྟག་ར་ང་བཅས་ཀྱི་ཚན་རིག་དང་འབྲེལ་བའི་གི་ཏེ་གོ་སྐབས་འདི་ཚུ་ཏེ་ལོ་ལྟར་བཞིན་དུ་ར་ཐོབ་སྟེ་གིས་ཡོད་ཟེར་ཞུ་ནི། ཏེ་ཡོངས་གྲགས་ ནང་ལུ་འབད་བ་ཅིན་ཏེ་དབྱེ་ཁག་ལྔ་སྦེ་ཡོད། འདི་དང་ཆ་འདྲཝ་སྦེ་གཞན་དང་གཞན་ཡང་ད་ལས་སྡེ་དང་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་འདི་ཚུ་གིས་ཏེ་ཕར་ཐའི་ལེནཌ་རྒྱལ་ཁབ་ཀྱིས་ང་བཅས་ལུ་རྒྱབ་སྐྱོར་ཟེར་འདི་གི་ར་ཡོད་ཡོད་ཟེར་ཞུ་ནི་ལགས། ལགས་ལགས། ད་ཞི་གཡོག་ལྷན་ཚོགས་ཀྱིས་ཏེ་ད་ཐའི་ལེནཌ་རྒྱལ་ཁབ་དང་གཅིག་ཁར་ལུ་ང་བཅས་ར་ཤེས་ཡོན་དང་མི་སྟོབས་ཡར་དྲག་གཏང་ནི་གི་ཐབས་ལམ་ཅིག་ཨིན་པས་སྨོ་ལགས། ད་མར་ཐའི་ལེནཌ་དང་གཅིག་ཁར་ལུ་ཏེ་མཉམ་འབྲེལ་འདི་ལས་བརྟེན་ཏེ་གིས་སྦེ་ལགས་ང་བཅས་རྒྱལ་ཁབ་ནང་ལུ་ད་ཅི་ནཱ་གི་ཏེ་ཤེས་ཡོན་དང་འབྲེལ་བའི་གི་སློབ་གཉེར་གྲོགས་རམ་ཨིན་མས་པ་ལགས། ཏེ་ཡར་ལུ་ཡང་ད་ལས་མི་འཆར་གཞི་དང་ཏེ་རིག་རྩལ་གོང་འཕེལ་ལྷན་ཁག་ནང་ལས་ཏེ་ང་བཅས་ར་འབྲུག་པའི་གི་ཏེ་ན་གཞོན་ཚུ་མར་ད་སློབ་སྦྱོང་འབད་བ་ཙམ་ཅིག་མེན་པར་ཞིནམ་ད་ལུ་རིག་རྩལ་གོང་འཕེལ་གཏང་ནི་གི་དོན་ལུ་ཡང་ཏེ་སློབ་གཉེར་གྲོགས་རམ་ཚུ་ག་དེ་སྦེ་ཐོབ་སྟེ་ཡོད་ག་ཨ་ནི་ཅིག་ལགས། ལགས་ལགས། དང་པ་ར་དེ་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ང་ར་གི་ལཱ་འབད་ས་གི་འགན་ཁུར་དང་འགན་འཁྲི་དང་གཅིག་ཁར་འཁྲིལ་འབདཝ་ད་ལུ་ཏེ་ཐའི་ལེནཌ་རྒྱལ་ཁབ་ཀྱི་ཏེ་ང་བཅས་ལས་ཁུངས་ལུ་ཐད་ཀར་དུ་འབྲེལ་བ་ཡོད་མི་འདི་མང་ཤོས་ཅིག་རིག་རྩལ་གོང་འཕེལ་དང་གཅིག་ཁར་འབྲེལ་བ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་གྱི་འབྲེལ་བ་མ་པ་ཧེ་མ་ལས་སྡོད་ནུག་ལགས། ཨིན་དེ་འབད་རུང་ཏེ་ང་བཅས་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་དང་གཅིག་ཁར་ཏེ་གཞུང་འབྲེལ་དུ་སྦེ་ཏེ་ཆིངས་ཡིག་འདི་ཚུ་ཏེ་སྤྱི་ལོ་2024ལས་འགོ་བཙུགས་ཏེ་གིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་ནང་དུ་གཉིས་ལས་ང་བཅས་ཀྱི་མར་ལུ་ཡོད་མི་གི་གཙུག་ལག་སློབ་སྡེ་གཉིས་དང་གཅིག་ཁར་ཏེ་སྤྱི་ལོ་2024ལུ་ཆིངས་ཡིག་འདི་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ག་དང་ག་གཅིག་ཁར་ཡོད་ཟེར་བ་ཅིན་དང་པ་འབད་བ་ཅིན་བེང་ཀོག་ཡུ་ནི་ཝར་སི་ཊི་ཟེར་བེང་ཀོག་གཙུག་ལག་སློབ་སྡེ་དང་གཅིག་ཁར་ཏེ་ཁོང་དང་གཅིག་ཁར་ཆིངས་ཡིག་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ཁོང་གིས་འདི་འབད་བ་ཅིན་མང་ཤོས་ཅིག་ང་བཅས་ལུ་སོ་ནམ་དང་འབྲེལ་བ་ཡོད་པའི་གི་སྐོར་ལས་རོགས་རམ་གནང་ནི་ཨིན་ཟེར་ཞུ་ནི་ལགས། ཏེ་གཉིས་པ་བཟུམ་ཅིག་འབད་བ་ཅིན་ད་རུང་ཀ་སེ་སཊ་ཡུ་ནི་ཝར་སི་ཊི་ཟེར་ཀ་སེ་སཊ་གཙུག་ལག་སློབ་སྡེ་དང་གཅིག་ཁར་ཡང་ཏེ་ང་བཅས་ཀྱིས་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་གཉིས་དང་གཅིག་ཁར་རིག་རྩལ་གོང་འཕེལ་གྱི་ལས་རིམ་འདི་ཚུ་འདི་ང་བཅས་ཀྱིས་ལེགས་ཤོམ་སྦེ་ར་འབད་ཚུགས་པའི་གི་ཏེ་མཐུན་ལམ་དང་ཏེ་འབྲེལ་བ་འདི་ཚུ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་སྦེ་མར་ད་དབྱེ་ཁག་གཉིས་ནང་ལུ་སྦེ་ར་བཏང་དོ་ཟེར་མས་སྨོ་ལགས། སོ་ནམ་དང་འབྲེལ་བ་ཡོད་མི་གི་དེ་ལས་ག་ཅི་ར་ཨིན་རུང་རིག་རྩལ་དང་འབྲེལ་བ་ཡོད་མི་ཅིག་སྨོ། ད་འདི་ནང་ལུ་ལོ་ལྟར་བཞིན་དུ་ཏེ་གྱངས་ཁ་ཅིག་གསུང་གནང་ཚུགས་པ་ཅིན་ལགས། ག་དེ་རེ་མར་ད་བཏང་དོ་ཡོད་ག་ཏེ་མར་ལས་གོ་སྐབས་ག་དེ་སྦེ་ཐོབ་སྟེ་ར་ཡོད་ག། ལགས་ལགས། ད་དང་པ་བེང་ཀོག་གཙུག་ལག་སློབ་སྡེ་དང་གཅིག་ཁར་འབད་བ་ཅིན་ང་བཅས་ར་རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་ཟེར་ཡར་མུ་ཏིག་ཐང་ལུ་ཡོད་མི་Royal Institute for Tourism and Hospitality ཁོང་དང་གཅིག་ཁར་ཆིངས་ཡིག་བཟོ་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཁོང་གིས་ད་བེང་ཀོག་གཙུག་ལག་སློབ་སྡེ་གིས་འབད་བ་ཅིན་ང་བཅས་ལུ་གྲོགས་རམ་མང་ཤོས་ར་ག་ཅི་ནང་འབད་ནི་ཨིན་ཟེར་བ་ཅིན་ལྟ་བཤལ་དང་མགྲོན་སྐྱོང་གི་ཐད་ཁར་འབད་ནི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱིས་ལཱ་འདི་ཚུ་འབད་དང་འབད་བཞིན་པའི་ཡོད་ཟེར་ཞུ་ནི་ལགས། ལགས། ཏེ་ད་ཆིངས་ཡིག་ནང་ལུ་ག་དེ་སྦེ་བཀོད་དེ་ཡོད་ཟེར་བ་ཅིན་ད་མར་ལུ་ཡོད་མི་གི་རོགས་ཁོང་མགྲོན་སྐྱོང་དང་ཏེ་ལྟ་བཤལ་དང་འབྲེལ་བའི་གི་ནང་ལུ་ཏེ་ཞབས་ཏོག་ཕུལ་ནི་འདི་ཚུ་གནམ་མེད་ས་མེད་སྤུས་ཚད་ལེགས་ཤོམ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་དང་པ་དེ་སྦེ་ཆིངས་ཡིག་བཟོཝ་ད་ལུ་དང་པ་རྒྱལ་ཁབ་ཀྱི་མཐུན་ལམ་ཧེ་མ་བ་ཡང་དམ་ཟབ་བཟོ་ནི་བཟོཝ་དང་གཅིག་ཁར་ལུ་རྒྱལ་ཁབ་ཀྱི་མི་སྡེ་དང་དཔལ་འབྱོར་ཡར་རྒྱས་འདི་རིག་རྩལ་གོང་འཕེལ་གྱི་ཐོག་ཁ་ལས་སྦེ་བཏང་ནི་ཨིན་ཟེར་ལགས། ཨ་ནི་འབདཝ་ད་ཁོང་གིས་ད་ང་བཅས་ཀྱི་ནཱ་ལས་ཕར་འབད་བ་ཅིན་ལཱ་ག་དེ་སྦེ་འབད་ནི་ཟེར་བ་ཅིན་ད་ང་བཅས་ཀྱི་སློབ་ཕྲུག་བརྗེ་སོར་གྱི་ཏེ་དེ་བཟུམ་གྱི་ལས་རིམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། ཏེ་ག་དེམ་ཅིག་སྦེ་ང་བཅས་ནཱ་རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་ནང་ལས་ཏེ་ང་བཅས་ཀྱི་སློབ་ཕྲུག་སྤྲོ་བ་ཡོད་མི་རེ་ཡོད་པ་ཅིན་ཏེ་མར་ལུ་ད་ལོ་རེ་ལུ་སློབ་ཕྲུག་གཉིས་གཉིས་རེ་ཏེ་ཁོང་གིས་རིན་མེད་སྟོང་པ་སྦེ་ཏེ་དེ་སྦེ་གྲོགས་རམ་གནང་ནི་གི་ཡོད་ལགས། ཏེ་མར་ལས་ག་དེམ་ཅིག་སྦེ་ཏེ་ང་བཅས་ནཱ་གཙུག་སྡེ་ནང་ལུ་ཏེ་དེ་བཟུམ་གྱི་སྦྱོང་བརྡར་གནང་ནི་གི་ཐུགས་འདོད་ཡོད་པ་ཅིན་ཁོང་ལུ་ཡང་དེ་སྦེ་ཕུལ་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། གཅིག་ཨ་ནི་ལགས། དེ་ལས་གཉིས་པ་ཟེརཝ་ད་ལུ་རོགས་མར་ལུ་ཡོད་མི་གི་སློབ་སྟོན་པ་འདི་ཚུ་གནམ་མེད་ས་མེད་མཁས་ཤོས་འདུག་ལགས། ཨ་ནི་འབདཝ་ད་ང་བཅས་ཀྱིས་ད་སློབ་སྟོན་པ་བརྗེ་སོར་གྱི་ལས་རིམ་འདི་ཚུ་ཡང་དེ་སྦེ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་དང་གཅིག་ཁར་ད་ལྟ་བཤལ་དང་མགྲོན་སྐྱོང་གི་ཐད་ཁར་དེ་ཅིག་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ད་གཙུག་སྡེ་གཉིས་པ་ཀ་ས་ས་གཙུག་སྡེ་དང་གཅིག་ཁར་འདི་ང་བཅས་ཀྱིས་ད་མང་ཤོས་ཅིག་སོ་ནམ་དང་འབྲེལ་བ་ཡོད་མི་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཁོང་གིས་འདི་ང་བཅས་ར་ད་མར་གཞལམ་སྒང་ལུ་ཡོད་མི་གི་ཏེ་མཐའ་ཟུར་གོང་འཕེལ་དང་སྦྱོང་བརྡར་ལྟེ་བ་དང་གཅིག་ཁར་ཏེ་ཆིངས་ཡིག་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་མར་ལུ་འདི་གཙོ་བོ་ག་ཅི་གུ་གཙོ་རིམ་བཟུང་ཟེར་བ་ཅིན་ང་བཅས་སོ་ནམ་དང་འབྲེལ་བ་ཡོད་མི་གི་སྐོར་ལས་ཨིན་ལགས། ཏེ་ཁོང་གིས་ཕར་གཙུག་སྡེ་ནང་ལས་ཕར་འབད་བ་ཅིན་ད་སོ་ནམ་གྱི་ལཱ་འདི་ཚུ་ག་དེ་སྦེ་འབད་ནི་ན། མཐུན་རྐྱེན་འདི་ཚུ་ཡར་དྲག་ག་དེ་སྦེ་བཏང་ན། མཐུན་རྐྱེན་ཐོན་ཚར་བའི་ཤུལ་ལུ་ཏེ་མཐུན་རྐྱེན་འདི་ཚུ་ཕར་ཚུར་བཙོང་ནི་གི་ཡང་ན་ད་པྲོ་ཌག་པེ་ཀེ་ཇིང་ཟེར་སླབ་མས། ཏེ་ང་བཅས་ཀྱི་ཐོན་མི་གི་སོ་ནམ་གྱི་ཐོན་སྐྱེད་འདི་ཚུ་སྒམ་ག་དེ་སྦེ་རྐྱབ་ན། དེ་ལས་སྒམ་རྐྱབ་ཚར་ཞིནམ་ལས་ཏེ་མི་མང་ལུ་སྤེལ་ནི་གི་དོན་ལུ་མར་ཀེ་ཊིང་ཟེར་སླབ་མས། ད་ཚོང་འབྲེལ་གྱི་དོན་ལུ་འདི་ཚུ་ག་དེ་སྦེ་འབད་ན་ཁོང་གིས་ཆ་རོགས་འབད་ནི་སྦེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ཁོང་མར་ལས་ཡོད་མི་གི་མཁས་མཆོག་སློབ་སྟོན་པ་འདི་ཚུ་ཏེ་དང་ཞག་གཅིག་ཁར་ལས་ང་བཅས་ནཱ་ལྷོད་དེ་གིས་སྦེ་ ཏེ་ཁོང་གིས་ད་ད་ལྟོ་གི་སྐབས་སུ་བབ་པ་ག་ཅི་འབད་དོ་ཟེར་བ་ཅིན་ང་བཅས་ནཱ་ལུ་ཨོར་ཀིཌ་ཟེར་སླབ་མས། ད་ཨོ་ལ་ཨོ་ལ་ཚལ་ཟེར་རྫོང་ཁ་ནང་འབད་བ་ཅིན་ཨོ་ལ་ཚལ་ཨིན་མས། ད་ཨ་ནི་གི་ལཱ་འདི་ཚུ་ང་བཅས་ནཱ་མར་ལུ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ལགས། ལྟ་བཤལ་དང་སོ་ནམ་གྱི་ཐད་ཁར་ལུ་ཏེ་གཙོ་རིམ་བཟུང་སྟེ་གིས་སྦེ་ཡོད་ཟེར་གསུངས་ཏེ་སྨོ་ལགས། ད་དབྱེ་ཁག་འདི་གཉིས་ལུ་ར་ག་ཅི་སྦེ་གཙོ་རིམ་བཟུང་སྟེ་གིས་སྦེ་འདི་གཉིས་ལུ་ར་གཙོ་རིམ་བཟུང་བཞག་དགོཔ་ཨིན་ན་ལགས། ད་རིག་རྩལ་གོང་འཕེལ་ཟེར་བའི་སྒང་ལས་འདི་ནང་ལུ་ཏེ་རིག་རྩལ་གཞན་གཞན་དང་གཞན་ཡང་འདུག་པ་ལགས། གོང་འཕེལ་གཏང་སའི་གི་ས་གོ། འདི་གཉིས་ལུ་ར་ག་ཅི་སྦེ་གཙོ་རིམ་བཟུང་བཞག་ཡི་ག་ཅི་ལགས། ལགས་ལགས། ད་ང་བཅས་ཀྱིས་ད་ལྟོ་ཐད་ཀར་འབྲེལ་བ་ལཱ་འབད་དང་འབད་བཞིན་དུ་ཡོད་མི་གི་ལཱ་གི་གནས་ཚད་འབད་བ་ཅིན་ཨ་ཙི་དྲག་ཤོས་ཡོད་མི་འདི་ཏེ་རིག་རྩལ་གྱི་ད་དབྱེ་ཁག་འབད་བ་ཅིན་ཨ་ནི་གཉིས་ནང་ལུ་ཨིན་ཟེར་ཞུ་ནི་ལགས། ཏེ་དེ་གཉིས་ཀྱི་རྐྱངམ་ཅིག་ཨིན་ན་ཟེར་བ་ཅིན་དེ་གཉིས་ཀྱིས་མི་དོ་ཟེར་ཞུ་ནི་ལགས། ད་ནཱ་ལས་ཕར་འབད་བ་ཅིན་ང་བཅས་ཀྱིས་ད་མཁའ་འགྲུལ་གྱི་ནང་ལུ་སྦྱོང་བརྡར་འདི་ཚུ་མཁའ་འགྲུལ་ད་མཁའ་འགྲུལ་ཟེརཝ་ད་ལུ་ཕར་གནམ་ཐང་ནང་ལས་ཕར་ལཱ་འབད་མི་འདི་ཚུ་གི་དོན་ལུ་སྦྱོང་བརྡར་འདི་ཚུ་ཏེ་མར་ལས་མར་གནམ་མེད་ས་མེད་རོགས་སྤུས་ཚད་དང་ལྡནམ་སྦེ་འདུག་ལགས། ཨ་ནི་འདི་ཚུ་གི་ནང་ལས་ Bangkok Air Aviation Training Center ཟེར་ཨ་ནི་དང་གཅིག་ཁར་ང་བཅས་ཀྱིས་མཉམ་འབྲེལ་འབད་ནི་གི་སྦེ་འཆར་གཞི་ཡོད་ཟེར་ཞུ་ནི་ལགས། དེ་ལས་གཉིས་པ་སོངམ་ད་ད་སོ་སོ་གི་ནང་ལས་ཕར་ཨ་ནི་ Charchari Metal and Rubber Company ཟེར་མར་ཅར་ས་རི་ལུ་ཡོད་མི་གི་ལྕགས་དང་དེ་ལས་འགྱིབ་ཤོག་གི་ཚོང་སྡེ་འདི་ཚུ་ནང་ལས་ཕར་ཏེ་ང་བཅས་ཀྱིས་འབྲེལ་བ་བཟོ་ནི་གི་འཆར་གཞི་འདི་ཚུ་ཡོད་ཡོད་ཟེར་ཞུ་ནི་ལགས། ཏེ་ང་གིས་གོང་ལུ་ཞུ་མི་འདི་སོ་ནམ་དང་ད་ལྟོ་ལྟ་བཤལ་གྱི་ལས་སྡེ་ནང་ལུ་ཞུ་མི་འདི་ད་ལྟོ་ང་བཅས་ཀྱིས་ཆིངས་ཡིག་བཟོ་ཚར་མི་འདི་ད་ཨ་ནི་གཉིས་ཀྱི་དབྱེ་རིམ་གཉིས་ཀྱི་ནང་ལུ་ཨིན་ཟེར་ཞུ་ནི་ལགས། མ་འོངས་པ་ལུ་འབད་བ་ཅིན་དེ་བཟུམ་གྱི་ལཱ་འབད་ནི་འདི་ཚུ་ཡང་ང་བཅས་འབྲེལ་བ་ཡོད་ཟེར་ཞུ་ནི་ལགས། ལགས་ལགས། ད་ལྟོ་ནཱ་གིས་གསུངས་དོ་བཟུམ་ར་ཏེ་རིག་རྩལ་གོང་འཕེལ་ལྟ་བཤལ་དང་ཏེ་སོ་ནམ་ལུ་རྐྱངམ་ཅིག་དེ་གུ་ལུ་གཙོ་རིམ་བཟུང་སྟེ་མེན་པར་སོ་སོ་ནང་ཡང་ཡོད་ཟེར་གསུངས་ཏེ་སྨོ་ལགས། ཏེ་དེ་དང་འདྲཝ་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་ཏེ་གོ་སྐབས་གནམ་མེད་ས་མེད་སྦོམ་ཅིག་ཨིན་པས་ལགས། ཏེ་དེ་རུང་ང་བཅས་ར་འབྲུག་རྒྱལ་ཁབ་དང་ཐའི་གཉིས་ཀྱི་བར་ན་ལུ་ཏེ་ཟུང་ཕྱོགས་ཀྱི་མཐུན་འབྲེལ་ལས་ལེགས་ཤོམ་ཡོད་པ་ལས་བརྟེན་དེ་བཟུམ་མའི་གོ་སྐབས་ཐོབ་ཨིན་པས་ལགས། ད་ནཱ་ཞི་གཡོག་ལྷན་ཚོགས་ལུ་ལགས། ཏེ་སློབ་གཉེར་གྱི་གྲོགས་རམ་ཚུ་ཏེ་ཤེས་ཡོན་གྱི་དབྱེ་ཁག་དང་ག་ཅི་ནང་ལུ་ཏེ་གཙོ་རིམ་བཟུང་སྟེ་གིས་སྦེ་བྱིན་དོ་ག་ཅི་ལགས། ནཱ་ད་ཅི་ཡང་ལེགས་སྐྱེས་ཀྱིས་འབད་བ་ཅིན་ཏེ་རོགས་ལྟ་བཤལ་དང་ཏེ་སོ་ནམ་ནང་ལུ་སྦེ་བྱིན་དོ། ཏེ་ད་ཤུལ་ལས་ཀྱི་མ་འོངས་པ་གི་འཆར་གཞི་གསུངས་ཏེ་ལགས། ཏེ་ད་ཅོག་ར་འཐདཔ་སྦེ་དྲི་བ་འདི་ནཱ་ལུ་ཡོད་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། དྲི་བ་བཀོད་གནང་མི་འདི་ལུ། ཏེ་ང་བཅས་ཀྱི་ཞི་གཡོག་ལྷན་ཚོགས་ཀྱི་ཧོངས་ལས་འབད་བ་ཅིན་སློབ་གཉེར་གྲོགས་རམ་འདི་གཙོ་རིམ་འདི་དབྱེ་ཁག་ག་ཅི་ནང་ལུ་ཕུལ་དོ་ག་ཟེར་བ་ཅིན་དབྱེ་ཁག་དྲུག་སྦེ་ཕུལ་དོ་ཟེར་ཞུ་ནི། ཏེ་འདི་ཡང་ཏེ་གཙོ་རིམ་སྒྲིག་དགོ་མི་གི་གནད་དོན་འདི་ཡང་ལགས། ང་བཅས་ཀྱི་དུས་རབས་21པ་ནང་ལུ་ལགས། རིག་རྩལ་དང་ལྕོགས་གྲུབ་གོང་འཕེལ་དགོ་མི་གི་ས་གོ་ནང་ལས་ཕར་ཕུལ་དོ་ཟེར་ཞུ་ནི་ལགས། ང་བཅས་རྒྱལ་ཁབ་འདི་གོང་འཕེལ་མདུན་ལུ་སྤོ་དགོཔ་འདྲཝ་ཅིག་འབད་བ་ཅིན་ལགས། དབྱིན་ལོ་2035ལུ་ལགས། ང་བཅས་རྒྱལ་ཁབ་འདི་གོང་འཕེལ་འགྱོ་བའི་གི་རྒྱལ་ཁབ་ནང་ལུ་ཚུད་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་ཏེ་ཁྱད་ཆོས་འདི་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་གཙོ་རིམ་ཡང་ཨ་ནི་དང་ལྟ་སྟངས་འདི་གིས་སྦེ་སྒྲིག་སྟེ་གིས་ཡོད་ཟེར་ཞུ་ནི། གཙོ་རིམ་དང་པ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏེ་ཨིང་སྐད་ནང་ལུ་འབད་བ་ཅིན་AI དང་ཊེཀ་ནོ་ལོ་ཇི་ཟེར་སླབ་མས་ལགས། ཚན་རིག་དང་མཁས་རིག་དང་འབྲེལ་བའི་གི་ནང་ལུ་མེད་ཐབས་མེད་པའི་གི་ཏེ་རིག་རྩལ་དང་ལྕོགས་གྲུབ་འདི་ཚུ་གི་ཡར་སེང་འབད་ནི་གི་ཐབས་ལམ་ལུ་དམིགས་ཏེ་གིས་སྦེ་གཙོ་རིམ་གཅིག་འདི་ལུ་སྒྲིག་སྟེ་གིས་ཡོད་ཟེར་ཞུ་ནི། གཙོ་རིམ་གཉིས་པ་བཟུམ་ཅིག་འབད་བ་ཅིན་ལགས། ཏེ་ལག་རྩལ་དང་རིག་རྩལ་གྱི་སྦྱོང་བརྡར་འདི་ཚུ་འཕྲོ་མཐུད་དེ་ར་ཕུལ་ནི་གི་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་ཡོད་ཟེར་ཞུ་ནི་ལགས། མ་པ་ཤེས་རིག་ལྷན་ཁག་གིས་ཡང་ད་ལྟོ་ཕུལ་ཕུལ་ས་ར་འདུག། ང་བཅས་ཀྱིས་ཡང་འདི་ལུ་ཡང་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་ཡོད་ཟེར་ཞུ་ནི། གསུམ་པ་འབད་བ་ཅིན་ང་བཅས་ཀྱིས་ཤེས་རིག་དང་ལྟ་བཤལ་ནང་ལུ་ཡང་གཙོ་རིམ་སྒྲིག་སྟེ་གིས་ཡོད་ཟེར་ཞུ་ནི་ལགས། ཏེ་ཤེས་རིག་ནང་ལུ་ཡང་ང་བཅས་ཀྱིས་སློབ་དཔོན་འདི་ཚུ་མཁས་རིག་དང་ཚན་རིག་གི་ཁྱད་ཆོས་འདི་ཚུ་ལྕོགས་གྲུབ་ཡར་སེང་འབད་དགོཔ་གིས་མ་དོ་བར་ཏེ་འདི་དང་བསྟུན་བསྟུན་པའི་གི་རིག་རྩལ་དང་ལྕོགས་གྲུབ་འདི་ཚུ་ང་བཅས་ཀྱིས་སློབ་ཕྲུག་ཨ་ལོ་འདི་ཚུ་ལུ་ཁྱབ་སྤེལ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དེང་སང་གི་རིག་རྩལ་དང་ལམ་ལུགས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་ཤེས་རིག་འདི་ཚུ་ལུ་ཡང་གོང་འཕེལ་གཏང་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་གཙོ་རིམ་སྒྲིག་མི་འདི་འདི་ལས་བརྟེན་ཏེ་གིས་ཨིན་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ལྟ་བཤལ་ནང་ལུ་ཡང་ང་བཅས་ཀྱིས་ཡུན་བརྟན་གྱི་ང་བཅས་ཀྱི་འོང་འབབ་སྦོམ་ཤོས་ཅིག་འདི་ང་བཅས་ཀྱི་ལྟ་བཤལ་ལས་འོངམ་ལས་བརྟེན་ཏེ་གིས་ལྟ་བཤལ་གྱི་ལས་སྡེ་ནང་ལུ་ཡང་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་སྦེ་འདི་ནང་ལུ་ཡང་ལྕོགས་གྲུབ་འདི་ཚུ་ཡར་སེང་འབད་ནི་གི་གཙོ་རིམ་སྒྲིག་སྟེ་གིས་ཡོད་ཟེར་ཞུ་ནི་ལགས། ཏེ་དབྱེ་ཁག་བཞི་པ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གསོ་བ་དང་མི་མང་གི་ནང་ལུ་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་ཡོད་ཟེར་ཞུ་ནི་ལགས། འདི་ནང་ལུ་ཡང་དེང་སང་གི་ད་ནད་རིགས་འདྲཝ་མ་འདྲཝ་ནད་ཡམས་འདྲཝ་མ་འདྲཝ་ལེ་ཤ་ཡོདཔ་སྦེ་ཐོནམ་མས་ཟེར་ཞུ་ནི་ལགས། ཨ་ནི་བཟུམ་སྦེ་གི་ཁྱད་ཆོས་འདྲཝ་མ་འདྲཝ་གནམ་མེད་ས་མེད་དགོཔ་སྦེ་ཐོན་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་གི་ཁྱད་ཆོས་དང་ཞབས་ཏོག་འདི་ཚུ་ང་བཅས་ཀྱིས་སྤྲོད་ནི་གི་དོན་ལས་ཏེ་རིག་རྩལ་དང་ལྕོགས་གྲུབ་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཐའི་ལེནཌ་རྒྱལ་ཁབ་ནང་ལུ་འབད་བ་ཅིན་གཤག་བཅོས་ག་ཅི་ར་འབད་དེ་འབད་རུང་མིག་ཏོ་གི་འབད་རུང་ད་དོན་ཧིང་གི་འབད་རུང་ད་ཀླདཔ་གི་འབད་རུང་ད་གཤག་བཅོས་འབད་ནི་གི་ཁྱད་ ཆོས་ཕྱོགས་འདི་ཚུ་ཕར་ཡོན་ཏན་སྦྱང་ས་གི་ས་གོ་ཕར་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་འདི་ཚུ་ཡང་ཕར་བཏང་སྟེ་གིས་སྦེ་ཨ་ནི་འདི་ཚུ་འབད་ནི་གི་ཞབས་ཏོག་འདི་ཚུ་ཡང་ནཱ་ཕུལ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་གིས་སྦེ་ནི་གི་ནང་དེ་ཉིད་ལས་སྤུས་ཚད་ཅན་དང་འཇོན་ཐང་ཅན་ནི་གི་ནང་ལས་ཉིད་ལས་ང་བཅས་ཀྱིས་དུས་ཡུན་ཐུང་ཀུ་ཅིག་གི་ནང་འཁོད་ནང་ལུ་ཞབས་ཏོག་འདི་ཚུ་མི་མང་ཡེ་རེ་ཡེ་ཚད་ནང་ལུ་ཕུལ་ཚུགསཔ་བཟོ་ནི་གི་དམིགས་གཏད་ལུ་བསྐྱེད་དེ་གིས་སྦེ་ང་བཅས་ཀྱིས་གཙོ་རིམ་སྒྲིག་མི་འདི་གཅིག་དེ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་དང་གཅིག་ཁར་ལུ་གཙོ་རིམ་ལྔ་པ་དང་དྲུག་པ་འབདཝ་འདྲཝ་ཅིག་འབད་བ་ཅིན་གཅིག་འདི་སོ་ནམ་དང་འབྲེལ་བའི་གི་ནང་ལུ་ཡང་གཙོ་རིམ་སྒྲིག་སྟེ་གིས་ཨིན་ཟེར་ཞུ་ནི་ལགས། ད་སོ་ནམ་དང་འབྲེལ་བའི་གི་གཙོ་རིམ་སྒྲིག་དགོ་མི་འདི་ཡང་ང་བཅས་ཀྱི་གཡུས་སྒོ་ནང་ལས་ཕར་ཏེ་ལཱ་འདི་སྔོན་མ་དེང་སང་དང་འཁྲིལ་ཏེ་གིས་སྦེ་སྔོན་མ་སྔར་སྲོལ་དང་འཁྲིལ་ཏེ་གིས་སྦེ་ལཱ་འབད་དེ་གིས་སྡོད་ནི་མེན་པར་ད་རེས་ང་བཅས་ཀྱི་དུས་རབས་21པའི་གི་རིག་རྩལ་དང་འཕྲུལ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་ཐོན་ཁུངས་འདི་ཚུ་ཡང་ཡར་དྲག་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱི་ལྕོགས་གྲུབ་འདི་ཚུ་ཞི་གཡོགཔ་གི་ལྕོགས་གྲུབ་འདི་ཚུ་ཡར་སེང་འབད་དེ་ཨ་ནི་རིག་རྩལ་འདི་ཚུ་ད་རུང་མར་ས་གནས་ཐེམ་ཐད་ཁ་ལས་བྱོན་ཏེ་གིས་སྦེ་མི་མང་ལུ་བརྡ་སྤྲོད་འབད་དེ་གིས་སྦེ་ཨ་ནི་བཟུམ་མའི་གི་རིག་རྩལ་ཁྱབ་སྤེལ་འབད་དེ་གིས་སྦེ་ང་བཅས་རྒྱལ་ཁབ་ནང་ལུ་གོང་འཕེལ་བཏང་ནི་གི་ཐབས་ལམ་ལུ་དམིགས་ཏེ་གིས་སྦེ་གཙོ་རིམ་འདི་ཚུ་སྒྲིག་མི་ནི་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། གཙོ་རིམ་འབད་བ་ཅིན་དབྱེ་ཁག་དྲུག་སྦེ་གི་དྲུག་སྦེ་གཙོ་རིམ་སྒྲིག་སྟེ་གིས་ཨིན་ཟེར་ཞུ་ནི་ལགས། ད་ནཱ་ལས་མར་ད་མ་བཏུབ་བཏུབ་སྦེ་གསུངས་གནང་ཡི་སྨོ་ལགས། གཙོ་རིམ་དབྱེ་ཁག་དྲུག་ནང་ལུ་སྦེ་ཏེ་གཙོ་རིམ་སྒྲིག་སྟེ་གིས་སྦེ་ཡོད་ཟེར། ད་དེ་སྦེ་གཙོ་རིམ་སྒྲིག་སྟེ་གིས་སྦེ་ད་ཞི་གཡོགཔ་འདི་ཚུ་ལུ་ཏེ་གོ་སྐབས་ཕུལ་འབདཝ་ད་ལུ་ཏེ་ཞི་གཡོགཔ་འདི་ཚུ་གིས་ཏེ་གོ་སྐབས་ལེན་ཏེ་རུང་མར་ལུ་བྱོན་ཏེ་སྦྱོང་བརྡར་དང་སློབ་སྟོན་ཚུ་སློབ་སྦྱོང་ཚུ་མ་བཏུབ་བཏུབ་སྦེ་འབད་སྦེ་ལོག་ནཱ་འབྲུག་རྒྱལ་ཁབ་ནང་ལོག་འོང་འབདཝ་ད་ལུ་དེ་གི་གྲུབ་འབྲས་ཅིག་ང་བཅས་ར་གི་མི་སྡེ་ནང་ལུ་གྲུབ་འབྲས་ལེགས་ཤོམ་ཅིག་ག་ཅི་མཇལ་ཡི་ག་ཅི་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི། འཕྲོ་མཐུད་དེ་ར་འདི་དང་ལན་གཅིག་ཁར་ལུ་ང་བཅས་ཀྱིས་ནཱ་གནད་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་གློག་བརྙན་གྲོགས་རམ་གྱི་ཐོག་ལས་སྦེ་ང་བཅས་ཀྱི་ཞི་གཡོགཔ་1200ལགས། ཏེ་ཐད་ཀར་དུ་ང་བཅས་ཀྱི་ཐའི་ལེནཌ་རྒྱལ་སྤྱི་མཉམ་འབྲེལ་གྱི་ལས་སྡེ་གི་ཧོངས་ལས་འབད་བ་ཅིན་ཞི་གཡོགཔ་400དེ་ཅིག་ཕན་ཐོགས་ནུག་ཟེར་ཞུ་ནི། བསྡོམས་ལས་འབད་བ་ཅིན་1200ཕན་ཐོགས་ནུག་ཟེར་ཞུ་ནི། ཐད་ཀར་དུ་ག་དེ་སྦེ་ཏེ་ཕན་ཐོགས་ཡི་ག་ཟེར་འབད་བ་ཞུ་དགོཔ་ཅིག་འབད་བ་ཅིན་ལགས། ད་ཞབས་ཏོག་ཅིག་འདི་ལགས། ད་ང་བཅས་ཀྱི་གནས་ཚུལ་ནང་ལས་ཕར་ཡང་གོ་གོ་འོང་ཡ། ཞབས་ཏོག་ནཱ་ང་བཅས་རྒྱལ་ཡོངས་གཙོ་འཛིན་སྨན་ཁང་ནང་ལུ་ཞབས་ཏོག་གསརཔ་ག་ཅི་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་ནཱ་དོན་ཧིང་དང་འབྲེལ་བའི་གི་སྔོན་མ་འབད་བ་ཅིན་དོན་ཧིང་དང་འབྲེལ་བའི་གི་གཤག་བཅོས་འདི་ང་བཅས་ཀྱི་ནང་འཁོད་ཀྱི་རྒྱལ་ཁབ་ནང་འཁོད་ནང་ལུ་ཕུལ་མི་ཚུགས་ཟེར་ཞུ་ནི་ལགས། ཡང་ན་བེང་ཀོག་བཏང་དགོ། ཡང་ན་ང་བཅས་ཀྱི་རྒྱ་གར་ལུ་བཏང་དགོ་ཟེར་ཞུ་ནི་ལགས། ད་ལྟོ་ང་བཅས་ཨ་ནི་གློག་བརྙན་གྲོགས་རམ་གྱི་ཐོག་ལས་སྦེ་ང་བཅས་ཀྱི་གཤག་བཅོས་མཁས་མཆོག་ཌོག་ཊར་ཅིག་སྦྱོང་བརྡར་འབད་དེ་གིས་སྦེ་ཁོ་ར་གི་མཁས་མཆོག་ཡོད་པ་གིས་མ་དོ་བར་འདི་དང་བསྟུན་ཏེ་སྦེ་གི་འཕྲུལ་ཆས་འདི་ཚུ་ཡང་བཙུགས་ཏེ་གིས་འབདཝ་ད་ལུ་ཏེ་ཞབས་ཏོག་འདི་ཚུ་ཏེ་ནཱ་ད་ནཱ་ལས་ཕར་ཕུལ་ཏེ་གིས་ར་ཡོད་ཟེར་ཏེ་ཨ་ནེ་སྦེ་གནས་ཚུལ་འདི་ཚུ་ད་རེས་ནངས་པ་ཁྱབ་སྤེལ་འབད་དེ་གིས་ཨ་ནེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ཐད་ཀར་དུ་འབད་བ་ཅིན་གྲུབ་འབྲས་ཨ་ནེ་བཟུམ་ཅིག་གིས་ཐོབ་སྟེ་གིས་འདུག་ཟེར་ཞུ་ནི། གཞན་དང་གཞན་ཡང་ཏེ་ཨ་ནེ་བཟུམ་མའི་གི་ཞུ་དགོཔ་ཅིག་འབད་བ་ཅིན་ང་བཅས་ཀྱི་མཁས་མཆོག་ལེ་ཤ་ར་སྨན་ཁང་གི་གསོ་བ་གི་ནང་ལུ་ཡང་མཁས་མཆོག་ལེ་ཤ་སྦྱོང་བརྡར་གྱི་འབད་དེ་གིས་ཡོད་ཟེར་ཞུ་ནི་ལགས། སློབ་དཔོན་འདི་ཚུ་ལོ་ལྟར་བཞིན་དུ་ལྔ་ལྔ་ཏེ་ང་བཅས་ཀྱི་དེང་སང་གི་ཏེ་སློབ་སྟོན་སྟོན་ཐངས་དང་འཕྲུལ་རིག་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་ཁོང་ར་གི་ལྕོགས་གྲུབ་འདི་ཚུ་ཡར་སེང་འབད་དེ་གིས་འབདཝ་ད་ལུ་འདི་དང་བསྟུན་ཏེ་སྦེ་གི་ཤེས་རིག་ནང་ལུ་ཡང་གོང་འཕེལ་ལེ་ཤ་ར་འགྱོ་སྟེ་གིས་འདུག་ཟེར་ཞུ་ནི་ལགས། ལགས། ད་དྲི་བ་ཅོག་ར་འཐདཔ་སྦེ་ར་ནཱ་ལུ་ལགས། ད་ད་ལྟོ་ང་བཅས་ཀྱི་སྐབས་སུ་བབ་པ་འབད་བ་ཅིན་ད་མར་རོགས་ཐའི་ལེནཌ་རྒྱལ་ཁབ་ཀྱི་གཙུག་ལག་སློབ་སྡེ་འདི་ཚུ་གི་ཏེ་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་ཀྱི་ཨོ་ལ་ཚལ་གྱི་ཏེ་སློབ་ཚན་ཅིག་སྦྱོང་བརྡར་གྱི་སློབ་ཚན་ཅིག་མར་གཞལམ་སྒང་དུ་གཞི་བཙུགས་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ནང་ལུ་ཡང་གནམ་མེད་ས་མེད་ཨ་ནི་ཨོ་ལ་ཚལ་གྱི་ཚོང་འབྲེལ་གྱི་ཐོག་ཁ་ལས་སྦེ་ཏེ་སོ་ནམ་གྱི་ཐད་ཁར་ལུ་གནམ་མེད་ས་མེད་ཚོང་འབྲེལ་ལེགས་ཤོམ་འགྱོ་ནི་གི་འོས་འབབ་སྦོམ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལས་བརྟེན་ཏེ་གིས་སྦེ་ང་བཅས་ལུ་ག་ཅི་ཕན་ཐོགས་ནི་མས་ཟེར་བ་ཅིན་ཨོ་ལ་ཚལ་འཛུགས་སྐྱོང་འབད་ནི་གི་གསོ་སྐྱོང་འབད་ནི་གི་འདི་གནམ་མེད་ས་མེད་མ་འོངས་པ་ལུ་འབད་བ་ཅིན་ལེགས་ཤོམ་འགྱོ་ནི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་རོགས་མར་ཐའི་ལེནཌ་ལུ་འབད་བ་ཅིན་ད་ཨོར་ཀིཌ་ཕར་མིང་གུ་རུབ་ཟེར་འདུག་ལགས་ཁོང་གི། ཨ་ནི་འབདཝ་ད་ཁོང་གིས་ག་བཟུམ་འདུག་ཟེར་བ་ཅིན་ཁོང་ལུ་མར་ལུ་ད་ཨོ་ལ་ཚལ་རྣམ་པ་མ་འདྲཝ་གཙོ་བོ་འདི་འབད་བ་ཅིན་ཏེ་ཧ་ལམ་30དེ་ཅིག་ཏེ་ཡན་ལག་ཨ་ནི་མའི་ནོ་རི་ཊི་འདི་འབད་བ་ཅིན་ཧ་ལམ་100ལས་ལྷག་སྦེ་འདུག་ལགས། དེ་ནང་དོ་གཉིས་ལས་ཨ་ནི་ཨོ་ལ་ཚལ་གྱི་ཚོས་གཞི་འདི་མ་འདྲཝ་ཧ་ལམ་30ལྷགཔ་སྦེ་འདུག་ལགས། ད་ཨ་ནི་འདི་ཚུ་ཡང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་དེ་བཟུམ་གྱི་སྦྱོང་བརྡར་འདི་ཚུ་གཞི་བཙུགས་འབད་དེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་འཐབ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་ལགས། ཏེ་ཁོང་གིས་མར་ལུ་འབད་བ་ཅིན་ད་ཨོ་ལ་ཚལ་འདི་ཁོང་གིས་ཚོང་འབྲེལ་འཐབ་པའི་སྐབས་སུ་ལུ་ད་ད་རེས་ཀྱི་བཟུམ་ཅིག་གི་ཨ་ནི་ཐོན་ཁུངས་འདི་འབད་བ་ཅིན་ཉིནམ་གཅིག་ལུ་ར་ཏེ་རྒྱལ་ཁབ་ག་ཏེ་ལུ་ཡང་ལྷོད་ཚུགསཔ་སྦེ་ཁོང་གིས་ཚོང་འབྲེལ་དེ་སྦེ་འཐབ་ཚུགས་པའི་གི་ལོ་རྒྱུས་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ཨོ་ལ་ཚལ་གྱི་སྦྱོང་བརྡར་འདི་མར་གཞལམ་སྒང་ལུ་སྦེ་གཞི་བཙུགས་འབད་དོ་ཟེར། ཏེ་ད་དེ་ནང་ལུ་ཏེ་དཔེ་ཆ་ལྷབ་ནི་གི་ཆོས་ཚན་འདི་ཚུ་ག་དེ་སྦེ་བཙུགས་ནི་ཨིན་ན། དེ་ལས་སློབ་སྟོན་འབད་མི་གི་སློབ་དཔོན་འདི་ཚུ་སྦྱོང་བརྡར་གྱི་ར་ཁོང་ལས་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། དེ་ལས་གཉིས་པ་འདི་ཞུ་བ་ཅིན་ལགས། ཏེ་ང་བཅས་དེ་བཟུམ་གྱི་རིག་རྩལ་གྱི་ནང་ལུ་ད་ སོ་ནམ་དང་དེ་ལས་ལྟ་བཤལ་དང་འབྲེལ་བའི་གི་ནང་ལས་ཕར་ཏེ་སློབ་སྟོན་པ་ལེ་ཤ་ཡོད་ལགས། ང་བཅས་ཕར་སྤེལ་ཁང་ནང་ལས་ཕར་ཏེ་སློབ་དཔོན་དང་ཏེ་ང་བཅས་ནཱ་འཛིན་སྐྱོང་གི་ནང་ལུ་ལཱ་འབད་མི་འདི་ཚུ་ཁོང་གིས་གཙུག་ལག་སློབ་སྡེ་ནང་ལས་ཕར་དེ་ལས་ཕར་ལས་ཚུར་ལྟ་སྐོར་རེ་འགྱོ་འབདཝ་ད་ལུ་ཏེ་ལྟ་རྒྱ་མཐོང་རྒྱ་གི་ཨེགསི་པོ་ཞར་གྱི་ཨ་ནི་འདི་ཚུ་གི་ཁེ་ཕན་འདི་ཚུ་སྦོམ་སྦེ་ར་ཐོབ་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་དེ་སྦེ་ང་བཅས་ར་ཤེས་ཡོན་བརྗེ་སོར་འབད་བའི་གི་ཏེ་གནས་ཚུལ་སྦེ་ཨིན་པས་སྨོ་ལགས། ང་བཅས་ར་གི་འབྲུག་པའི་གི་ཏེ་ན་གཞོན་མར་ད་བྱོན་ཏེ་ཞི་གཡོགཔ་འབད་རུང་ད་མར་བྱོན། ཏེ་ད་དེ་བཟུམ་སྦེ་ར་མར་ལས་ནཱ་ད་ལུ་ནཱ་འབྲུག་རྒྱལ་ཁབ་ནང་ལུ་ཏེ་དེ་སྦེ་བྱོན་ཏེ་གི་སྦེ་བརྗེ་སོར་འབད་མི་ཡོད་ག་ཟེར་ལགས། ད་ལྟོ་བཟུམ་ཅིག་འབད་བ་ཅིན་ད་ཁོང་གིས་མར་ལས་མང་ཤོས་ཅིག་ད་གྲོས་འཛོམས་རེ་འབད་ནི་གི་སེ་མི་ནར་ཟེར་སླབ་མས་ལགས། མཁས་མཆོག་གི་གྲོས་འཛོམས་དེ་བཟུམ་ཨ་ཙི་རེ་འགོ་འདྲེན་འཐབ་སྲོལ་ཡོད་ལགས། ཏེ་མ་འོངས་པ་ལུ་འབད་བ་ཅིན་དེ་བཟུམ་མངམ་འགོ་འདྲེན་འཐབ་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། དེ་གིས་མི་དོ་ལགས། ག་དེམ་ཅིག་སྦེ་ང་བཅས་ནཱ་ལུ་ད་སོ་ནམ་དང་ལྟ་བཤལ་དེ་བཟུམ་གྱི་འབྲེལ་བ་ཡོད་མི་གི་ཅིག་གི་ནང་ལུ་ང་བཅས་ནཱ་ལུ་སློབ་དཔོན་མཁས་མཆོག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་སློབ་དཔོན་འདི་ཁོང་གིས་མར་ལས་སྦེ་ང་བཅས་ནཱ་ལུ་གདན་འདྲེན་ཞུ་ཞིནམ་ལས་ཁོང་གིས་སྦེ་དཔེ་ཆ་སྟོན་ནི་གི་སྦེ་ཨ་ནི་བཟུམ་གྱི་ལས་རིམ་འདི་ཚུ་ཡང་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་དང་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཤེས་རིག་དང་ཏེ་རིག་རྩལ་དང་འབྲེལ་བའི་གི་མཐུན་ལམ་དམ་ཟབ་སྦེ་ཡོདཔ་ལས་བརྟེན་ཏེ་ལགས། ད་ང་བཅས་ར་རྒྱལ་ཁབ་གཉིས་ཆ་ར་ལུ་ར་ཁེ་ཕན་སྦོམ་སྦེ་ར་བྱུང་སྟེ་འདུག་ལགས། ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་སྨོ་ལགས། ང་བཅས་ར་གི་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་ཏེ་གི་སྦེ་ལགས། ན་གཞོན་དེ་ལས་དེ་དང་འདྲཝ་སྦེ་ཏེ་ཞི་གཡོགཔ་ཚུ་ལུ་གནམ་མེད་ས་མེད་ཕན་ཐོགས་བྱུང་སྟེ་འདུག་ལགས། ད་མཇུག་ཅིག་ལགས་ད་ནཱ་གི་ནི་དྲི་བ་ནང་མ་ཚུད་མི་རེ་ཡོད་པ་ཅིན་ལགས། དང་པ་ར་ང་གི་ཧོངས་ལས་མཇུག་བསྡུ་གི་ནང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་འབྲུག་གཞུང་གི་ཧོངས་ལས་ལགས་ཐའི་ལེནཌ་རྒྱལ་ཁབ་དང་མི་སེར་ལུ་ལགས་ཨ་ནི་བཟུམ་སྦེ་གི་གློག་བརྙན་གྲོགས་རམ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ནཱ་ལས་ཕར་ད་ཏེ་ང་བཅས་ཀྱི་མཉམ་འབྲེལ་གྱི་ལས་རིམ་འདི་ཚུ་འདི་ད་ཉིནམ་གཅིག་བ་ཉིནམ་གཅིག་དམ་ཟབ་སྦེ་སྒྲིང་སྒྲིང་སྦེ་འགྱོ་ནི་གི་རེ་བ་དང་སྨོན་ལམ་ཡོད་པ་གིས་མ་དོ་བར་ནཱ་ལས་ཕར་ད་ང་བཅས་ཀྱི་གློག་བརྙན་གྲོགས་རམ་ལས་བརྟེན་ཏེ་གི་སྦེ་ང་བཅས་རྒྱལ་ཁབ་གོང་འཕེལ་གཏང་ནི་གི་དོན་ལས་གནམ་མེད་ས་མེད་ཕན་ཐོགས་འོང་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་དང་གཅིག་ཁར་ལུ་ལགས། ཏེ་དེ་བཟུམ་མའི་གི་གློག་བརྙན་གྲོགས་རམ་འདི་ལགས་ང་བཅས་ཀྱིས་འཕྲོ་མཐུད་དེ་གི་ར་ཕུལ་ཏེ་གི་སྡོད་འོང་ཟེར་ཞུ་ནི། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཀྱི་ཆིངས་ཡིག་འདི་ལགས་ཐེངས་རིམ་བཞི་པ་ཚུན་ཚོད་མཇུག་ 2024ལུ་མཇུག་བསྡུ་ཡོདཔ་ལས་བརྟེན་ཏེ་གི་སྦེ་ཏེ་འདི་གི་སྐབས་ལུ་ང་བཅས་ཀྱི་ཆིངས་ཡིག་འདི་ད་རུང་ལོག་འཕྲོ་མཐུད་དེ་གི་ང་བཅས་ཀྱིས་མཚན་རྟགས་བཀོད་མ་ཚུགས་པས་ཟེར་ཞུ་ནི་ལགས། ཏེ་ནད་ཡམས་ལས་བརྟེན་ཏེ་གི་མཚན་རྟགས་བཀོད་མ་ཚུགས་ཟེར་ཞུ་ནི། ཨིན་དེ་ར་འབད་རུང་ད་ལྟོ་ང་བཅས་ཀྱིས་སྦེ་ཐའི་ལེནཌ་གི་གཞུང་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་ལགས་མགྱོགས་པ་ར་ང་བཅས་ཀྱི་ཐེངས་རིམ་ལྔ་པ་འདི་ཏེ་གན་ཡིག་མཚན་རྟགས་བཀོད། ཏེ་འདི་དང་བསྟུན་ཏེ་གི་སྦེ་ང་བཅས་ཀྱི་ལས་རིམ་ཏེ་ཕུགས་དང་འཕྲལ་ལུ་ཕན་པའི་གི་ལས་རིམ་དུས་ཡུན་རིངམོ་གི་ཤེས་ཡོན་སྦྱང་ནི་དང་གནས་ཡུན་ཐུང་ཀུ་ནང་ལུ་དགོཔ་ཁག་ཆེ་བའི་གི་ལས་སྡེ་ནང་ལུ་ཏེ་རིག་རྩལ་དང་ཤེས་ཚད་འདི་ཚུ་སྦྱང་ནི་གི་དོན་ལས་ལས་རིམ་འདི་ཚུ་རྣམ་པ་སྣ་ཚོགས་སྦེ་ར་ཏེ་སྒྲིག་སྟེ་གི་ཡོད་ཟེར་ཞུ་ནི་དང་གཅིག་ཁར་ལུ་ང་བཅས་ཞི་གཡོགཔ་ཡོངས་ཀྱིས་འདི་ནང་ལུ་ཏེ་ལེགས་ཤོམ་སྦེ་ར་ལག་ལེན་གོ་སྐབས་འདི་ལག་ལེན་འཐབ་སྟེ་གི་སྦེ་ང་བཅས་རྒྱལ་ཁབ་གོང་འཕེལ་གཏང་ནི་ལུ་ཕན་ཐབས་འབྱུང་འོང་ཟེར་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས་ལགས། ད་ལྟོ་ཚུན་ཚོད་ཏེ་ཐའི་ལེནཌ་རྒྱལ་ཁབ་དང་གཅིག་ཁར་ཏེ་རིག་རྩལ་གོང་འཕེལ་གྱི་ཐད་ཁར་ལས་འབྲེལ་བ་ཡོདཔ་གིས་མ་དོ་བར་ཏེ་ད་ལས་ཕར་འབད་དེ་འབད་རུང་ང་བཅས་ཀྱིས་འཆར་གཞི་འབྲེལ་བ་བཟོ་འབྲེལ་བ་དང་མཐུན་ལམ་བཟོ་ནི་གི་འཆར་གཞི་ལེ་ཤ་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་ལྟོ་ཚུན་ཚོད་རྒྱལ་ཁབ་གཉིས་ཀྱི་སྦུག་ན་ལུ་ཏེ་རིག་རྩལ་གོང་འཕེལ་གྱི་ཐོག་ཁ་ལས་སྦེ་མཐུན་ལམ་འདི་ཚུ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ལགས། ཏེ་མར་ལས་ཆ་རོགས་མ་བཏུབ་བཏུབ་སྦེ་གནང་། ང་བཅས་ནཱ་ལས་འབད་ཚུགས་མི་ཅིག་བཅའ་ཚུགས་མི་ཅིག་རྩ་འགེངས་ཏེ་གི་སྦེ་འབད་དང་འབད་བཞིན་དུ་ར་ཡོད་ཟེར་ཞུ་ནི་ལགས། ཏེ་མ་འོངས་པ་ལུ་འབད་དེ་འབད་རུང་ཏེ་དེ་བ་ལྷགཔ་སྦེ་ལེགས་ཤོམ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་པའི་ཁར་ང་བཅས་ཀྱི་ཐད་ལས་འབད་དེ་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་འབད་ནི་གི་ཏེ་ཁས་བླངས་དམ་བཅའ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ལྟོ་ནཱ་ལས་མར་ད་ང་བཅས་ད་ཐའི་ལེནཌ་རྒྱལ་ཁབ་དང་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཤེས་ཡོན་དང་འབྲེལ་བའི་གི་མཐུན་ལམ་ཚུ་ག་དེ་སྦེ་ཡོད་ག་ཏེ་དེ་གི་ཁེ་ཕན་ཚུ་ག་དེ་སྦེ་ར་བྱུང་སྟེ་ཡོད་ག་དེ་ཚུ་མ་བཏུབ་བཏུབ་སྦེ་ཕུལ་ཚར་ཡི་ལགས། ཏེ་ད་ཐའི་ལེནཌ་དང་ང་བཅས་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་གཞུང་འབྲེལ་གྱི་མཐུན་ལམ་རྐྱངམ་ཅིག་མེན་པར་ཞིནམ་ད་ལུ་ལགས་ཏེ་མི་དང་མི་གི་བར་ན་ལུ་ཡང་འབྲེལ་བ་གནམ་མེད་ས་མེད་ལེགས་ཤོམ་ཡོད་ལགས། དེ་བཟུམ་མའི་གི་འབྲེལ་བ་དེ་ཏེ་ད་ལས་ཕར་ད་འབད་རུང་ལགས་རྒྱལ་ཁབ་གཉིས་ཀྱི་ཟུང་ཕྱོགས་མཐུན་འབྲེལ་འདི་ཏེ་སྔར་བས་ལྷགཔ་སྦེ་དམ་ཟབ་འགྱོ་བཅུག་ཟེར་བའི་གི་ཏེ་རེ་བ་དང་སྨོན་ལམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་བཞུགས་མི་ག་ར་ལུ་ཡང་ག་ཅི་དེ་ཅིག་བཀའ་དྲིན་ཆེ་ལགས། The Electricity Regulatory Authority invites proposals from eligible firms registered with the BCTA for the design of office building at Kawajansa in Thimphu. For details, please visit www.era.gov.bt. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Ministry of Agriculture and Livestock informs the general public of a confirmed outbreak of African swine fever, ASF, in Rangitung village under Samphel Gewog, Chhukha Dzongkhag. The outbreak, affecting one farm with 11 pigs, was confirmed through the RT-PCR test on the 25th of April 2025. The public is urged to report any suspicious pig deaths, whether domestic or wild, immediately to the nearest livestock extension center or via the toll-free number 1244, Department of Livestock. The ministry once again requests the general public and hoteliers to refrain from illegal importation of pork and pork products and to report any suspected illegal imports immediately through the toll-free number 1555, Bhutan Food and Drug Authority. Anyone found violating this notification will be dealt with firmly in accordance with the relevant laws of the country. The Bhutan Broadcasting Service is pleased to re-announce the vacancies for one human resource officer on contract and one internal auditor or audit manager on regular appointment. For senior human resource officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For internal auditor or audit manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, The passion of a football game. The wisdom of seminars. Or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. His Majesty the King and Her Majesty the Gyaltsuen personally see off Thai royal couple. Bhutan embarks on hydrogen journey with pilot plant in Thimphu. And lightning strike kills 15 cattle in Samtse's Dopuchen Gewog. Their Majesties the King and Queen of Thailand concluded a historic four-day state visit to Bhutan and departed the country aboard a special Royal Thai Air Force flight to Bangkok this afternoon. The royal visit, which was the very first state visit of the King of Thailand, holds special significance for both kingdoms. Their Majesties the Druk Gyalpo and Gyaltsuen visited the airport to personally see off Their Majesties the King and Queen of Thailand. On the final day of their four-day state visit to Bhutan, Their Majesties the King and Queen of Thailand visited Dungkar Dzong in Pangbisa, Paro, hosted by Their Majesties the Druk Gyalpo and Gyaltsuen. The King and Queen of Thailand offered prayers at the Rigsum Gyalpo Lhakhang, the main temple of Dungkar Dzong. Their Majesties then attended a presentation about the Royal Academy, which is housed in Dungkar Dzong, and interacted with students who showcased several of their school projects. Their Majesties then viewed an exhibition on Gelephu Mindfulness City and interacted with GMC officials. Students of the Royal Academy presented a cultural performance for Their Majesties. In the afternoon, Their Majesties the Druk Gyalpo and Gyaltsuen warmly saw off Their Majesties the King and Queen of Thailand at the Paro International Airport. Their Majesties the King and Queen of Thailand were in Bhutan on a four-day state visit from 25th April on the invitation of His Majesty the Druk Gyalpo. The state visit underscores the warm ties between the royal families of Bhutan and Thailand, as well as the deep-rooted connections the two kingdoms share as Buddhist nations and the mutual respect, goodwill, and friendship between the peoples of Bhutan and Thailand. The state visit is a historic milestone in the relations between Bhutan and Thailand, which was established in 1989. Karma Samten Wangda, BBS News. The Kuwait Fund for Arab Economic Development has signed a loan agreement worth 5 million Kuwaiti dinar, which is more than 1 billion ngultrum, to support the Begana hydropower project in Thimphu. The 25 megawatt project, located on the Thimchhu River, aims to strengthen Bhutan's winter energy supply and is expected to generate more than 100 gigawatt hours of energy annually. The project is expected to be completed by mid-2028. Druk Green Power Corporation and its subsidiary Druk Hydro Energy Limited will execute the works. The loan agreement was signed between Bhutan's Finance Secretary and the Acting Director General of the Kuwait Fund last week in the United States. The construction is expected to begin later this year. Now, Bhutan is taking its first step towards a green hydrogen economy. The country plans to construct its first green hydrogen plant at Gidakom in Thimphu. It will be a pilot project. The plant will produce hydrogen, which will be used in hydrogen-powered vehicles, reducing dependency on fossil fuels. The Department of Energy, under the Ministry of Energy and Natural Resources, has proposed to construct a 5 megawatt green hydrogen plant. It will begin with the construction of 1 megawatt plant and gradually scale up to full capacity. By 2030, the plant is expected to produce over 700 tons of hydrogen annually, and that is enough to power about 140,000 cars. Green hydrogen is a clean, sustainable energy source that could potentially replace fossil fuels. It is produced from water using electricity in a process called electrolysis. This process splits water into hydrogen and oxygen. The extracted hydrogen is then stored. Following a feasibility study, the department selected Jemey Rongchhu as the water source. Electricity will come from the Gidakom mini hydropower plant. The project plans to use the hydrogen to power hydrogen fuel cell buses and cars. According to the National Hydrogen Roadmap 2024, the country aims to have 2,700 hydrogen-powered vehicles by 2030 and 45,000 by 2050. These vehicles will help reduce carbon emissions. If we are able to later enhance the production of green hydrogen in the country, then it will help Bhutan reduce the reliance in imported fossil fuels, especially for the transport sector and the industry sector. And apart from these opportunities, we also see that there could be opportunities in terms of investments, green financing and all, and also it will create green jobs. However, the department is currently looking for investors to fund the project. If funding is secured, the facility will feature an on-site hydrogen storage and refueling station to ensure easy access for the consumers. We would be focusing on the pilot project, and then based on what the pilot site offers to teach us, and then see the potential, the capacity. Based on that, then we will accordingly take it up. For now, we have the Green Hydrogen Roadmap, so we will be basing on that. But we will use this pilot project as a learning opportunity and see what is additionally needed. As outlined in the roadmap, the country envisions a 485 megawatt electrolyzer capacity by 2050, capable of producing over 70,000 tons of clean hydrogen annually. This pilot project could pave the way for energy independence, sustainable transport, and new economic opportunities. For Kezang Chophel, this is Sangay Chusum for BBS News. Marking the World Day for Safety and Health at Work, the Department of Labour reaffirmed its commitment to ensuring a safe and healthy working environment. The event held in Thimphu was on the theme, Strengthening Occupational Health and Safety, or OHS, Standards for Sustainable Development, From Policy to Practice. The department says they have been working to achieve 90% compliance with OHS standards, guided by the recently launched National OHS Strategy 2025 to 2035. Our reporter Singye Dema spoke with Chief Labour Officer Sangay Dorji on the department's efforts and the challenges it faces in promoting workplace safety. Take a look. The Department of Labour committed to have a compliance of 90%, right? In order to achieve that, how is the department planning to monitor and measure this 90% compliance? We have five pillars. Within that, we have one is the safe inspections. The companies or the enterprise, they have to do their own monitoring and inspections and strategies, and it will be submitted through online. And we will be going through the online and find out the compliance rate. That will be one strategy. The second thing is now we are going on drone technology. We are going to have a drone technology. So we already have a couple of drones, and then we are going to have a rigorous inspections through drone technology. So that could be our second thing. Third thing is we are trying to have more of human resources where that we can have one-to-one inspections, and then we are also trying to regulate rigorously, because as of now, our complaints is quite low as of now, around 50%. So now we need to go yak and stick together, because we need to have advocacy, education, and also we need to go ahead with the fines and penalties. So in both ways, it seems to be working very well. So in that way, I think we are trying to plan both in soft and the hard part of the methodology. Since the department records all the accident, what is the most common accident and workplace hazard la? Yes, we have all the accident records, but the records that has been filed officially, but there are so many accidents unrecorded and unreported. But out of those recorded, which we get to our organization, the highest accident happens is a fall from height. When they have construction or any workplace, there's a height, fall from height. These are recorded as the maximum in Bhutan, as well internationally, fall from height is the maximum accident recorded. Injuries, fractures and broken like that. When we talk about workplace injuries, we are not only talking about physical, but there is also this silent risks of psychological stress. How does the department plan to deal with that la? Of course, we have two types of strategies, like methodology, such as working condition and working environment. When you look at about the physical, we call it a working environment, but psychologically it happens something with the working condition. When the workers' welfares are not in good place, in good, what a good ways. Suppose when the workers are not paid on time, and psychologically they have a lot of stress on their benefits. So in that way, we are trying to regulate on working condition also. Working environment, of course, on the safety aspects, we are going through the monitoring, but at the same time, working condition, we are going through the inspection process on door to door, like how PF has been paid, how the wage has been paid, what are the workers' welfare they have instituted in their workplaces. So there are so many things like housings, drinking waters, toilet. Starting from those things, we have so many things to do it. When we talk about ensuring workplace safety and health, how does the ministry ensure that these are implemented, and what are the common challenges when you do so la? As of now, we have a lot of challenges. When you say about ensuring, we are trying to make it not as a very perfect, because we are a developing country, and at the same time, the safety has emerged to our society system quite late. So we are trying to find out whether what we are doing through planning, through strategical processes, and through stakeholder meetings, discussions. Even now, we are trying to ensure by collaborations and dialogues through different companies, different enterprises, different workplaces, so that what we are trying to implement, make sure that these are implemented very smoothly in the workplace. A lightning strike killed 15 cattle at Pamenga village in Samtse's Dopochen Gewog early this morning. The cattle belonged to four different households. Officials said lightning strikes are common in Dopochen Gewog. Similar incidents have been reported in the past, including the death of a man last year. However, there are currently no compensation schemes available for such incidents. Authorities are continuing to assess the damages but stressed the need for preventive measures and possible future insurance coverage to help mitigate such losses. Now, for over 3 years, residents of Dungmanma village in Samdrup Jongkhar's Lauri Gewog have been grappling with a severe drinking water shortage. The water crisis has not only disrupted daily life but also made it difficult for villagers to maintain basic hygiene, raising concerns over health and sanitation. In the lower part of Dungmanma village, residents like Ugyen Lhamo face even greater challenges. The water supply is limited that it often fails to fill even a 15-litre bucket, making daily chores and hygiene difficult. In the morning, we have to wash dishes and in the evening, clothes. But we can't maintain proper hygiene. I live in the lower part of the village where even the school is located, and we don't have enough water supply. The water supply system sourced from Mansang has been in place for over 12 years. With the source now drying up, around 50 households are struggling daily for a reliable supply. Water is not enough for drinking, and it is not enough for washing and cultivating vegetables too. We face many problems without water. Before, the water was enough. Now maybe the source is dried up. We don't receive sufficient water. When the upper part of the village gets water, lower part doesn't. It would be great if the government provided us with an additional water supply. Forget about cultivating vegetables. We don't have enough water for drinking. Potato is one of the main sources of income for most households here. However, now even the potato crops are dying, adding to the villagers' hardships. The help is underway. Lauri Gewog administration, with help from the Gewog Agriculture Extension Office, will provide an additional water supply from the new water source under a performance-based climate resilient grant. Currently, most of the materials have reached the site and villagers will contribute labor. For drinking and as well as for irrigation purposes, the Gewog and Agriculture Office has provided a budget. We will start the work within 2 to 3 days from now. The work is expected to complete by June. As they wait for the new water supply, they hold on to the hope that their daily struggle for water will soon end. For Kinley Wangchuk in Samdrup Jongkhar, Sonam Yuden for BBS News. And in sports, two Bhutanese athletes have won two silver and three bronze medals at the second Asian Yogasana Sport Championship held in India. Sarita Maya Mongar and Tilu Maya Paurel, both from Gelephu, took part in the competition. Sarita, a teacher by profession, also teaches yoga to her students to promote health and wellness. And Tilu Maya is a professional yoga practitioner and runs a yoga center in Gelephu. Over 200 athletes from 21 Asian countries participated in a 3-day event, which ended yesterday. A reminder of the headlines. His Majesty the King and Her Majesty the Gyaltsuen personally see off Thai royal couple. Bhutan embarks on a hydrogen journey with pilot plant in Thimphu. And lightning strike kills 15 cattle in Samtse's Dopuchen Gewog. And in the weather forecast from the NCHM, mostly cloudy to cloudy weather conditions with light rain is expected across the country, while isolated places in the south can expect moderate rainfall in the next 3 days. Thunderstorms and gusty winds are very likely over isolated places of southern, western and northern parts of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Electricity Regulatory Authority invites proposals from eligible firms registered with the BCTA for the design of office building at Kawajangsa in Thimphu. For details, please visit www.era.gov.bt. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02-322-600 during office hours, or you may log on to www.bbs.bt. The Ministry of Agriculture and Livestock informs the general public of a confirmed outbreak of African Swine Fever, ASF, in Rangichung village under Sampheling Gewog, Chhukha Dzongkhag. The outbreak, affecting one farm with 11 pigs, was confirmed through the RT-PCR test on the 25th of April 2025. The public is urged to report any suspicious pig deaths, whether domestic or wild, immediately to the nearest livestock extension center or via the toll-free number 1244, Department of Livestock. The ministry once again requests the general public and hoteliers to refrain from illegal importation of pork and pork products and to report any suspected illegal imports immediately through the toll-free number 1555, Bhutan Food and Drug Authority. Anyone found violating this notification will be dealt with firmly in accordance with the relevant laws of the country. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02-322-600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322-600 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Affordable packages and professional service bring your events to life. Contact our marketing officer for more information at Kuzuzangpo and welcome to another edition of our program. Tonight we take a closer look at the flourishing friendship between Bhutan and Thailand, two nations connected not just by cultural harmony and shared values, but also by a long-standing partnership in agriculture. Over the years, the two countries have worked together to promote sustainable farming, share practical knowledge, and improve rural livelihoods. From organic farming practices and food processing to aquaculture and capacity building, this partnership has made a real difference and continues to make a meaningful impact, not only through the visible results, but also through the friendships and trust that have grown over time. Welcome to this special panel discussion marking a truly historic and joyous occasion, the first state visit of His Majesty the King of Thailand to the Kingdom of Bhutan. I'm Choni Zuk. This milestone in our diplomatic journey is a celebration of the enduring friendship, cultural affinity, and meaningful collaboration between our two nations. Over the decades, Bhutan and Thailand have built a relationship rooted in mutual respect, shared values, and cooperation, especially in the vital sectors of agriculture. From the Royal Project Foundation's generous technical support in floriculture, which we will discover what it is in a bit, strawberry and orchid cultivation, to the transformative strides in fisheries and post-harvest technology, Thai expertise has played a key role in strengthening Bhutan's rural development and food security. To enrich this discussion, I am joined by Tashi Dorji, Director, Department of Agriculture, Marketing and Cooperatives, Singye Tshering, Program Director, NRDCRLF, Department of Livestock, and Project Manager Tshering of Dechencholing Royal Project, Ministry of Agriculture and Livestock. Hello and welcome, la. First of all, let me extend our gratitude for taking time out to join us to talk about the collaboration between the two countries, and specifically in the field of agriculture, la. Let's talk about the projects that have come out as a result of the two countries' cooperation, la. Thank you so much, and it's a privilege to be here and also share what we have achieved so far in terms of this collaboration with the Thai government. The cooperation goes back almost 36 years, the official bilateral relationship that we had with the Thai government. In particular to the Ministry of Agriculture and Livestock, we have benefited a lot immensely in terms of capacity building, then also the exchange visits that we have made in last few years, specifically. Even during the COVID, we had several virtual exchange of knowledge and expertise. So, with that, we have immensely benefited in terms of our production, our post-harvest technologies, and also the packagings, and also the marketing front of our agriculture produce. And beyond that, we have specifically signed MOUs with the Thai government in terms of the capacity building, our long-term studies, master's degree, and also have short-term courses that offered a lot and immensely benefited the ministry in particular. Thank you. Yes. In addition, and specifically, we also have made immense progress in when it comes to fishery, more like, particularly the sturgeon, the breed fish, and with the Royal Project too. So we'll get to talking about it, la. If we could start from the Royal Project, la, what are the results of some of the collaborations that has happened between Thailand and Bhutan, la? Thank you so much. And first of all, I would like to, on behalf of my organization, we would like to thank the BBS team for giving us this opportunity. Like, when you look at the Royal Project as a wholesome umbrella, under the Royal Project, we have five projects looking after different categories. For example, I work in Dechencholing Royal Project, looking after floriculture. And second is in Chimipang Royal Project, which look after the fruits, vegetables, and also the strawberry. Oh, that's Yeah. And on top of that, we have another three other projects which looking after these ornamental trees and nurseries. Yes, okay. I did promise to the viewers that we'll find out what floriculture is. If you could help us understand that, la. In terms of floriculture, like, floriculture is very in, now, infant stage at the moment in Bhutan, and probably, like, started with the production and capacity building of the human resources. Because, like, in previous, normally, like, floriculture, we had started with the Royal Flower Exhibition, first started in 2016, yes, date back. Yes. And later on, with the upcoming of this technical cooperation between the Royal Project Thailand and Royal Project Bhutan, now I think we have developed quite a long way from the floriculture point of view. Yes. So basically, floriculture is what? What is floriculture, though? It is nothing but the growing flowers and catering. Yes. It's something like you are growing the baby. And in fact, the floriculture, like, most of people, they love flowers. Yes, yes, and also, like, they wanted to, like, beautify the areas. So in past, what they do is, like, normally they have in the backdrop, normally they have a small pot with the flowers. So now with this, like, in fact, we can even, like, develop a commercial nursery so that we can earn the living from the floriculture industry in general. Last, last, okay la. Let's talk about the sturgeon la. What are some progress made there la? Thank you la. Thank you for having us here. So, before I answer your questions, let me tell you about sturgeon. So sturgeon is a fish actually, one breed, one species, and it's known for caviar. Caviar is a delicacy made out of eggs being produced from sturgeon, and it's very popular and it's very expensive. A kg of caviar would fetch around 1,30,000 ngultrum to 1,15,000 ngultrum. So in that sense, I think it's a very high value fish. Yes. Yeah. And in terms of the activities under sturgeon farming, we are still in the research phase actually, in the sense that we tried to hatch them out, and we also tried them how to rear it, and in which we are successful actually. And it's been now 8 years since it was introduced, yes, and the sturgeon that we have now are 8 to 9 years old. So we brought sturgeon in two batches in 2016, and now they are 8 and 9 years old. So in total, we have about 397 sturgeon, adult sturgeon, as of now. Yes. And of the total, 211 are female, so which will be used for caviar production. So male, of course, will not be used for caviar. It's female that will be used for caviar production la. Yes, I see. Okay. And this caviar and maybe perhaps even the fish itself is what, are we exporting it out, by the way? Is this how we are? Yes la. Like I said, caviar is very expensive. So the main purpose of us doing sturgeon farming and caviar production is for export only. Yes, I see. Okay. How has these, earlier you've mentioned that we've had some exchanges where, I mean, we have had human resource capacity building in Thailand. How has that helped the Bhutanese la? Yes, thank you. Well, the exchange programs that we have had in the past were all focused on post-harvest and agricultural production. So that has definitely helped us in terms of building our own capacity and also delivering our services to our community. For example, our agro enterprises are mostly focused on producing, you know, the processing and value adding our commodities, for example, making jams, pickles, and also other commodities like candies and all. So the capacity building that we have conducted in Thailand has helped us improve our commodities. So all the commodities that you see on the shelves in the market today are mostly, you know, the contributions are from this kind of capacity buildings that we had in the past. And while our focus is on the export, now Thailand is one promising market where we can export our commodities, like value-added commodities. Yes. As of now, we have exported over 80 million ngultrum worth of commodities to Thailand, mainly concentrated right now in terms of mushrooms and cordyceps, but there are over 20 more commodities that we are exporting. But with the royal visits, we are optimistic that these exports will increase. So in terms of, while we are focusing on these exports, we will again seek the support of the Thai government and their expertise in terms of refining our products and also in terms of packaging and then branding. And we also need to sell our products in terms of storytelling, the Bhutanese stories outside. So we would seek support from the Thai government in terms of that. I see. I mean, it's great to have such kind of exchange and such kind of partnership. However, there might be some challenges also, mo la. So if we could talk about the challenges la, in your respective fields. Challenges in terms of floriculture la. In fact, with the collaboration with Thai Royal Project, probably we gained immense, immense benefit, especially in terms of floriculture and landscaping. But apart from that, because, like, due to the location with the rough terrain and also the people with having a little knowledge on floriculture and landscaping, there are so many challenges. But we need to cater those challenges, and we are going on it, and probably I think in future with the collaboration, I think we might get through those challenges. For example, one is on the mechanization of the floriculture industry in general. Yes. Second is on the human resource capacity building, yes, because at the moment we are very minimal in human resource capacity building. Yes. So probably that could be another challenges. Yeah. Yes, okay. So there are again more other challenges we are facing at the moment. I see, okay. As far as sturgeon farming is concerned, I think the challenges that we face is the fact that it's a new program, so we do not have many people who are actually, you know, trained in sturgeon farming. So, but with Royal Project and in collaboration with sturgeon farming projects in Thailand, we have been able to train some of our people. And with them trained, we are also able to train other staffs as well. And second is definitely the infrastructure. So, as far as rearing is concerned, we are able to do it, but later, ultimately, it will be for caviar production only. And there are infrastructure, specialized infrastructure, which needs experts from outside for us to be able to develop those infrastructure. Yes. Second challenge is in terms of infrastructure. Ultimately, sturgeon will be used for caviar production. Yes. And so there are different phases actually that the sturgeon has to go through. So the final stage is the stage where we put them under low temperature, and that is called as wintering. So we need a special facility for the wintering purpose. For that, we do not have any experts who is able to actually design and then, you know, establish that facility. So in that sense, I would say, not having expert to design and for design infrastructure as one of the challenges. Let's talk about success stories la, from your respective areas of work. If you could share some successful stories that has come out of this collaboration. Thank you. Well, with regard to the success collaboration, like I've mentioned, one thing is definitely the capacity building of the ministry officials. The second thing is now, with the collaboration with the Thai government, we are venturing into something called the geographic indication. So it's a branding tool. It's a recognized tool where it recognizes a particular commodities or a product originating from a particular place. So we are working on that. Once this is achieved, then we will be able to sell our commodities as Bhutanese commodities. Yes. Not only Bhutanese, if it comes out from, for example, Merak Sakten, for example, the cheese, that fermented cheese that comes from Merak Sakten, if you're able to tag that as a geographical indication, then it will be a very popular commodity and a high value commodity. So that we are working on this in collaboration with the Thai government and also supported by the FAO, Food and Agriculture Organization of the United Nations. So once this is completed and successful, then we will not have market issues in the global international market. Oh, nice. So right now we are developing something called books of specifications, where exactly trying to develop what this product is, you know, from where it is and what kind of product it is. So this will, it's a recognized brand among the high-end consumers. Oh, that's okay. So this is one that we are working on. And also the second commodity that we working on is one country, one product commodity. Nice. So we have identified quinoa as the Bhutanese commodity in the international market. So if we can work on the quinoa production and then bring it to the international market, then we feel that this is one premium product that we can get good price for our farmers. Nice. And in terms of Thai support in this particular field, they are providing us with the technical support in terms of nutrition profiling, certification, and also the brand promotion. Yes. Right now, we haven't really worked on the brand promotion, but we are working on the nutrition profiling and the post-harvest processes and techniques on the quinoa. Yes. How long does this take, especially the geographical, what did you say, what was the term? Geographical indication. Geographical indication, where you brand a product, how long does that take, la? Well, it's quite a long process. We have to be very certain, and we have to identify the uniqueness of the product. For example, we are saying buckwheat. For example, if you're saying Bumthang buckwheat, then it can be certified as geographical indication tag only for that particular product, and we will not be able to sell other commodity, other buckwheat that's coming out from other regions as this geographical indication. Yes. So it's quite a lengthy process where we have to develop a book of specifications that I've mentioned before. So in that, it will have all the details of the product, starting from how it's cultivated, how it's harvested, how it's processed, what are the indigenous knowledge that's tagged to this particular commodity. So it will be a very unique product to that particular place. Wow, that's okay. Wow. So right now we are working on three commodities, and one is Merak Sakten, the fermented cheese. The other one is honey, Bumthang honey, and even that, it will be a very particular, specific to Bumthang honey. Yes. So the Bumthang honey, the Merak cheese, and quinoa, you said? Not the quinoa. Quinoa is one country, one product commodity. Okay. But other one would be ara, our liquor, ara. And we're trying to export that? Yes. Do we have a specific region that's popular for making ara? That's ara. We have, right now it's at the feasibility stage. Yes. So why we are choosing ara right now is it's very unique to Bhutan. I mean, like, no other countries will produce ara. It's very unique to Bhutan, and then it'll be easier for us to, you know, sell our own story to the international community. Wow, okay, wow. What about success stories in the field of sturgeon farming? As far as sturgeon farming is concerned, the fact that we were able to get the eggs and able to hatch it and then now bring it to adult stage, so that in itself is a success story. And other than that, there are other activities like under fish product development. We were able to, in collaboration with Thai counterparts, train our staff in developing smoked fish, Oh, yes. smoked trout, which has a potential for export in the future. Yes, smoked fish, yes, trout. Yes. Wow, okay. What about in the floriculture, the project? In terms of floriculture and landscaping, we have three major components, the success story on three major components. Yes. One is on the development of gardens, where we have introduced and the expertise from Thailand, they introduced and developed 3 acres of land in my area. And in this area, probably we have the landscaping component whereby the people can look and see the concept of landscaping design in the country. So probably in future, like, the youth could take up those activities and make us a commercial landscaper for the future. The second area is on the plant, exchange of plant germplasm, whereby, like, the Thailand, they have supported in bringing in the strawberry germplasm, fruit plants for subtropical area, and also some other, the ornamental plants like peaches, ornamental peaches, and also the orchids, as we mentioned before. Yes, yes. And the third one is the technical support on the training and study visits, whereby we have an exchange program for the training for our staffs and the visit, study visit to their centers. Yes. So these are some of the three key areas that we could highlight on. Yes. It seems, I mean, of course, there's a lot of effort that's going into it so far, and the result seems to be successful. What are some future possibilities now we could look hereafter, la, what we could look here into in terms of this very successful collaboration between the two governments? What can we expect, la? Yes. On this one, again, it is an achievement as well. If, I don't know if you remember, just few days back on the 3rd of April, our Honorable Prime Minister has signed, our Prime Minister, during the recent visit to the BIMSTEC summit, our MoICE minister has signed a free trade agreement with the Thai government. So that opens up a huge possibilities and opportunity for the Bhutanese exporters and traders. So with this free trade agreement, we will be able to export our commodities. Again, with this, it does have its own challenges in terms of agricultural produce. Agricultural produce, like any other commodities, are not easily exportable because of certain risks that it poses. For example, the pest risks analysis has to be done. So the Ministry of Agriculture and Livestock for Bhutan particularly, we got the quota-free export of around 20,000 metric tons of potato in particular. So if we can export potato without duty to Thailand, then it's a huge market for us. Right now, we export around 30,000 metric tons of potato, mainly to India and Bangladesh. But if that's one possibility to Thailand. Yes. But again, the challenges that we face is, now this particular challenge, that's the certification. It's not only for the Thai market, but it's for any other international market, right? The challenges is now our commodities, our produce has to meet these international standards. Standard, yeah. Every country has got its own different standards, and we have to meet those standards. The high standards, I think, being the EU standards, it's very difficult to meet their standards, and it's also very expensive to get it certified by our agri entrepreneurs. So we are working on those certifications. Yes. Having said that, we are exporting in a very small, you know, volume to these countries. Like I've mentioned, in Thailand, we have already exported around 81 million worth of commodities. So that's one challenge. But again, the major breakthrough is the free trade agreement. True. With this, we will be able to focus on some of our top priority commodities for exports. And from the ministry side, Thailand is one major market for our agricultural commodities. Thailand, then Singapore and Middle East, because of their connectivity, because of the awareness as well as the good relationship that we had with the government and also with the people. People, yeah. Yes. That's okay, wow. Yes. All right. Last, so, like, in the future, sturgeon, it has a long gestation period. So we have just started in terms of on the commercial scale. By 2032, as per our 13th Five-Year Plan and as per the MOU signed between the Ministry of Agriculture and Livestock and the Thai Royal Project. So by 2032, we expect our farm to be able to produce 2 metric tons of caviar. Wow. Okay. And so, currently, how many are we producing? We have not done it yet, yes, but hopefully we will be able to do it by mid this year. Less. And Like, in terms of monetary value, 2 metric tons, it comes to around 250 million ngultrum la. So, since the market that we are targeting is outside, so the benefit I see is immense in terms of being able to generate foreign exchange through exports la. Yes, yes, okay. What about in floriculture and landscape? In terms of collaboration in future, probably looking ahead, like, one area of collaboration could be, like, the technology, generation technology. Yes. In fact, the Thai Royal Project, they have a lot of expertise in floriculture in general and also in landscaping. So probably, like, in future, we might have the expertise coming in and giving the expert knowledge, imparting knowledge to our colleagues here in Bhutan. Yes. The second one is on the landscaping and urban beautification program, whereby, like, the Thai expert could help us in giving the expertise on the landscaping and urban beautification, whereby Bhutan could, in future, could enjoy the beautiful scenery within the city area. And the third is on the research and development. Probably they have a lot of institutions and the organization whereby they take up the research activities in, especially in terms of floriculture and also the landscaping. So probably, like, our colleagues can go in and bring in the new knowledge and technology in future. So these are some of the area of collaboration we could focus on. So probably I think this will be a immense help for our future Royal Project collaboration. Wow, okay, thank you to all our esteemed panelists for sharing your valuable experiences and reflections. As we celebrate the first state visit of His Majesty the King of Thailand, we are reminded of the strength of our ties and the shared vision we hold for sustainable development. May this occasion inspire us to deepen our collaboration, especially in empowering our farmers, protecting our natural resources, and investing in education and skills that uplift both our nations. Thank you for joining us. See you next time. Bye. That was our special feature on Bhutan-Thailand agricultural cooperation. As we have seen, the friendship between Bhutan and Thailand extends far beyond official diplomatic relations. It is a partnership rooted in shared goals, mutual respect, and a common vision for sustainable agricultural development. There's so much more to discover about this cherished bond between our two kingdoms. So stay with us for more special programs ahead. And thank you for being with us. The Electricity Regulatory Authority invites proposals from eligible firms registered with the BCTA for the design of office building at Kawajangsa in Thimphu. For details, please visit www.era.gov.bt. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02-322-600 during office hours, or you may log on to www.bbs.bt. The Ministry of Agriculture and Livestock informs the general public of a confirmed outbreak of African swine fever, ASF, in Rangitung village under Samphel Gewog, Chhukha Dzongkhag. The outbreak, affecting one farm with 11 pigs, was confirmed through the RT-PCR test on the 25th of April 2025. The public is urged to report any suspicious pig deaths, whether domestic or wild, immediately to the nearest livestock extension center or via the toll-free number 1244, Department of Livestock. The ministry once again requests the general public and hoteliers to refrain from illegal importation of pork and pork products and to report any suspected illegal imports immediately through the toll-free number 1555, Bhutan Food and Drug Authority. Anyone found violating this notification will be dealt with firmly in accordance with the relevant laws of the country. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For internal auditor or audit manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322 600 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at